ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ཏེ་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་དང་གཞན་ལས་རིམ་ཚུ་ཏེ་རིམ་པ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མི་ཚུ་རྐང་ཚིགས་ལག་ཚིགས་ཚུ་བཀྲུ་བའི་སྐབས་ཏེ་ཕྲང་ཕྲང་ས་ར་སྨན་ཁང་ནང་འགྱོ་དོ་ཡོད་རུང་ཏེ་བུམ་ཐང་ལུ་འབད་བ་ཅིན་གནས་སྟངས་འདི་སོ་སོ་ཅིག་ཡོདཔ་ཨིན་པས། ཏེ་དེ་མི་ཚུ་རྐང་ཚིགས་ཚུ་ཏེ་བཀྲུ་བའི་སྐབས་སྐྱེས་ལོ་54་ལང་མི་རིན་ཆེན་དཔལ་སྒྲོན་འབད་སར་ཞབས་ཏོག་ཚུ་ལེནམ་ཨིན་པས། ཏེ་རིན་ཆེན་གྱིས་སླབ་མི་ནང་མོ་གིས་མི་སྟོང་ཕྲག་ལས་བཅད་དེ་དང་ཏེ་ནོར་སེམས་ཅན་ཚུ་ཡང་ཚིགས་ཚུ་བཀྲུ་བའི་སྐབས་སྨན་བཅོས་ཀྱི་ཞབས་ཏོག་ཚུ་ཏེ་སྟོང་པ་སྦེ་བྱིན་དོ་ཟེར་བཤད་ཅི། ཆུ་སྨད་ལས་ཨིན་མི་རིན་ཆེན་དཔལ་སྒྲོན་འདི་མོ་རའི་བཟའ་ཚང་དང་གཅིག་ཁར་བདེ་སྐྱིད་གླིང་ལུ་སྡོད་དོ་ཡོདཔ་ད་ཡོདཔ་ཅིག་ཉིན་ལྟར་བཞིན་དུ་ར་བུམ་ཐང་གི་ས་གོ་ཁག་ཚུ་ནང་ལས་མི་ཚུ་མོ་འབད་སར་འོང་དོ་ཡོདཔ་ཨིན་མས། ཏེ་མོ་གིས་ཞབས་ཏོག་ཚུ་བྱིན་ཏེ་ལོ་30་དེ་ཅིག་ལང་དོ་ཡོདཔ་ད་སྨན་བཅོས་ཀྱི་ཐབས་ལམ་འདི་ཡང་མོ་ར་གིས་ར་ལྷབ་སྟེ་ཡོདཔ་ཨིན་མས། ང་གིས་འདི་སྔོན་མ་ལས་ར་ཨ་ནི་སྦེ་ང་བཅས་ར་ཕེ་མ་ལས་འདི་ཚུ་བཟོ། དེ་ལས་ང་ཆ་རོགས་ཅིག་བཟོ་འབད་ཞིནམ་ལས་དེ་ལས་ཆ་རོགས་ཀྱིས་གཞན་ཁར་སླབ་སྦེ་དེ་ལས་ཨ་ནི་སྦེ་བཟོ་ཡི་ལགས། ཕྱི་གླིངཔ་འདི་ཚུ་ནཱ་ཁྱིམ་ནང་འོང་སྦེ་ཡང་བཟོ་ཡི། དེ་ལས་ཕར་ཨ་ནི་གེསཊ་ཧའུསི་ནང་འགྱོ་སྦེ་ཡང་བཟོ་ཡི། མི་ག་འོང་རུང་ང་གིས་ཨ་ནི་སྦེ་བཟོ་སྦེ་བྱིན་དོ་ལགས། ད་རེས་ཕོ་རྒས་གཞོནམ་ཅིག་ཀེ་ལི་གི་ས་གོ་ནང་ཚིགས་བཀྲུ་ཡོད་མི་འདི་སྨན་བཅོས་འབད་ནི་གི་དོན་ལས་རིན་ཆེན་འབད་སར་འོང་སྟེ་འདུག། ཏེ་རིན་ཆེན་གྱིས་ཚ་དང་མར་སླ་བསྲེ་སྟེ་ཚིགས་བཀྲུ་ཡོད་མི་གུ་ལུ་ལེགས་ཤོམ་སྦེ་དབུར་དོ་ཡོདཔ་ད་མོ་གིས་སླབ་མི་ནང་དེ་སྦེ་འབད་མི་འདི་ཡང་ཚིགས་བཀྲུ་མི་འདི་བཟོ་བའི་སྐབས་ཤུགས་སྦེ་མི་ན་ནི་གི་དོན་ལས་ཨིན་ཟེར་ཨིན་མས། རིན་ཆེན་ལུ་ཞབས་ཏོག་ཚུ་བྱིན་ནི་ནང་མོ་རའི་བུམོ་གིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། གསོ་བའི་ལྷན་ཁག་ལས་ར་ཏེ་ནཱ་ཕར་ལས་ར་ཨ་ནི་དྲི་བ་དྲིས་ལན་འབད་ཟེར་སླབ་སྦེ་དེ་ལས་ནཱ་ལས་ཏེ་ཌོག་ཊར་འདི་ཚུ་དྲི་བ་དྲིས་ལན་འབད་བར་བྱོན་ཡི་ལགས། དེ་ལས་དྲི་བ་དྲིས་ལན་འབད་དེ་ལས་ང་གིས་ག་ཅི་ལག་ལེན་འཐབ་དོ་ག་ཨ་ནི་འདི་ཚུ་ག་ར་བལྟ་སྦེ་དེ་ལས་ང་གིས་ཏེ་ཨ་ནི་ཉེན་ཁ་ག་ཅི་མིན་འདུག་ཟེར་ཨ་ནི་སྦེ་གསུངམ་ཨིན་ལགས། མ་གཞི་དྲུང་འཚོ་ཚུ་གིས་རུ་ཏོ་ཚུ་བཅའ་བའི་སྐབས་སྨན་ཁང་ནང་འོང་དགོ་པའི་སླབ་དོ་ཡོདཔ་ད་གཤག་བཅོས་ཚུ་འབད་མ་དགོ་པའི་གནས་སྟངས་ནང་ལུ་རིན་ཆེན་བཟུམ་གྱིས་རང་ལུ་སྨན་བཅོས་ཞབས་ཏོག་བྱིན་མི་ཚུ་ཡང་དགོཔ་ཁག་ཆེ་བས་ཟེར་ཨིན་མས། འདི་དང་གཅིག་ཁར་རིན་ཆེན་གྱིས་སླབ་མི་ནང་མོ་གིས་སྨན་བཅོས་ཀྱི་ཞབས་ཏོག་འདི་འཕྲོ་མཐུད་དེ་ར་བྱིན་ཏེ་སྡོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། རྒྱ་ནག་ལུ་ནད་ཡམས་ཐོན་མི་ལས་ཚུར་ཏེ་ད་རེས་འགོ་དང་པ་ས་མཚམས་ཚུ་ག་ར་ལོག་སྒོ་ཕྱེ་མི་དང་བསྟུན་རྒྱལ་ཁབ་འདི་ནང་འོང་མི་ཚུ་ཡང་ཟུར་བཞག་གི་ཏེ་ལམ་ལུགས་ལུ་དམ་དམ་སྦེ་གནས་མི་དགོ་ནི་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་འདི་ནང་ལས་ཏེ་རྒྱལ་ཁབ་འདི་ནང་གི་མི་ཁུངས་ཚུ་ཏེ་གཞན་མི་རྒྱལ་ཁབ་ཚུ་ནང་ལས་ཕར་འགྲོ་འགྲུལ་འབད་བཅུགཔ་ཨིན་མས། ས་མཚམས་ཀྱི་སྒོ་སྲུང་ཚུ་ལམ་སྒོ་ཕྱེ་མི་དང་འབྲེལ་སྣུམ་འཁོར་དང་གནམ་གྲུ་འཕུར་འགྲུལ་འབད་སའི་ས་གོ་ཚུ་ནང་མི་ལེ་ཤ་སྦེ་འཛོམས་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ཟུར་བཞག་ནང་སྡོད་མ་དགོ་པའི་ལམ་ལུགས་ཀྱི་འོག་ལུ་རྒྱལ་སྤྱིའི་འགྲུལ་པ་འབག་མི་གནམ་གྲུ་ཚུ་འགོ་དང་པ་ར་ད་ས་དྲོ་པ་ལྷོ་ཕྱོགས་ཁ་ཐུག་ཡོད་པའི་གནམ་གྲུ་ཐང་ཚུ་ནང་ཆགས་ཏེ་ཡོདཔ་ཨིན་མས། རྒྱ་ནག་གཞུང་གིས་ཁ་ཙ་ནད་ཡམས་དང་འབྲེལ་བའི་གནད་དོན་ལས་བརྟེན་དོ་དམ་འོག་ལུ་བཞག་ཡོད་མི་ཚུ་ཡང་ལོག་བཏང་དགོཔ་སྦེ་གསལ་བསྒྲགས་འབད་དེ་འདུག། ཏེ་རྒྱ་ནག་གིས་དེ་བཟུམ་གྱི་ཡངས་ཆག་དེ་ཡང་ད་རེས་རྒྱལ་ཁབ་དེ་ནང་ནད་འབུབ་ཨོ་མི་ཀྲོན་གྱི་རྣམ་པ་གསརཔ་དེ་མཆེད་འགྱོ་བའི་དུས་ཚོད་ཁར་ཐོན་ཏེ་འདུག། དེ་གིས་སྦེ་གཞན་མི་རྒྱལ་ཁབ་ལེ་ཤ་ཅིག་གིས་ར་རྒྱ་ནག་ལས་འོང་མི་ཚུ་ལུ་ནད་ཡམས་ཀྱི་བརྟག་དཔྱད་འབད་དགོ་པའི་ཁར་ལྟ་རྟོག་ཚུ་ཡང་འབད་ནི་འགོ་བཙུགས་ནུག། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ཨོསི་ཊྲེ་ལི་ཡ་དང་ཀེ་ན་ཌ་རྒྱ་གར་དང་ཨིས་ར་ཨེལ་མ་ལེ་ཤི་ཡ་དང་མོ་རོ་ཀོ་དེ་ལས་ཀ་ཏར་དང་སའུཐ་ཀོ་རི་ཡ་ཐའེ་ཝན་དང་ཇ་པཱན་ཡུ་ཨེསི་ཨེ་དང་ཡུ་རོབ་སྤྱི་བསྡོམས་ཚོགས་པའི་རྒྱལ་ཁབ་ལེ་ཤ་ཅིག་གིས་ར་རྒྱ་ནག་ལས་འོང་མི་ཚུ་དུས་ཡུན་ཆུ་ཚོད་48་ཀྱི་ཧེ་མ་བརྟག་དཔྱད་འབད་བའི་སྐབས་ནད་གཞི་མེད་པའི་ལག་ཁྱེར་སྟོན་དགོཔ་མ་ཚད་མོ་རོ་ཀོ་གིས་རྒྱ་ནག་གི་མི་ཁུངས་ཚུ་རྒྱལ་ཁབ་དེ་ནང་འཛུལ་བཅུག་ནི་ལས་ཡང་བཀག་ཆ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་འབདཝ་ཨིན། ཨོསི་ཊྲེ་ལི་ཡ་གི་ཏེ་ནུབ་བྱང་མི་སྡེ་ཚུ་ནང་ལུ་ཆུ་རུད་ཐོན་མི་དེ་གིས་ཏེ་ས་གནས་དེ་ནང་གི་མི་སེར་ཚུ་གཞན་མི་ས་གནས་ཚུ་དང་གཅིག་ཁར་འབྲེལ་བ་འཐབ་མ་ཚུགས་པར་ཡོདཔ་ཨིན་པས། དེ་གིས་སྦེ་ཏེ་དམག་མི་གནམ་གྲུ་ཚུ་གིས་ཏེ་ཆུ་རུད་ཐོན་སའི་ས་གནས་ནང་ལས་མི་100་ལས་བཅད་དེ་ཉེན་སྲུང་གི་ས་གོ་ཚུ་ནང་ལུ་བསྐྱལ་ནུག། ཆུ་རུད་དེ་ཡང་ཧེ་མའི་བདུན་ཕྲག་ནང་ཆརཔ་ཤུགས་སྦེ་རྐྱབ་པའི་ཤུལ་ལུ་ཐོན་ནུག། ཏེ་འགོ་དཔོན་ཚུ་གིས་བརྡ་བརྒྱུདཔ་ཚུ་ལུ་སླབ་མི་ནང་ནུབ་ཕྱོགས་ཨོསི་ཊྲེ་ལི་ཡ་ལུ་དེ་སྦེ་ཆུ་རུད་ཐོན་མི་དེ་ད་ལྟོ་ཚུན་ཚོད་སྦོམ་ཤོས་ཅིག་ཨིནམ་སྦེ་བཤད་ཅི། དེ་བཟུམ་སྦེ་ཤར་ཕྱོགས་ལུང་ཕྱོགས་ཚུ་ནང་ལུ་ཡང་ན་ཧིང་ལས་འགོ་བཙུགས་ཏེ་ད་ལྟོ་ཚུན་ཆུ་རུད་སྦོམ་ཚར་བཞི་ཐོན་ཡོདཔ་ཨིནམ་ད་དེ་སྦེ་ཆུ་རུད་ཐོན་མི་དེ་ཡང་ཆརཔ་མ་ཆད་པར་རྐྱབ་ནི་དེ་གིས་ཨིན་མས། ཏེ་ཆུ་རུད་ཀྱི་གནོད་པ་སྦོམ་ཤོས་ཅིག་མི་1300་དེ་ཅིག་ཡོད་མི་ཕིཊཛ་རོའི་ཁྲོམ་དེ་ནང་ཨིནམ་ད་ཁྲོམ་དེ་ནང་འགྱོ་སའི་འཁོར་ལམ་ཚུ་ཆུ་གིས་གང་སྟེ་ཡོདཔ་ལས་ས་གནས་དེ་ནང་ལུ་ཁག་ཆེ་བའི་ཅ་ནམ་གྱི་རིགས་ཚུ་གནམ་གྲུ་གིས་བསྐྱལ་དོ་ཡོདཔ་ཨིན་མས། དེ་ལས་ཀིམ་བར་ལི་གི་ས་གནས་ནང་ལས་ཡང་ཆུ་རུད་ལུ་བརྟེན་མི་233་དེ་ཅིག་ཉེན་སྲུང་གི་ས་གོ་ཚུ་ནང་ལུ་བསྐྱལ་ནུག། ཏེ་མངའ་སྡེའི་གློ་བུར་གྱི་དབང་འཛིན་ཚུ་གིས་མི་སྡེ་ཆུང་ཀུ་ཚུ་ནང་ལས་ཕར་སྡོད་མི་ཚུ་ལུ་ལུང་ཕྱོགས་ནང་ཆུའི་ཚད་ཡར་སེང་འགྱོ་དོ་ཡོད་པའི་སྐོར་ལས་ཉེན་བརྡ་འབད་ནུག། དེ་དང་གཅིག་ཁར་ད་རེས་ཆུ་རུད་ཀྱི་གནོད་སྐྱོན་བྱུང་མི་ཚུ་དབྱེ་ཞིབ་འབད་ནི་ནང་ལཱ་ཁག་བཏང་དོ་ཡོད་རུང་འགོ་དཔོན་ཚུ་གིས་དབྱེ་ཞིབ་ཀྱི་ལཱ་འབད་ཚར་ཚར་ཟླཝ་གཅིག་དེ་ཅིག་འགོར་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་པས། ཨིན་རུང་ཏེ་ད་ལས་ཕར་དུས་ཡུན་ཆུ་ཚོད་72་ཀྱི་རིང་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་11་པའི་ཚེས་18་ལྷག་པའི་ཧེ་མམ་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཕུངམ་དུར་ཁྲོད་ཁར་བསྐྱལ་ནི་དང་དུག་བཏབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11་པའི་ཚེས་18་ལྷག་པའི་ཤུལ་མམ་ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་གཡོན་སྐོར་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལས་པའི་བསྟུན་གྲོས་འབད་ནི་ཏེ་ཁྱིམ་ལཱ་འགོ་བཙུགས་ནི་དང་གོང་མའི་ཞབས་སར་བཅར་ནི་གཤིན་པོའི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་ཤུལ་ལུ་ཏེ་ལས་རིམ་ནང་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་རྒྱང་བསྒྲགས་ཞུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཡ་རབས་ཨིམ་པོཊསི་གིས་སྤྱི་ཟླ་དང་པའི་སྤྱི་ཚེས་8་ལས་སྐལ་སྐྱིད་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་ཁྱིམ་ནང་ལུ་ཉེ་བར་མཁོ་བའི་ཅ་ཆས་ཚུ་བརྒྱ་ཆ་50་དེ་ཅིག་མར་ཕབ་སྦེ་བཙོང་ནི་ཨིནམ་ལས་ཞེ་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77160099་གི་ནང་ལུ་འབྲེལ་བ་འཐབ་གནང་། རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་བསམ་རྩེ་ཕུན་ཚོགས་དཔལ་རི་ཉོན་པ་གླིང་ཆུ་ནའི་ཁོ་ལ་ལས་གཏེར་ཁའི་ཐོན་སྐྱེད་སྐྱེལ་འདྲེན་གྱི་དོན་ལུ་ སྣུམ་འཁོར་ཊི་པར་15དེ་ཅིག་དགོཔ་སྦེ་ཡོད་ཟེར་མས། དེ་ལས་སྣུམ་འཁོར་གྱི་སྦྱིན་བདག་ཚུ་གིས་སྤྱི་ཟླ་དང་པའི་སྤྱི་ཚེས་11གི་དྲོ་པ་ཆུ་ཚོད་9ལས་སྤྱི་ཚེས་13གྱི་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་ཐོ་བཀོད་འདི་ཡང་ཧེ་མ་ག་འོང་མི་འདི་ལུ་གོ་སྐབས་བྱིན་ནི་ཨིནམ་ལས་དང་འདོད་ཡི་གུ་ཚུ་ tender@smcl.bt ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ 17244144དང་ 77244144དེ་ལས་ཀླད་ཀོར་ 5365887དང་ 17743273གྱི་ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་གྱི་ཡིག་ཚང་ལྟེ་བའི་ནང་ལུ་འགོ་འདྲེན་འཐབ་ནི་ཨིན་མི་སྣུམ་འཁོར་མི་མང་གོང་ཚད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་གི་སྤྱི་ཚེས་21ཉིནམ་ཆུ་ཚོད་1གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་མས། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ www.bt.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ USB-C 6-in-1 Multiport Adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt གི་ནང་ལུ་གཟིགས་ནི་དང་ཡང་ན་གློག་འཕྲིན་ཁ་བྱང་ procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ནོར་སེམས་ཅན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིན་ཟེར་མས། ཁ་གསལ་གྱི་དོན་ལུ་ www.cnr.edu.bt གི་ནང་ལུ་གཟིགས་གནང་ཟེར་མས། ཨེ་བི་ཊེ་རེ་ཝེལ་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་24ཚུན་ཉིན་གྲངས་10གི་རིང་སྤ་རོ་ཨུཏྤལ་ཇུ་ནི་ཡར་ནང་ལུ་སྦེ་སྐྱེས་ལོ་10ལས་16འབད་མི་ཚུ་གི་དོན་ལུ་ཀེམཔ་གིརིན་ཧོརན་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ནང་ལུ་མི་མང་ལུ་གསལ་བཤད་འབད་ཐངས་གཡོག་གི་དོན་ལུ་ལམ་སྟོན་དང་བསླབ་བྱ་རྩེད་རིགས་ཞབས་ཁྲ་བཞེས་སྒོ་གི་སྐོར་ལས་དང་གཞན་ཡང་སྐད་ཅན་མིང་ཅན་གྱི་མི་ངོམ་ཚུ་དང་གཅིག་ཁར་འབྲེལ་བ་འཐབ་ནི་ཚུ་འགོ་འདྲེན་འཐབ་འོང་ཟེར་མས། ལས་རིམ་འདི་གི་དོན་ལུ་སློབ་སྟོན་པ་ཚུ་ཡང་མཁས་མཆོག་ཚུ་ངོས་འཛིན་འབད་དེ་ཡོདཔ་ལས་ཨ་ལོ་རེ་ལུ་ཉིནམ་རེའི་ནང་ལུ་ཏི་རུ་དངུལ་ཀྲམ་600རེ་སྤྲོད་དེ་གིས་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་ 17675555གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའིལ་སར་ཝར་ཌེལ་ HP Rack Mount Server བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཡ་རབས་ཨིམ་པོརཊསི་གིས་སྤྱི་ཟླ་དང་པའི་སྤྱི་ཚེས་8ལས་སྐྱེལ་སྐྱེལ་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་ཁྱིམ་ནང་ལུ་ཉེ་བར་མཁོ་བའི་ཅ་ཆས་ཚུ་བརྒྱ་ཆ་50དེ་ཅིག་མར་ཕབ་སྦེ་བཙོང་ནི་ཨིནམ་ལས་བཞེད་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་། རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་བསམ་རྩེ་ཕུན་ཚོགས་དཔལ་རི་ཉུན་པ་གླིང་ཆུ་ནའི་ཁོ་ལ་ལས་གཏེར་ཁའི་ཐོན་སྐྱེད་སྐྱེལ་འདྲེན་གྱི་དོན་ལུ་སྣུམ་འཁོར་ཊི་པར་15་དེ་ཅིག་དགོཔ་སྦེ་ཡོད་ཟེར་མས། འབྲེལ་ཡོད་སྣུམ་འཁོར་གྱི་སྦྱིན་བདག་ཚུ་གིས་སྤྱི་ཟླ་དང་པའི་སྤྱི་ཚེས་11་གི་དྲོ་པ་ཆུ་ཚོད་9་ལས་སྤྱི་ཚེས་13་གྱི་ཕྱི་རུ་ཆུ་ཚོད་5་ཚུན་ཐོ་བཀོད་འབད་གནང་ཟེར་ཨིནམ་ད་ཐོ་བཀོད་འདི་ཡང་ཧེ་མ་ག་འོང་མི་འདི་ལུ་གོ་སྐབས་བྱིན་ནི་ཨིནམ་ལས་དང་འདོད་ཡི་གུ་ཚུ་tender@smcl.bt ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་17244144དང་77244144དེ་ལས་ཀླད་ཀོར་5365887དང་17743273གྱི་ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་གྱི་ཡིག་ཚང་ལྟེ་བའི་ནང་ལུ་འགོ་འདྲེན་འཐབ་ནི་ཨིན་མི་སྣུམ་འཁོར་མི་མང་གོང་ཚད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་གི་སྤྱི་ཚེས་20་ཉིནམ་ཆུ་ཚོད་1་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དུས་ཚེས་ཉིནམ་ཆུ་ཚོད་2:30་ལུ་ཁ་ཕྱེ་ནི་ཟེར་མས། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་www.bt.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་USB-C 6-in-1 multi-port adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དུས་ཚེས་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་6་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt གི་ནང་ལུ་གཟིགས་ནི་དང་ཡང་ན་གློག་འཕྲིན་ཁ་བྱང་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ནོར་སེམས་ཅན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིན་ཟེར་མས། ཁ་གསལ་གྱི་དོན་ལུ་www.cnr.edu.bt གི་ནང་ལུ་གཟིགས་གནང་ཟེར་མས། ཨེ་བི་ཊེ་རེ་ཝེལ་གྱིས་སྤྱི་ཟླ་དང་པའི་གི་སྤྱི་ཚེས་15་ལས་24་ཚུན་ཉིན་གྲངས་10་གྱི་རིང་སྤ་རོ་ཨུཏྤལ་ཇུ་ནི་ཡར་ནང་ལུ་སྦེ་སྐྱེས་ལོ་10་ལས་16་འབད་མི་ཚུ་གི་དོན་ལུ་Camp Greenhorn ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ནང་ལུ་མི་མང་ལུ་གསལ་བཤད་འབད་ཐངས་གཡོག་གི་དོན་ལུ་ལམ་སྟོན་དང་བསླབ་བྱ་རྩེད་རིགས་ཞབས་ཁྲ་བཞེས་སྒོ་གི་སྐོར་ལས་དང་གཞན་ཡང་སྐད་ཅན་མིང་ཅན་གྱི་མི་ངོམ་ཚུ་དང་གཅིག་ཁར་འབྲེལ་བ་འཐབ་ནི་ཚུ་འགོ་འདྲེན་འཐབ་འོང་ཟེར་མས། ལས་རིམ་འདི་གི་དོན་ལུ་སློབ་སྟོན་པ་ཚུ་ཡང་མཁས་མཆོག་ཚུ་ངོས་འཛིན་འབད་དེ་ཡོདཔ་ལས་ཨ་ལོ་རེ་ལུ་ཉིནམ་རེའི་ནང་ལུ་ཏི་རུ་དངུལ་ཀྲམ་600་རེ་སྤྲོད་དེ་གིས་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17675555གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་file server, Dell, HP rack mount server བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་དངོས་གྲུབ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། དུས་ཅི་ཨ་ལུ་སྡེ་ཚན་གཅིག་གིས་ལོ་ལེགས་ལྗང་པ་གླིང་ཀ་ནང་ཕོ་བྲང་ནང་ཡང་འགྱོ་ནུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་ཞིབ་འཇུག་སྙན་ཞུ་དང་འཁྲིལཝ་ད་འབྲུག་བརྒྱ་ཆ་50་མ་ལངམ་ཅིག་ལུ་རང་དབང་གི་ཁྱིམ་ཚུ་མིན་འདུག་ཟེར་ཨིན་མས། ཏེ་རྒྱལ་ཁབ་ནང་ཕྱིའི་རྒྱལ་ཁབ་ཚུ་ནང་ལས་ཏི་རུ་བཏང་ནི་འདི་སྤྱི་ལོ་2021་དང་ཕྱདཔ་ད་ན་ཧིང་བརྒྱ་ཆ་11་ལྷགཔ་ཅིག་གིས་མར་ཕབ་སོང་སྟེ་ཡོདཔ་ཨིན་མས། རང་ལུགས་ཀྱི་སྲོལ་དང་འཁྲིལ་དུས་ཅི་ཉི་གློག་གི་དུས་སྟོན་དང་འབྲེལ་ཨ་ལུ་སྡེ་ཚན་གཅིག་གིས་གླིང་ཀ་ནང་ཕོ་བྲང་ནང་ལོ་ལེགས་ལྗང་ཡོདཔ་ཨིན། རྒྱལ་ཁབ་ཀྱི་ས་གནས་ལ་ལུ་ཅིག་གིས་ཉི་གློག་འདི་ལོ་གསར་ཅིག་སྦེ་བརྩི་དོ་ཡོདཔ་ད་དེ་ཡང་ད་ལས་ཕར་ཉིནམ་རིང་སུ་འགྱོ་ནི་འགོ་བཙུགས་དོ་ཡོདཔ་ཨིན་མས། སྤྱིར་བཏང་ལུ་ཝང་དང་ནུབ་ཕྱོགས་ཁ་ཐུག་གི་ཨ་ལུ་ཚུ་གིས་ཁྱིམ་སྒོ་ཕྱེ་སྟེ་ལོ་ལེགས་ལྗང་སྲོལ་ཡོདཔ་ད་དེ་ཡང་རང་ལུགས་འབྲུག་པའི་ཁྱིམ་གྱི་ཆ་ཤས་ཚུ་གུ་ལུ་གཞི་བཞག་སྟེ་ག་ཅི་ར་ཨིན་རུང་འབད་ཏོག་ཏོ་སྦེ་འོང་བཅུག་ཟེར་སྨོན་ལམ་བཏབ་ཨིན་མས། ལོ་ལེགས་དེ་ཡང་ད་རེས་ཐིམ་ཕུག་སྦེ་བརྩི་མི་ཝང་གི་ལུང་ཕྱོགས་ནང་ལས་དར་ཡོདཔ་སྦེ་ཆ་བཞགཔ་ཨིན་མས། ཏེ་འབྲུག་པའི་རྩིས་དང་འཁྲིལ་བ་ཅིན་ཉི་གློག་དེ་གནམ་དགུན་འགོ་བཙུགས་པའི་དུས་དང་དེ་ལས་འགོ་བཙུགས་ཉིནམ་རིང་ས་འགོར་དོ་ཡོདཔ་སྦེ་རྩིཝ་ཨིན་མས། ཏེ་ལོ་ལེགས་ལྗང་པར་འོང་མི་ཨ་ལུ་ཚུ་ལུ་བཟའ་བཅོམ་ཟ་ནི་གི་དོན་ལས་དངུལ་སོགས་ཚུ་བྱིན་སྲོལ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་དབང་འདུས་ཕོ་བྲང་རྫོང་ནང་སྦེ་ཉིནམ་གསུམ་གྱི་རིང་གནང་མི་ཡི་དམ་དཔལ་དགྱེས་པ་རྡོ་རྗེའི་འབུམ་སྡེ་གནང་ས་ལུ་དབུ་བཞུགས་གནང་ཡི། ཡི་དམ་དཔལ་དགྱེས་པ་རྡོ་རྗེའི་འབུམ་སྡེ་ལུ་དགྱེས་རྡོར་འབུམ་སྡེ་ཟེར་ཡང་སླབ་དོ་ཡོདཔ་ཨིན། ཏེ་འབུམ་སྡེ་དེ་ནང་དབང་འདུས་ཕོ་བྲང་རབ་སྡེའི་བླམ་གནས་བརྟན་དང་དགེ་སློང་100ལྷགཔ་ཅིག་གིས་གྲལ་ཁར་གཏོགས་ནུག། ད་རེས་དབང་འདུས་ཕོ་བྲང་རྫོང་ཁག་ནང་དགྱེས་རྡོར་འབུམ་སྡེ་འདི་གནང་མི་འདི་ད་རེས་འགོ་དང་པ་ཨིནམ་ད་ད་ལས་ཕར་འབུམ་སྡེ་འདི་ལོ་ལྟར་བཞིན་དུ་འགོ་འདྲེན་འཐབ་ནི་ཨིན་མས། དགྱེས་རྡོར་འདི་ཏེ་ཉམས་སུ་སྦེ་ལེན་ནི་ཡོདཔ་མ་གཏོགས་ཏེ་འབུམ་སྡེ་སྦེ་དེ་སྦེ་བཏང་ནི་གི་སྲོལ་འདི་ད་ལྟོ་ང་བཅས་ཀྱི་དགོན་སྡེ་ཁག་ལས་མར་ཨ་ཙི་ཙི་མ་གཏོགས་ཏེ་ང་བཅས་རྫོང་གཞིས་ཚུ་ནང་ལུ་དགྱེས་རྡོར་གྱི་འབུམ་སྡེ་འདི་ཏེ་བཏང་ནི་གི་སྲོལ་ཏེ་ཧེ་མ་དར་ཁྱབ་ཅིག་མ་འགྱོ་ཟེར་ཞུ་ནི་ཨིན་ལགས། དར་ཁྱབ་མ་འགྱོ་ཟེར་ད་འབུམ་སྡེ་བཏང་ནི་འདི་མ་གཏོགས་ཅིག་ལས་གཞན་དེ་གི་རྒྱུད་སྡེ་དེ་གི་དོན་ཉམས་སུ་ལེན་ནི་སྒྲུབ་པ་རྐྱབ་ནི་སྒོམ་རྐྱབ་ནི་དེ་ཚུ་འདི་ཡོད་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་ད་རེས་ཏེ་ང་བཅས་ནཱ་དབང་འདུས་ཕོ་བྲང་ལུ་ཏེ་ཨ་ནི་དགྱེས་རྡོར་གྱི་ཏེ་འབུམ་སྡེ་དེ་ལོ་ལྟར་གནང་ནི་གི་སྲོལ་འདི་ཏེ་ད་རེས་ལས་འགོ་བཙུགས་ཏེ་གི་གནངམ་ཨིན་ཟེར་ཞུ་ནི་ཨིན་ལགས། གཞུང་གྲྭ་ཚང་གི་བླམ་ཀུན་ལེགས་རྡོ་རྗེ་དང་མཁན་པོ་ཚེ་རིང་གིས་གཙོས་ཏེ་ཁོང་རའི་ཆ་རོགས་ཚུ་གིས་དབང་འདུས་ཕོ་བྲང་རབ་སྡེ་ལུ་མ་རྩ་སྦེ་དངུལ་ཀྲམ་30000ཕུལ་ནུག། ཏེ་མ་དངུལ་འདི་ཡང་རྫོང་ཁག་འདི་ནང་དགྱེས་རྡོར་འབུམ་སྡེ་གནང་ནི་གི་དོན་ལས་ལག་ལེན་འཐབ་ནི་ཨིན་མས། འབུམ་སྡེ་འདི་ཡང་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་ཚུ་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་གནང་དོ་ཡོདཔ་ཨིན་མས། གསང་སྔགས་རྣལ་འབྱོར་བླ་ན་མེད་པའི་རྒྱུད་འདི་ཏེ་ང་བཅས་ཀྱིས་ཉམས་སུ་ལེན་ཏེ་ཏེ་འབུམ་སྡེ་སྦེ་དང་ཏེ་སྒྲུབ་པ་གནང་ཉམས་སུ་ལེན་པ་ཅིན་ཏེ་ང་བཅས་ཚེ་གཅིག་ལུས་གཅིག་སངས་རྒྱས་ཚུགས་པའི་གི་ཆོས་འདི་ཨ་ནི་ཏེ་རྣལ་འབྱོར་བླ་ན་མེད་པའི་རྒྱུད་འདི་འབད་ནི་འདི་གིས་དགྱེས་རྡོར་ཏེ་རྣལ་འབྱོར་བླ་ན་མེད་པའི་རྒྱུད་འབད་ནི་འདི་གིས་ཏེ་གནང་ནི་ཏེ་དེ་ལས་བརྟེན་ཏེ་གི་སྦེ་ཏེ་ཁག་ཆེ་དྲགས་ཨིན་ཟེར་ཞུ་ནི་ལགས། ཏེ་འབུམ་སྡེ་འདི་ཡང་ནངས་པ་གྲོལ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་ཟད་འགྲོ་མར་ཕབ་འབད་ཐབས་ཀྱི་ཐབས་ལམ་ཅིག་སྦེ་ད་ལས་ཕར་ཚོགས་རྒྱན་བཙུགས་མི་ཚུ་ལུ་ཉེན་ཟོན་སྦྲག་པར་ཚུ་མི་བྱིན་ནི་ཨིན་མས། དེ་འབདཝ་ལས་ད་ལས་ཕར་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་བཙུགས་པར་འགྱོ་བའི་སྐབས་མི་ཁུངས་ངོ་སྤྲོད་ལག་ཁྱེར་འབག་དགོཔ་སྦེ་ཨིན་མས། ཏེ་ཐབས་ལམ་དེ་སྦེ་བཏོན་མི་དེ་གིས་ཚོགས་རྒྱན་བཙུགས་མི་ཚུ་ཚོགས་རྒྱན་བཙུགས་སའི་ས་གོ་ནང་ཉེན་ཟོན་སྦྲག་པར་གྱིས་མ་དོ་བར་གཞན་མི་ཡིག་ཆ་སྟོན་དགོ་པའི་སྟབས་མ་བདེཝ་ཡོད་མི་ཚུ་སེལ་ཚུགས་པའི་རེ་བ་འདུག། བཙག་འཐུ་ལྷན་ཚོགས་ཀྱིས་མགྱོགས་པ་ར་འགོ་འདྲེན་འཐབ་ནི་ཨིན་མི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ཚོགས་རྒྱན་བཙུགས་པའི་སྐབས་སྟབས་མ་བདེཝ་ཚུ་མི་ཐོན་ནི་གི་དོན་ལས་མི་ཁུངས་ངོ་སྤྲོད་ལག་ཁྱེར་འཇའ་མི་དང་མེད་མི་ཚུ་གིས་ངོ་སྤྲོད་ལག་ཁྱེར་བཟོ་དགོ་པའི་ཞུ་བ་འབདཝ་ཨིན་མས། དེ་བཟུམ་སྦེ་ངོ་སྤྲོད་ལག་ཁྱེར་གྱི་གནས་ཡུན་རྫོགས་མི་ཚུ་གིས་ཡང་ངོ་སྤྲོད་ལག་ཁྱེར་གསརཔ་ཚུ་མགྱོགས་སུ་ཅིག་སྦེ་བཟོ་དགོཔ་སྦེ་ཨིན་མས། ཏེ་ད་ང་བཅས་ར་ད་ང་བཅས་ཀྱི་ནཱ་ལས་ཕར་ལུ་ཚོགས་རྒྱན་གྱི་ངོས་འཛིན་སྦྲག་པར་འདི་ང་བཅས་ཀྱིས་ད་པར་སྐྲུན་འབད་དེ་མི་ཕུལ་ཟེརཝ་ད་ལུ་ཏེ་ཧེ་མ་ཡོད་མི་ཚུ་ཆ་མེད་ཨིན་ན་ཟེར་བ་ཅིན་མེན་ཞུ་ནི་སྦེ་ཨིན་ལགས། ཏེ་ཧེ་མ་ང་བཅས་ཀྱིས་ནཱ་ལུ་ཕུལ་ཏེ་སྦེ་ནཱ་བུ་གིས་ལེགས་ཤོམ་སྦེ་རྩིས་སྐོར་དང་བདག་འཛིན་འབད་དེ་ཡོདཔ་འདྲཝ་ཅིག་འབད་བ་ཅིན་མི་སེར་གྱིས་དེ་བསྣམས་བྱོན་པ་ཅིན་དེ་ལུ་ང་བཅས་ཀྱིས་ངོས་ལེན་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་ཚུར་འབད་བ་ཅིན་ཏེ་ད་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ཀྱིས་དུམ་གྲ་ཅིག་ཏེ་མི་སེར་ལུ་ལཱ་ཐེབས་མ་བཀོད་ནི་སྦེ་ཨིན་ལགས། བཀྲ་ཤིས་གཡང་རྩེ་དང་ཧཱ་ལུ་རོ་ཁྱི་སྤྱང་ཁྱི་གི་གྱངས་ཁ་དང་མཆོད་གནས་མར་ཕབ་འབད་ཚུགས་པའི་རེ་བ་འདུག། དེ་ཡང་རྫོང་ཁག་དེ་གཉིསཔོ་ནང་ལུ་སྤྱང་ཁྱི་གཤག་བཅོས་འགོ་འདྲེན་འཐབ་མི་དེ་བརྒྱ་ཆ་ལས་100མཐར་འཁྱོལ་ཡོདཔ་ཨིན་མས། ད་རུང་གཤག་བཅོས་ལས་རིམ་གྱི་སྐབས་ལུ་རྫོང་ཁག་དེ་གཉིས་ཀྱི་རོ་ཁྱི་སྤྱང་ཁྱི་11800ལྷགཔ་ཅིག་གཤག་བཅོས་འབད་ནུག། ཏེ་རོ་ཁྱི་གཤག་བཅོས་ཀྱི་ལས་རིམ་དེ་ཡང་རྒྱལ་ཡོངས་རོ་ཁྱི་གི་གྱངས་ཁ་འཛིན་སྐྱོང་དང་མཆོད་གནས་བཀག་ཐབས་ཀྱི་ལས་རིམ་གྱི་འོག་ལུ་འགོ་འདྲེན་འཐབ་ཡོདཔ་ཨིན་མས། གཤག་བཅོས་ཀྱི་ལས་རིམ་དེ་ཡང་རྫོང་ཁག་དེ་གཉིསཔོ་དེ་ནང་རོ་ཁྱི་ག་ར་གཤག་བཅོས་འབད་མ་ཚར་ཚུན་ཚོད་འགོ་འདྲེན་འཐབ་ནུག། དེ་ཡང་བཀྲ་ཤིས་གཡང་རྩེ་ལུ་རོ་ཁྱི་1100ལྷགཔ་ཅིག་གཤག་བཅོས་འབད་ས་ལས་རོ་ཁྱི་20དེ་ཅིག་སྒོ་ཁྱི་ཚུ་ཡོདཔ་ཨིན་མས། དེ་བཟུམ་སྦེ་རོ་ཁྱི་370ལུ་ཁྲག་ཞགཔ་ཚུ་བཙུགས་ཏེ་ཡོདཔ་ད་ཁྲག་ཞགཔ་དེ་ནང་ལུ་རོ་ཁྱི་གི་པར་དང་གཅིག་ཁར་ཇོ་བདག་གི་ཁ་གསལ་ཚུ་བལྟ་བཏུབ་ནི་ཨིན་མས། བཀྲ་ཤིས་གཡང་རྩེ་ལུ་རོ་ཁྱི་གཤག་བཅོས་ཀྱི་ལས་རིམ་དེ་ཡང་ན་ཧིང་སྤྱི་ཟླ་བཞི་པའི་ནང་ལས་བདེ་སྲུངཔ་དང་སྒོ་ནོར་འགོ་དཔོན་ཚུ་གིས་འགོ་འདྲེན་འཐབ་ནུག། ཏེ་ད་རེས་རོ་ཁྱི་གཤག་བཅོས་ཀྱི་གྲུབ་འབྲས་དེ་སྦེ་སྟོན་ཚུགས་མི་དེ་གིས་རྒྱལ་ཡོངས་རོ་ཁྱི་གི་གྱངས་ཁ་འཛིན་སྐྱོང་དང་འཕྱོག་ནད་བཀག་ཐབས་ལས་རིམ་གྱི་དམིགས་དོན་འདི་འགྲུབ་ཚུགས་པའི་རེ་བ་བསྐྱེདཔ་ཨིན་མས། དེ་ལས་ཧཱ་ལུ་སྤྱང་ཁྱི་800་མ་ལངམ་ཅིག་གཤག་བཅོས་འབད་ཡོདཔ་མ་ཚད་སྒོ་ཁྱི་700་མ་ལངམ་ཅིག་ཡང་རོ་ཁྱི་དང་ཇོ་བདག་གི་ཁ་གསལ་བལྟ་བཏུབ་པའི་ཕྲ་ཞགཔ་ཚུ་བཙུགས་ཡོདཔ་མ་ཚད་ངོས་འཛིན་གྱི་ཐོ་བཀོད་ཡང་འབད་ནུག། ལས་རིམ་འདི་གི་དོན་ལུ་རྫོང་ཁག་སྒོ་ནོར་ལས་ཚན་གྱིས་རྫོང་ཁག་བདག་སྐྱོང་དང་བདེ་སྲུངཔ་གི་འགོ་འདྲེན་པ་མཉམ་རུབ་འབད་དེ་འགོ་འདྲེན་འཐབ་ཡོདཔ་ད་འདི་ནང་ལུ་བདེ་སྲུངཔ་120་དང་སྒོ་ནོར་ལས་ཚན་ནང་ལས་འཕྲུལ་རིག་གི་ལཱ་འབད་མི་20་གིས་གྲལ་ཁར་གཏོགས་ནུག། དེ་དང་གཅིག་ཁར་སྒོ་ནོར་ལས་ཁུངས་ཀྱིས་རོ་ཁྱི་སྤྱང་ཁྱི་གཤག་བཅོས་ཀྱི་ལས་རིམ་འདི་བརྒྱ་ཆ་ལས་100་མཐར་འཁྱོལ་སྦེ་འབད་ནི་གི་དོན་ལུ་སྒོ་ནོར་གྱི་བཅའ་ཡིག་དང་སྒྲིག་གཞི་2022་ཅན་མ་འདི་ཡང་བསྟར་སྤྱོད་འབད་ནི་འགོ་བཙུགས་ནུག། ཏེ་ཁྲིམས་ལུགས་འདི་དང་འཁྲིལ་ཏེ་འགོ་དཔོན་ཚུ་གིས་རོ་ཁྱི་སྤྱང་ཁྱི་མི་མང་གི་ས་གོ་དང་འཁོར་ལམ་གྱི་གཡས་གཡོན་ལས་ཕར་ལྟོ་བྱིན་མི་དང་རོ་ཁྱི་ཐོ་བཀོད་འབད་མ་ཚུགས་མི་ཇོ་བདག་ཚུ་ལུ་ཉེས་བྱ་བཀལ་དོ་ཡོདཔ་ཨིན་མས། ཨིན་རུང་སྤ་རོ་ལུ་ད་ལྟོ་ཉེས་བྱ་བཀལ་ནི་འགོ་མ་བཙུགས་པའི་ཧེ་མ་རྫོང་ཁག་སྒོ་ནོར་སྨན་ཁང་ནང་ལས་འགོ་དཔོན་ཚུ་གིས་གཡུས་སྒོ་དང་རྒེད་འོག་དེ་ལས་ཁྲོམ་དང་རོ་ཁྱི་གསོ་སྡོད་མི་ཚུ་ལུ་ཁྲིམས་ལུགས་ཀྱི་སྒོ་ལས་གོ་བརྡ་ཚུ་སྤེལ་དོ་ཡོདཔ་ཨིན་མས། མ་རོ་ཁྱི་འདི་ད་ང་དགོ་པས་ང་དགའ་ཡི་ད་བྱ་ཡི་ཟེར་ཏེ་ག་ར་གསོ་མས་པ་ལགས། དེ་ལས་ཏེ་རོ་ཁྱི་ཡང་ལོ་རྒན་རྒས་འགྱོ་ཡར་ཡར་འགྱོ་བའི་སྒང་ལས་དེ་ལས་ཡུདཔ་ཅིག་ལས་མི་གིས་བདག་མེད་སྦེ་བཏང་སྦེ་ལྟོ་ཡང་མ་བྱིན། ཕྱི་ཁར་བཞག། ཏེ་ཕྱི་ཁ་ལས་གི་སྦེ་དེ་ལས་ཁོ་ར་དུས་ཚོད་ཐོབ་ད་ལུ་ཏེ་ལྟོ་བྱིན་རུང་བཏུབ་མ་བྱིན་རུང་བཏུབ་སྦེ་བཞག་མས་པ་ལགས། དེ་ལས་ཨ་ནི་གི་རོ་ཁྱི་གིས་དེ་ལས་ཕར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 ་སྦེ་དེ་ལས་རོ་ཁྱི་གི་ལྟོ་ག་ཡོད་ས་ལུ་ཏེ་ཁྱིམ་ནང་ལས་འཐོན་ཏེ་འགྱོཝ་མས་པ་ལགས། འཐོན་འགྱོཝ་ད་ར་དེ་ལས་རོ་ཁྱི་འདི་མར་སྤྱང་ཁྱི་གུ་འགྱོཝ་མས་ཟེར་ཞུ་ནི་ཨིན་ལགས། རོ་ཁྱི་གྱངས་ཁ་ཚད་འཛིན་གྱི་གཙོ་རིམ་ལས་རིམ་འདི་གིས་དུས་ཅི་ལོ་གཅིག་ནང་ལུ་སྤྱང་ཁྱི་གཤག་བཅོས་འབད་མི་དང་ཐོ་བཀོད་འབད་ནི་དེ་ལས་སྒོ་ཁྱི་ཚུ་ལུ་སྨན་ཁབ་རྐྱབ་ནི་གི་ལས་རིམ་ཚུ་བརྒྱ་ཆ་ལས་100་མཇུག་བསྡུ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ངན་ལྷད་ཀྱི་གནད་དོན་ཚུ་སྙན་ཞུ་འབད་ནི་ལས་འགོ་བཙུགས་ཏེ་ཉོགས་བཤད་བཀོད་མི་གི་གནས་ཚད་ཚུ་ལྟ་རྟོག་འབད་ནི་འདི་སྟབས་བདེ་ཏོག་ཏོ་བཟོ་སྟེ་འདུག། དེ་ཡང་ལྷན་ཚོགས་འདི་གིས་མའི་ACC ཟེར་མི་འགྲུལ་འཕྲིན་རིམ་ལུགས་ཅིག་སྒོ་འབྱེད་འབད་དེ་ཡོདཔ་ད་རིམ་ལུགས་འདི་མགྱོགས་པ་ར་ཨེན་ཌོ་རོའིཌ་དང་IOS གི་མཐུན་རྐྱེན་གཉིས་ཆ་ར་ནང་བཙུགས་ནི་ཨིན་མས། ད་ལྟོ་ཚུན་ཚོད་མི་ཚུ་གིས་ངན་ལྷད་ཀྱི་གནད་དོན་ཚུ་སྙན་ཞུ་འབད་ནི་གི་དོན་ལས་ཡིག་ཚང་ནང་འགྱོ་ནི་དང་ཡང་ཅིན་གློག་འཕྲིན་དང་མི་སྡེ་བརྡ་བརྒྱུད་ཝཊས་ཨེཔ་དང་ཝི་ཅེཊ་དེ་ལས་ཡོངས་འབྲེལ་འཆར་སྒོ་དང་འགྲེམས་ཐོག་བརྒྱུད་དེ་བཀོད་དོ་ཡོདཔ་ཨིན་མས། ཏེ་ཉོགས་བཤད་འཛིན་སྐྱོང་འགོ་དཔོན་གཙོ་འཛིན་འོགམ་དང་འཁྲིལཝ་ད་དེ་བཟུམ་གྱི་མཐུན་རྐྱེན་ཚུ་བརྒྱུད་དེ་སྙན་ཞུ་འབད་བའི་སྐབས་ཉོགས་བཤད་ཀྱི་ཁ་གསལ་ཚུ་མི་འོང་པས་ཟེར་བཤད་ཅི། ཨིན་རུང་མི་ཚུ་གིས་འགྲུལ་འཕྲིན་རིམ་ལུགས་འདི་ལག་ལེན་འཐབ་པའི་སྒང་ལས་འགོ་དཔོན་ཚུ་གིས་ཉོགས་བཤད་ཀྱི་ཁ་གསལ་ཚུ་གསལ་རི་རི་སྦེ་ཐོབ་ཚུགས་ནི་ཨིན་མས། མི་ཚུ་གིས་ཉོགས་བཤད་བཀོད་པའི་ཤུལ་མ་གནས་ཚད་ཚུ་ལྟ་རྟོག་འབད་ནི་གི་དོན་ལས་ཐོ་བཀོད་ཀྱི་ཨང་ཅིག་ཐོབ་ནི་ཨིནམ་ད་གནས་ཚད་དེ་ནང་གནད་དོན་འདི་ཞིབ་དཔྱད་འབད་ནི་གི་དོན་ལས་འོས་འབབ་ཡོད་ག་མེད་ག་དང་དང་ལེན་འབད་ནི་གི་དོན་ལས་འབྲེལ་ཡོད་ལས་སྡེ་ཚུ་ལུ་བརྡ་ལན་འབད་ནི་དང་གོ་བརྡ་སྤྲོད་ནི་ཚུ་ཚུདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་གཟའ་མིག་དམར་གྱི་ཚེ་གསར་བཏོན་འབད་དེ་ཡོད་མི་འབྲུག་གི་འཚོ་བའི་གནས་ཚད་ཀྱི་ཞིབ་འཇུག་སྙན་ཞུ་2022ཅན་མ་དང་འཁྲིལཝ་ད་འབྲུགཔ་བརྒྱ་ཆ་50མ་ལངམ་ཅིག་ལུ་རང་དབང་གི་ཁྱིམ་ཚུ་མིན་འདུག་ཟེར་ཨིན་མས། དོ་རུང་སྙན་ཞུ་དང་འཁྲིལཝ་ད་འབྲུགཔ་བརྒྱ་ཆ་40དེ་ཅིག་ཁང་ཚན་སོ་སོ་ནང་སྡོད་དོ་ཡོདཔ་ཨིནམ་ད་བརྒྱ་ཆ་4དེ་ཅིག་གིས་ཁང་ཚན་ཚུ་བསྡོམས་ཏེ་སྦེ་སྡོདཔ་མས་ཟེར་ཨིན་མས། ཞིབ་འཇུག་དང་འཁྲིལཝ་ད་རང་དབང་གི་ཁྱིམ་ཡོད་མི་འདི་ཁྲོམ་ཁར་སྡོད་མི་ཚུ་དང་ཕྱདཔ་ད་གྲོང་གསེབ་ནང་སྡོད་མི་མང་སུ་འདུག་ཟེར་ཨིན་མས། དེ་ཡང་གྲོང་གསེབ་ནང་གི་ཁྱིམ་གུང་པ་བརྒྱ་ཆ་77དེ་ཅིག་ལུ་རང་དབང་གི་ཁྱིམ་ཚུ་འདུག་ཟེར་ཨིནམ་ད་ཁྲོམ་ཁ་ལུ་འབད་བ་ཅིན་མི་རློབས་བརྒྱ་ཆ་68ལྷགཔ་ཅིག་ར་ཁྱིམ་ཚུ་ཁང་གླ་ཁར་ལེན་ཏེ་སྡོད་ནུག་ཟེར་ཨིན་མས། རྫོང་ཁག་ཚུ་གི་གྲས་ལས་རང་དབང་གི་ཁྱིམ་ཡོད་མི་མཐོ་ཤོས་ར་མོང་སྒར་དང་དར་དཀར་ན་ལུ་བརྒྱ་ཆ་79ལྷགཔ་ཅིག་ཡོདཔ་ཨིན་མས། དེ་ལས་ཐིམ་ཕུག་ལུ་རང་དབང་གི་ཁྱིམ་ཡོད་མི་བརྒྱ་ཆ་12ལྷགཔ་ཅིག་ལས་བརྒལ་མེད་མི་འདི་དམའ་ཤོས་ཨིན་མས། སྙན་ཞུ་དེ་ནང་རྒྱལ་ཁབ་ནང་ལུ་ཁྱིམ་གྱི་ཁང་གླ་འདི་སྤྱི་སྙོམས་ལུ་དངུལ་ཀྲམ་6073ཨིནམ་སྦེ་བཀོད་ནུག། དེ་ཡང་ཁྲོམ་ཁ་ལུ་ཁང་གླ་སྤྱི་སྙོམས་འདི་དངུལ་ཀྲམ་6996དང་གྲོང་གསེབ་ས་གནས་ཚུ་ནང་ལུ་དངུལ་ཀྲམ་3710ཨིན་མས། དེ་གི་ནང་ལས་ཡང་ཁང་གླ་སྤྱི་སྙོམས་མཐོ་ཤོས་འདི་ཐིམ་ཕུག་ལུ་དངུལ་ཀྲམ་9100དེ་ཅིག་འབད་མི་འདི་ཨིན་མས། འབྲུག་གི་འཚོ་བའི་གནས་ཚད་ཀྱི་ཞིབ་འཇུག་སྙན་ཞུ་དང་འཁྲིལཝ་ད་ཁྱིམ་གུང་རེ་གི་ཟླ་རིམ་གྱི་ཟད་རྩིས་འདི་སྤྱི་སྙོམས་ལུ་དངུལ་ཀྲམ་52800ལྷགཔ་ཅིག་ཨིནམ་སྦེ་བཀོད་དེ་ཡོདཔ་ད་དེ་ཡང་ཁྲོམ་ཁ་ལུ་ཟད་རྩིས་སྤྱི་སྙོམས་འདི་དངུལ་ཀྲམ་62400ལྷགཔ་ཅིག་དང་གྲོང་གསེབ་ས་གནས་ཚུ་ནང་ལུ་དངུལ་ཀྲམ་4600དེ་ཅིག་ཨིན་མས། དེ་ལས་རྒྱལ་ཁབ་ནང་གི་ཁྱིམ་གུང་པ་བརྒྱ་ཆ་42དེ་ཅིག་ལུ་སྐྱིན་འགྲུལ་ཚུ་ཡོདཔ་ཨིན་མས། སྐྱིན་འགྲུལ་ཚུ་གི་གྲས་ལས་ཁྱབ་ཆེ་ཤོས་ར་དངུལ་ཁང་ཚུ་ལས་སྐྱིན་འགྲུལ་ལེན་མི་འདི་ཨིནམ་ད་དེ་ཡང་བརྒྱ་ཆ་36དེ་ཅིག་གི་རྩིས་ཨིན་མས། དེ་ལས་ཁྱིམ་གུང་པ་བརྒྱ་ཆ་92དེ་ཅིག་ལུ་དངུལ་གསོག་འཇོག་གི་རྩིས་ཁྲ་ཚུ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ཁྱིམ་གུང་པ་གི་གྱངས་ཁ་དེ་164,331དེ་ཅིག་སྦེ་རྩིས་བཏོན་ཏེ་ཡོདཔ་ད་དེ་གི་ནང་ལས་བརྒྱ་ཆ་33དེ་ཁྲོམ་ཁ་ལུ་དང་བརྒྱ་ཆ་67དེ་གྲོང་གསེབ་ནང་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་ཁྱིམ་གུང་རེ་ནང་ལུ་བཟའ་ཚང་གི་གྱངས་ཁ་ཡང་སྤྱི་སྙོམས་ལུ་བཞི་ཨིནམ་ད་དེ་ཡང་ཁྲོམ་ཁ་ལུ་འབད་བ་ཅིན་གསུམ་དང་ཚག་བརྒྱད་དང་གྲོང་གསེབ་ནང་ལུ་བཞི་དང་ཚག་གཅིག་ཨིན་མས། དེ་ལས་ཕོ་མོའི་གྱངས་ཁ་གི་ཚད་གཞི་དེ་འབད་བ་ཅིན་ཕོ་སྐྱེས་95ལུ་ཨམ་སྲུ་100རེ་སྦེ་ཨིན་མས། ད་རུང་ཞིབ་འཇུག་ནང་ལུ་སྐྱེས་ལོ་5ཡན་ཆད་འབད་མི་ཚུ་ལུ་འབྲི་ལྷག་ཤེས་ཡོན་གྱི་ཚད་གཞི་དེ་བརྒྱ་ཆ་70ལྷགཔ་ཅིག་ཨིནམ་ད་དེ་ཡང་ཁྲོམ་ཁ་ལུ་བརྒྱ་ཆ་82ལྷགཔ་ཅིག་དང་གྲོང་གསེབ་ནང་ལུ་བརྒྱ་ཆ་63མ་ལངམ་ཅིག་ཨིན་མས། གནས་ཚུལ་གསར་བཏོན་ཅིག་དང་འཁྲིལཝ་ད་སྤྱི་ལོ་2022ཀྱི་འབྲུག་གི་འཚོ་བའི་གནས་ཚད་ཀྱི་ཞིབ་འཇུག་དེ་ན་ཧིང་སྤྱི་ཟླ་བཞི་པ་དང་ལྔ་པ་དེ་ལས་དྲུག་པའི་ནང་འགོ་འདྲེན་འཐབ་ཅི་ཟེར་ཨིན་མས། ཏེ་ཞིབ་འཇུག་དེ་ཡང་མི་རློབས་53000དེ་ཅིག་ཡོད་མི་ཁྱིམ་གུང་པ་13300ལྷགཔ་ཅིག་ནང་ལུ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། གཞལམ་སྒང་ལུ་མི་རློབས་བརྒྱ་ཆ་41ལྷགཔ་ཅིག་དབུལ་ཕོངས་ཀྱི་ཚད་གཞི་འོག་ལུ་ཡོདཔ་ལས་རྒྱལ་ཁབ་ནང་དབུལ་ཕོངས་མཐོ་ཤོས་ཡོད་པའི་རྫོང་ཁག་ཅིག་ཨིན་མས། ཏེ་དབུལ་ཕོངས་ཀྱི་ཚད་གཞི་དམའ་ཤོས་ར་ཐིམ་ཕུག་ལུ་བརྒྱ་ཆ་2འབད་མི་དེ་ཨིན་མས། དེ་ཡང་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་གསར་བཏོན་འབད་དེ་ཡོད་མི་དབུལ་ཕོངས་དབྱེ་དཔྱད་ཀྱི་སྙན་ཞུ་དང་འཁྲིལཝ་ད་སྤྱི་ལོ་2022ལུ་དབུལ་ཕོངས་ཀྱི་ཚད་གཞི་དེ་མི་རེ་ལུ་ཟླཝ་རེ་ནང་དངུལ་ཀྲམ་6200དེ་ཅིག་གུ་རྩིས་བཏོན་ཏེ་ཡོདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་མི་80000ལྷགཔ་ཅིག་གིས་དབུལ་ཕོངས་ཀྱི་ཚད་གཞི་གི་འོག་ལུ་ཡོདཔ་ཨིན་མས། སྙན་ཞུ་དེ་ཡང་འབྲུག་གི་འཚོ་བའི་གནས་ཚད་ཀྱི་ཞིབ་འཇུག་གུ་གཞི་བཞག་སྟེ་བཏོན་ནུག། འབྲུག་གི་དབུལ་ཕོངས་དབྱེ་དཔྱད་ཀྱི་སྙན་ཞུ་དང་འཁྲིལཝ་ད་སྤྱི་ལོ་2022ལུ་འབྲུག་གི་དབུལ་ཕོངས་ཀྱི་ཚད་གཞི་དེ་བརྒྱ་ཆ་12.4གུ་རྩིས་བཏོན་ཏེ་ཡོད་ཟེར་ཨིན་མས། སྙན་ཞུ་དང་འཁྲིལཝ་ད་གྲོང་གསེབ་ས་གནས་ཚུ་ནང་ལུ་དབུལ་ཕོངས་དེ་བརྒྱ་ཆ་17ལྷགཔ་ཅིག་ཡོད་མི་དེ་ཁྲོམ་དང་ཕྱདཔ་ད་ལུ་ལེ་ཤ་གིས་མཐོ་བས་ཟེར་ཨིནམ་ད་དེ་ཡང་ཁྲོམ་ཁ་ལུ་ཚད་གཞི་དེ་བརྒྱ་ཆ་4ལྷགཔ་ཅིག་ར་ཨིན་མས། དེ་ལས་མི་རློབས་བརྒྱ་ཆ་1ལས་ཉུངམ་ཅིག་རང་གི་བཟའ་འཐུང་ར་ཉོ་མ་ཚུགས་པར་སྤྱང་ཀ་སྦེ་འདུག་ཟེར་ཨིན་མས། ད་རུང་སྙན་ཞུ་དེ་ནང་བཟའ་ཚང་སྤྱང་ཀ་ཚར་གཅིག་འབད་མི་ཚུ་ནང་ལུ་མི་ཡང་སྤྱིར་སྙོམས་ལུ་ལྔ་དང་ཚག་ལྔ་དེ་རེ་འདུག་ཟེར་ཨིན་མས། དེ་གུ་ཁྲོམ་དང་གྲོང་གསེབ་གཉིས་ཆ་རའི་ནང་ལུ་ཕོ་སྐྱེས་ཚུ་གིས་འགོ་ཁྲིད་འབད་མི་ཁྱིམ་ཚུ་ནང་ལུ་དབུལ་ཕོངས་དེ་ཨ་ཙི་མཐོ་སུ་སྦེ་འདུག་ཟེར་ཨིན་མས། དེ་ཡང་ཁྲོམ་ཁ་ལུ་ཕོ་སྐྱེས་ཚུ་གིས་འགོ་ཁྲིད་འབད་མི་བཟའ་ཚང་ནང་ལུ་དབུལ་ཕོངས་དེ་བརྒྱ་ཆ་4.6དང་ཨམ་སྲུ་ཚུ་གིས་འགོ་ཁྲིད་འབད་མི་བཟའ་ཚང་ཚུ་ནང་ལུ་བརྒྱ་ཆ་3ར་ཨིནམ་སྦེ་བཀོད་ནུག། དེ་བཟུམ་སྦེ་གྲོང་གསེབ་ནང་ཕོ་སྐྱེས་ཚུ་གིས་འགོ་ཁྲིད་འབད་མི་བཟའ་ཚང་ནང་ལུ་དབུལ་ཕོངས་དེ་བརྒྱ་ཆ་17.8དང་ཨམ་སྲུ་ཚུ་གིས་འགོ་ཁྲིད་འབད་མི་བཟའ་ཚང་ནང་ལུ་བརྒྱ་ཆ་17ཨིན་མས། སྙན་ཞུ་དང་འཁྲིལཝ་ད་དབུལ་ཕོངས་ཀྱི་ཚད་གཞི་དེ་ཡང་ནང་མི་གཙོ་ཅན་གྱི་ཤེས་ཚད་དང་བསྟུན་གཙོ་སུ་སྦེ་འདུག་ཟེར་ཨིནམ་ད་དེ་ཡང་སློབ་རིམ་12ཡན་ཆད་ལྷག་མི་ནང་མི་གཙོ་ཅན་ཡོད་ས་ལུ་དབུལ་ཕོངས་ཀྱི་ཚད་གཞི་བརྒྱ་ཆ་1ལས་བརྒལ་མིན་འདུག་ཟེར་ཨིན་མས། ཨིན་རུང་ཤེས་ཡོན་མེད་མི་ནང་མི་གཙོ་ཅན་ཚུ་ཡོད་ས་ལུ་དབུལ་ཕོངས་ཀྱི་ཚད་གཞི་བརྒྱ་ཆ་1གུ་མ་ལངམ་ཅིག་ཐོན་ཏེ་ཡོདཔ་སྦེ་བཀོད་ནུག། ཏེ་རྒྱལ་ཡོངས་ཀྱི་གནས་ཚད་ཁར་འདྲ་མཉམ་མེད་པའི་གནས་ཚད་དེ་བརྒྱ་ཆ་20.29ཨིནམ་སྦེ་བཀོད་ནུག། དེ་ཡང་མི་ཕྱུག་ཤོས་བརྒྱ་ཆ་20གི་ཟད་འགྲོ་དེ་མི་སྤྱང་ཀ་བརྒྱ་ཆ་20དང་ཕྱདཔ་ད་ལུ་ཚག་བཞི་གིས་མཐོ་བས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཕྱིའི་རྒྱལ་ཁབ་ཚུ་ནང་ལས་ཏི་རུ་བཏང་ནི་དེ་སྤྱི་ལོ་2021སྤྱི་ཟླ་དང་པ་ལས་བརྒྱད་པ་ཚུན་དང་ཕྱདཔ་ད་ན་ཧིང་སྤྱི་ཟླ་དང་པ་ལས་བརྒྱད་པ་ཚུན་བརྒྱ་ཆ་11ལྷགཔ་ཅིག་གིས་མར་ཕབ་སོང་སྟེ་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་གནས་སྡུད་དང་འཁྲིལཝ་ད་སྤྱི་ཟླ་དང་པ་དང་བརྒྱད་པའི་བར་ན་འབྲུག་ལུ་དངུལ་ཀྲམ་ཐེར་འབུམ་བཞི་ལྷགཔ་ཅིག་བཏང་སྟེ་ཡོདཔ་ཨིན་མས། སྤྱི་ལོ་2021སྤྱི་ཟླ་དང་པ་ལས་བརྒྱད་པ་ཚུན་ཕྱིའི་རྒྱལ་ཁབ་ཚུ་ནང་ལས་འབྲུག་ལུ་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་བཏང་སྟེ་ཡོདཔ་ད་དེ་ཡང་ཧེ་མའི་ལོ་དང་ཕྱདཔ་ད་ན་ཧིང་བརྒྱ་ཆ་11ལྷགཔ་ཅིག་གིས་མར་ཕབ་སོང་སྟེ་འདུག། དངུལ་རྩིས་བློན་པོ་གིས་གསུངས་མི་ནང་དེ་སྦེ་མར་ཕབ་འགྱོ་མི་དེ་ཡང་འཛམ་གླིང་གི་དཔལ་འབྱོར་གནས་སྟངས་ལས་བརྟེན་འབྲུག་མི་ཕྱི་རྒྱལ་ལས་ཕར་སྡོད་མི་ཚུ་གིས་འབྲུག་ལུ་ཏི་རུ་དེ་མ་བཏང་པར་ཁོང་ར་འབད་སར་བཞག་བཞགཔ་འོང་ཟེར་ཨིན་མས། ཨིན་རུང་སྤྱི་ལོ་2019དང་ཕྱདཔ་ད་སྤྱི་ལོ་2021ཚུན་འབྲུག་ལུ་ཏི་རུ་བཏང་མི་དེ་ཡར་སེང་སོང་སྟེ་ར་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་བརྒྱད་པའི་གནས་སྡུད་དང་འཁྲིལཝ་ད་འབྲུག་ལུ་བརྗེ་སོར་འབད་བཏུབ་པའི་ཏི་རུ་བཏང་མི་མང་ཤོས་ཅིག་ར་ཡུ་ཨེསི་དང་ཨོསི་ཊྲེ་ལི་ཡ་ལས་ལྷོད་དེ་འདུག། དེ་ཡང་ཡུ་ཨེསི་ཌོ་ལར་འབད་བ་ཅིན་དངུལ་ཀྲམ་ཐེར་འབུམ་གཉིས་དང་ས་ཡ་300དང་ཨོསི་ཊྲེ་ལི་ཡ་གི་ཌོ་ལར་དེ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་800ཨིན་མས། དེ་གི་འོག་ལས་ར་སིང་ག་པོར་གྱི་ཌོ་ལར་དང་ཀེ་ན་ཌ་གི་ཌོ་ལར་ཚུ་ཡོདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱི་གནས་སྡུད་དང་འཁྲིལཝ་ད་ན་ཧིང་འབྲུག་ལུ་ཏི་རུ་བཏང་མི་གི་གནད་དོན་དམའ་ཤོས་ར་སྤྱི་ཟླ་གཉིས་པའི་ནང་དངུལ་ཀྲམ་ས་ཡ་290ལྷགཔ་ཅིག་ལྷོད་མི་དེ་ཨིནམ་སྦེ་བཀོད་ནུག། ཏེ་ཕྱིའི་རྒྱལ་ཁབ་ཚུ་ནང་ལས་འབྲུག་ལུ་ཏི་རུ་བཏང་མི་དེ་གིས་བརྗེ་སོར་འབད་བཏུབ་པའི་ཕྱིའི་དངུལ་གསོག་འཇོག་འབད་ནི་དང་རྒྱལ་ཁབ་ཀྱི་དངུལ་སྤྲོད་ལེན་འདི་སྒྲིང་སྒྲི་བཟོ་ནི་ནང་ཕན་ཐོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་སྒྲིང་ཁྱིམ་གྱི་ཇོ་བདག་ཚུ་དང་གཙུག་སྡེའི་ཡིག་ཚང་ཚུ་གིས་ཁྱིམ་ཐོག་ལྕགས་ཤོག་ཚུ་གྲངས་རྩིས་མ་བཏང་པར་ཡོད་པ་ཅིན་མགྱོགས་སུ་ཅིག་སྦེ་བཏང་དགོ་ནི་ཨིན་མས། དེ་ཡང་ཐིམ་ཕུག་ཁྲོམ་སྡེ་གིས་ད་རེས་ཀྱི་ཟླཝ་ནང་ལས་ལྕགས་ཤོག་ཚུ་གྲངས་རྩིས་མ་བཏང་པ་ཅིན་ཉེས་བྱ་བཀལ་ནི་སྦེ་ཡོད་ནི་དེ་གིས་ཨིན་མས། ཏེ་ལྕགས་ཤོག་གྲངས་རྩིས་མ་བཏང་མི་ཚུ་ལུ་ཉེས་བྱ་དངུལ་ཀྲམ་50,000་རེ་བཀལ་ནི་སྦེ་འདུག། ད་རེས་སྒྲིང་ཁྱིམ་མང་ཤོས་ཅིག་ར་གྲངས་རྩིས་བཏང་ཚར་ཏེ་ཡོད་རུང་ལ་ལུ་ཅིག་ད་ལྟོ་ཡང་བཏང་མི་གང་ར་ཡོདཔ་ཨིན་མས། ཏེ་སྡོད་ཁྱིམ་དང་ཚོང་འབྲེལ་གྱི་སྒྲིང་ཁྱིམ་ཚུ་ཨིན་པ་ཅིན་ལྕགས་ཤོག་གྲངས་རྩིས་གྱངས་ཁ་དང་གཞུང་གི་གཙུག་སྡེའི་སྒྲིང་ཁྱིམ་ཚུ་ཨིན་པ་ཅིན་གྲངས་རྩིས་མར་བཏང་དགོཔ་ཨིན་མས། Regarding the penalty, ཉེས་བྱ་དང་ལྟ་རྟོག་གི་ཐད་ཁར་སྤྱི་ཟླ་དང་པ་འདི་གྲངས་རྩིས་བཏང་ནི་གི་ལཱ་ཚུ་ག་དེ་སྦེ་འབད་དེ་ག་བལྟ་ནི་ཨིན། དེ་ལས་ལོག་སྟེ་བསྐྱར་ཞིབ་འབད་བའི་སྐབས་ལུ་གྲངས་རྩིས་མ་བཏང་པར་ཡོད་པ་ཅིན་དེ་དང་བསྟུན་ཏེ་ངོས་ལེན་འབད་ནི་ཨིན། Progress. ཨིན་རུང་ཉེས་བྱ་འདི་སྒྲིང་ཁྱིམ་ཉམས་བཅོས་འབད་བའི་སྒང་ཡོད་མི་ཚུ་དང་གནས་སྐབས་ཀྱི་སྡོད་ཁྱིམ་དེ་ལས་ཁྱིམ་ཐོག་གཅིག་འབད་མི་དང་ཁྱིམ་གསརཔ་རྐྱབ་པའི་སྒང་ཡོད་མི་དེ་བཟུམ་སྦེ་ཁྱིམ་ཐོག་ཐེབས་བཀལ་ནི་སྦེ་ཡོད་མི་ཚུ་ཡངས་ཆག་བཏང་ནི་ཨིན་མས། ཏེ་ཁྲོམ་སྡེའི་འགོ་དཔོན་ཚུ་གིས་སླབ་མི་ནང་གཞུང་དང་མི་མང་གཙུག་སྡེ་ལ་ལུ་ཅིག་གིས་གྲངས་རྩིས་བཏང་མ་ཚུགས་མི་ལུ་ངོས་ལེན་གྱི་ཞུ་བ་ཕུལ་ཏེ་ཡོདཔ་སྦེ་བཤད་ཅི། Based on their request, some are གཞུང་དང་གཙུག་སྡེ་ཁག་གིས་ཞུ་བ་ཕུལ་མི་ལུ་ངོས་ལེན་འབད་ཡི། ཨིན་རུང་ལ་ལུ་ཅིག་གིས་ལས་མི་མ་ཐོབ་མི་དང་གནམ་གཤིས་བསིལ་དྲགས་སྦེ་ཡོད་མི་དེ་ལས་མ་དངུལ་གྱི་དཀའ་ངལ་ལུ་བརྟེན་ཏེ་ཨིན་ཟེར་སླབ་མི་ཚུ་ལུ་ངོས་ལེན་འབད་མི་ཚུགས། དེ་ཡང་ང་བཅས་ཀྱིས་ཁྱིམ་ཐོག་གྲངས་རྩིས་བཏང་དགོ་པའི་སྐོར་ལས་ཟླཝ་ལྔ་དང་དྲུག་དེ་ཅིག་གི་ཧེ་མ་ལས་གསལ་བསྒྲགས་འབད་དེ་ཡོདཔ་ལས་དུས་ཚོད་ལངམ་སྦེ་ར་བྱིན་ཡི། So there's adequate time to plan it and do it. ཏེ་ད་རེས་ཐིམ་ཕུག་ལུ་སྒྲིང་ཁྱིམ་ག་དེམ་ཅིག་གྲངས་རྩིས་བཏང་སྟེ་ཡོདཔ་ཨིན་ན་མ་ཤེས་ཏེ་འབད་རུང་འབྲུག་རྒྱང་བསྒྲགས་ཀྱིས་ཁྱིམ་ཐོག་གྲངས་རྩིས་བཏང་མི་ཚུ་དང་འབྲེལ་བ་འཐབ་བལྟ་བའི་སྐབས་ཁོང་གིས་ད་ལྟོ་ཚུན་ཚོད་ཁྱིམ་100་ལྷགཔ་ཅིག་གྲངས་རྩིས་བཏང་ཚར་ཏེ་ཡོདཔ་སྦེ་བཤད་ཅི། སྡེ་ཚན་འདི་གིས་གྲངས་རྩིས་ཚུ་འཕྲུལ་ཆས་ལག་ལེན་འཐབ་སྟེ་སྦེ་བཏང་དོ་ཡོདཔ་ད་སྒྲིང་ཁྱིམ་རེ་ལས་ཉུང་ཤོས་ར་དངུལ་ཀྲམ་50,000་ལེན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ད་ལས་ཕར་རྒྱལ་ཁབ་ནང་གནས་རྩ་ཅན་ཅིག་ཨིན་མི་མོང་སྒར་ཨ་ཇ་གནས་མཇལ་བར་འོང་མི་ཚུ་གནག་དུང་ནང་སྡོད་དགོཔ་མི་ཐོན་ནི་ཨིན་མས། དེ་ཡང་ཨ་ཇ་གནས་དང་གནས་ཀྱི་མཐའ་འཁོར་ལས་ཕར་ཡོད་མི་དགོན་ཁྱིམ་དང་གཡུས་ཚན་ཚུ་ནང་ལུ་ཀི་ལོ་ཝཊ་80་འབད་མི་ཉི་དྲོད་ལས་བརྟེན་མི་གློག་མེ་བཙུགས་ཏེ་ཡོད་ནི་དེ་གིས་ཨིན་མས། ཉི་དྲོད་ལས་བརྟེན་མི་གློག་མེ་དེ་གིས་ཤར་མོང་རྒེད་འོག་ཨ་ཇ་གནས་ལུ་ཡོད་པའི་ཁྱིམ་གུང་པ་34་དེ་ཅིག་ལུ་ཕན་ཐོགས་བྱུང་སྟེ་སྦེ་འདུག། དེ་ཁར་ཨ་ཇ་གནས་འདི་བྱིན་རླབས་ཅན་གྱི་གནས་རྩ་ཅན་ཅིག་འབདཝ་ལས་ལོ་ནམ་ཤར་ར་གནས་མཇལ་བར་མི་སྟོང་ཕྲག་ལས་བཅད་དེ་འོང་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་གློག་མེ་མེད་པར་གཡུས་ཁར་སྡོད་མི་དང་གནས་མཇལ་བར་འོང་མི་ཚུ་ཐབས་ཤེས་དང་ས་ཏི་ཚུ་ལག་ལེན་འཐབ་དགོཔ་ཐོན་ཏེ་སྦེ་འདུག། ང་བཅས་ད་ལྟོ་ཚུན་ཚོད་ལཱ་ཚུ་གནག་དུང་ནང་ར་འབད་དགོཔ་ཐོན་ཡི། ད་གློག་མེ་འདི་ལྷོད་དེ་ཕྱི་རུ་ཉིམ་ཤར་དོ་བཟུམ་སྦེ་བཟོ་གནང་མི་འདི་ལུ་དགའ་ཚོར་སྦོམ་སྦེ་ར་ཡོད། གནམ་མེད་ས་མེད་བཀའ་དྲིན་ཆེ་བ་ཞུ་ལེ་གི་ལགས། ལའིཊ་མེད་ཨ་ནི་འབདཝ་ད་ལུ་ཕར་ཕྱི་ཁར་ཀུག་འབད་དགོ་མས་ལགས། ཚེམ་དང་ལྟོ་ཤ་ཨ་ནི་ཕ་ཡར་ཝུཌ་ནང་བཙོ་ཨ་ནི་འབདཝ་ད་ཨ་ཙི་ཅིག་སྟབས་མི་བདེ་ལགས། First thing is like we are ཨ་ཙི་ཅིག་ཧེལཐ་ཀེར་ཀོན་ཤཱས་ཞུ་མས་པ། ཨ་ནི་ཝུཌ་གིས་འབད་ཨ་ནི་བཟུམ་འབདཝ་ད་ལུ། And then the other thing is like ཨ་ཙི་ཅིག་སི་ཊེནཌ་འབད་and then ཕྱི་ཁར་སྡོད་ད་ཨ་ཙི་ཅིག་མས་ལགས། This solar PV plant is used for lighting. ཉི་དྲོད་ཀྱི་གློག་མེ་འདི་མེ་བཏེག་ནི་དང་བཞེས་སྒོ་འབད་ནི་དེ་ལས་གློག་ཆས་དང་འབྲེལ་བའི་འཕྲུལ་ཆས་ཚུ་གི་འཕྲུལ་རྟོག་བསྐྱར་གསོ་འབད་ནིའི་དོན་ལུ་ཨིན། དེ་གིས་སྦེ་ཨ་ཇ་གནས་ལུ་སྡོད་མི་དང་གནས་མཇལ་བར་འགྱོ་མི་ཚུ་ལུ་ཕན་སྦོམ་སྦེ་ར་ཐོགས་ཚུགས། Who visits Ajane will benefit through this solar PV plant. ཉི་དྲོད་གློག་མེ་འདི་གི་དོན་ལུ་ས་གོ་གསུམ་ནང་འཕྲུལ་ཆས་ཚུ་བཙུགས་ཏེ་ཡོདཔ་ད་དེ་ནང་ལས་གཡུས་ཁའི་མི་ག་ར་ལུ་གློག་མེ་བཀྲམ་ཨིན་མས། ལས་འགུལ་འདི་བུམ་ཐང་གླིང་རི་དྭགས་སེམས་ཅན་སྲུང་སྐྱོབ་ས་གོ་ནང་ལུ་ཚུད་དེ་ཡོདཔ་ལས་ས་གོ་དེ་ནང་གི་ནགས་ཚལ་ལུ་གནོད་པ་མ་ཕོགཔ་འབད་ནིའི་དོན་ལས་གློག་མེ་བཙུགས་ནི་གི་ལཱ་ཚུ་སླར་འབྱུང་ནུས་ཤུགས་ལས་ཁུངས་དང་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་འགོ་འདྲེན་འཐབ་ནུག། ཏེ་དེ་སྦེ་གློག་མེ་བཙུགས་མི་དེ་གིས་ཐབས་ཤེས་ལག་ལེན་འཐབ་མི་དེ་མར་ཕབ་འབད་ཚུགས་ནི་ཨིནམ་མ་ཚད་མི་སྡེ་ནང་སྐྱེ་ལྡན་ལྟ་བཤལ་ལུ་བརྟེན་ལཱ་གཡོག་གི་གོ་སྐབས་ཡང་བཟོ་ཚུགས་པའི་རེ་བ་འདུག། ཉི་དྲོད་ལས་བརྟེན་པའི་གློག་མེ་ལས་འགུལ་དེ་ཡང་སྤྱི་ལོ་2021་ལས་འགོ་བཙུགས་ཏེ་ཟླཝ་དག་པ་ཅིག་གི་ཧེ་མ་གྲུབ་ཅི་ར་ཨིན་མས། ཏེ་ལས་འགུལ་དེ་ཡང་བྷུ་ཊཱན་ཕོར་ལའིཕ་དང་འབྲུག་གཞི་ཚོགས་དེ་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་མ་དངུལ་གྱིས་ས་ཡ་31་ལྷགཔ་ཅིག་རྒྱབ་སྐྱོར་འབད་དེ་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་དང་གཅིག་ཁར་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། ཡ་རབས་ཨིམ་པོརཊསི་གིས་སྤྱི་ཟླ་དང་པའི་སྤྱི་ཚེས་8ལས་སྐྱེལ་སྐྱེལ་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་ཁྱིམ་ནང་ལུ་ཉེ་བར་མཁོ་བའི་ཅ་ཆས་ཚུ་བརྒྱ་ཆ་50དེ་ཅིག་མར་ཕབ་སྦེ་བཙོང་ནི་ཨིནམ་ལས་བཞེད་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་། རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་བསམ་རྩེ་ཕུན་ཚོགས་དཔལ་རི་ཉོན་པ་གླིང་ཅུ་ནའི་ཁོ་ལ་ལས་གཏེར་ཁའི་ཐོན་སྐྱེད་སྐྱེལ་འདྲེན་གྱི་དོན་ལུ་སྣུམ་འཁོར་ཊི་པར་15དེ་ཅིག་དགོཔ་སྦེ་ཡོད་ཟེར་མས། དེ་ལས་སྣུམ་འཁོར་གྱི་སྦྱིན་བདག་ཚུ་གིས་སྤྱི་ཟླ་དང་པའི་སྤྱི་ཚེས་11གི་དྲོ་པ་ཆུ་ཚོད་9ལས་སྤྱི་ཚེས་13གྱི་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་ཐོ་བཀོད་འདི་ཡང་ཧེ་མ་ག་འོང་མི་འདི་ལུ་གོ་སྐབས་བྱིན་ནི་ཨིནམ་ལས་དང་འདོད་ཡི་གུ་ཚུ་ tender@smcl.bt ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་17244144དང་ 77244144 དེ་ལས་ཀླད་ཀོར་5365887དང་ 17743273གི་ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་གྱི་ཡིག་ཚང་ལྟེ་བའི་ནང་ལུ་འགོ་འདྲེན་འཐབ་ནི་ཨིན་མི་སྣུམ་འཁོར་མི་མང་གོང་ཚད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་གི་སྤྱི་ཚེས་20ཉིན་མ་ཆུ་ཚོད་1གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་ཕྱེད་ལུ་ཁ་ཕྱེ་ནི་ཟེར་མས། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ www.bt.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ USB-C 6-in-1 Multiport Adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt གི་ནང་ལུ་གཟིགས་ནི་དང་ཡང་ན་གློག་འཕྲིན་ཁ་བྱང་ procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ནོར་སེམས་ཅན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིན་ཟེར་མས། ཁ་གསལ་གྱི་དོན་ལུ་ www.cnr.edu.bt གི་ནང་ལུ་གཟིགས་གནང་ཟེར་མས། ཨེ་བི་ཊེ་རེ་ཝེལ་གྱིས་སྤྱི་ཟླ་དང་པའི་གི་སྤྱི་ཚེས་15ལས་24ཚུན་ཉིན་གྲངས་10གི་རིང་སྤ་རོ་ཨུཏྤལ་ཇུ་ནི་ཡར་ནང་ལུ་སྦེ་སྐྱེས་ལོ་10ལས་16འབད་མི་ཚུ་གི་དོན་ལུ་ཀེམཔ་གིརིན་ཧོརན་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ནང་ལུ་མི་མང་ལུ་གསལ་བཤད་འབད་ཐངས་གཡོག་གི་དོན་ལུ་ལམ་སྟོན་དང་བསླབ་བྱ་རྩེད་རིགས་ཞབས་ཁྲ་བཞེས་སྒོ་གི་སྐོར་ལས་དང་གཞན་ཡང་སྐྱེས་ཆེན་མིང་ཅན་གྱི་མི་ངོམ་ཚུ་དང་གཅིག་ཁར་འབྲེལ་བ་འཐབ་ནི་ཚུ་འགོ་འདྲེན་འཐབ་འོང་ཟེར་མས། ལས་རིམ་འདི་གི་དོན་ལུ་སློབ་སྟོན་པ་ཚུ་ཡང་མཁས་མཆོག་ཚུ་ངོས་འཛིན་འབད་དེ་ཡོདཔ་ལས་ཨ་ལོ་རེ་ལུ་ཉིནམ་རེའི་ནང་ལུ་ཏི་རུ་དངུལ་ཀྲམ་600རེ་སྤྲོད་དེ་གིས་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17675555གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའིལ་སར་ཝར་ཌེལ་ཨེཆ་པི་རེཀ་མའུནཊ་སར་ཝར་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཙུན་ཆོས་རྒྱལ་ཉིད་སྒྲུབ་ནི། པདྨ་འབྱུང་གནས་ཞེས་སོགས་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཆོས་ཀྱི་རྗེས་སུ་ལྟ་གྲུབ་ཀྱི། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། པདྨ་དགའ་ཚལ་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་ཆབ་གསང་ཚུ་གཙང་ཏོག་ཏོ་སྦེ་བཞག་ནིའི་དོན་ལས་ཐབས་ལམ་ཚུ་སྟོན་པའི་བསྒང་ཏོ། རྒྱ་ནག་གི་ས་མཚམས་ཚུ་ག་ར་ལོག་སྒོ་ཕྱེ་སྟེ་ཡོདཔ་ལས་རྒྱལ་ཁབ་འདི་ནང་འོང་མི་ཚུ་ཟུར་བཞག་གི་ལམ་ལུགས་ལུ་གནས་མི་དགོ་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ། རྒྱལ་ཁབ་ནང་མི་མང་འཕྲོད་བསྟེན་གྱི་དོན་ལུ་ཏེ་ཆབ་གསང་གི་ཁྱབ་ཚད་འདི་ན་ཧིང་ལས་ཏེ་བརྒྱ་ཆ་ལས་བརྒྱ་ར་ཁྱབ་སྟེ་ཡོདཔ་ཨིན། ཨིན་རུང་ཏེ་མཐུན་རྐྱེན་འདི་ཚུ་ཡུན་བརྟན་སྦེ་བཞག་ནི་གི་ཐད་ཁར་ལུ་ཚ་གྱང་ཡོདཔ་ཨིན་པས། དེ་གིས་སྦེ་པདྨ་དགའ་ཚལ་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་མཐུན་རྐྱེན་འདི་ཚུ་ཡུན་བརྟན་སྦེ་བཞག་ནི་གི་དོན་ལུ་ཏེ་ཐབས་ལམ་དག་པ་ཅིག་སྟོན་ཏེ་ཡོདཔ་མ་ཚད་ད་རུང་ར་ཏེ་གཞན་མི་གནས་སྐབས་ཚུ་ཡང་བལྟ་བའི་བསྒང་ཏོ། ད་རེས་པདྨ་དགའ་ཚལ་གྱི་གྲོང་གསེབ་གཡུས་ཚན་ཚུ་བརྩིས་ཏེ་གཞན་མི་ཁྱིམ་གུང་པ་ག་ར་ནང་ཆུ་བཤལ་བཏུབ་པའི་ཆབ་གསང་མཐུན་རྐྱེན་ཚུ་བཙུགས་ཏེ་སྦེ་འདུག། དེ་ཡང་པདྨ་དགའ་ཚལ་རྫོང་ཁག་གི་ཁྱིམ་གུང་པ་ག་ར་ལུ་གཙང་སྦྲ་འཕྲོད་བསྟེན་གྱི་དོན་ལུ་ཆུ་བཤལ་བཏུབ་པའི་ཆབ་གསང་མཐུན་རྐྱེན་བཙུགས་ནི་གི་དམིགས་ཡུལ་བསྐྱེད་མི་འདི་ན་ཧིང་གཞན་མི་རྫོང་ཁག་11དང་གཅིག་ཁར་གྲུབ་ཚར་ཏེ་ཡོདཔ་ཨིན་མས། དེ་འཕྲལ་ཁམས་ཅིག་ཁར་ས་གནས་གཞུང་གི་འགོ་ཁྲིདཔ་དང་གསོ་བའི་འགོ་དཔོན་ཚུ་གི་བར་ན་ཞལ་འཛོམས་ཅིག་ཚོགས་པའི་སྐབས་ད་ལས་ཕར་མཐུན་རྐྱེན་ཚུ་ཡུན་བརྟན་བཞག་ནི་གི་ཐབས་ལམ་གསུམ་ངོས་འཛིན་འབད་དེ་གྲོས་བསྡུར་འབད་ནུག། ཁྱིམ་གསར་རྐྱབ་པའི་གི་རྣམ་འགྱུར་ལས་ར་ད་ང་བཅས་ར་མི་སྡེ་འགོ་ཁྲིདཔ་འདི་ཚུ་གི་ཁ་ཐུག་ལས་འབད་དེ་ར་འབད་རུང་འདྲ་ང་བཅས་ཀྱིས་ད་ཁོང་གསརཔ་ད་བཟོ་བའི་གི་རྣམ་འགྱུར་ལས་ར་ང་བཅས་ར་ཆབ་གསང་འདི་ད་གཅིག་ཁར་འོང་དགོཔ་སྦེ་ད་ཁོང་ལུ་གོ་བ་བརྡ་སྤྲོད་འབད་ནི་གི་ཅིག་དང་དེ་ལས་ང་བཅས་ར་ནཱ་ལས་ཕར་འབད་བ་ཅིན་ད་ང་བཅས་འགྲོ་སོང་བཏང་མ་ཚུགས་པར་ཆབ་གསང་རྐྱབ་མ་ཚུགས་མི་རེ་རེ་རེ་གཉིས་གཉིས་ཐོན་སྲིད་ནི་མས་ལགས། དེ་ཚུ་ཐོན་པ་ཅིན་ང་བཅས་ར་རྒེད་འོག་བདག་སྐྱོང་གི་ཁ་ཐུག་ལས་སྦེ་ད་ཁོང་ལུ་རྒྱབ་སྐྱོར་ཕུལ་ཏེ་གི་སྦེ། ད་ཆབ་གསང་འདི་ནང་ལུ་ཆུ་མེད་པ་ཅིན་ད་སྟབས་མ་བདེ་ཐོན་འོང་ཟེར་ཞུ་ནི་ལགས། ག་ར་གིས་མཁྱེན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་ད་ཀོ་མི་ཊི་ཅིག་བཟོ་སྦེ་ད་དེ་ནང་ལུ་ཡང་སིན་ཊེགསི་མཁོ་སྒྲུབ་འབད་དེ་ཅིག་དྲག་ག་ད་ཊེང་ཀི་ཟིང་ཅིག་བཟོ་སྦེ་ད་ཅིག་དྲག་ག་དེ་ཚུ་ག་ར་ཞིབ་དཔྱད་འབད་དེ་སྦེ་ང་བཅས་ཀྱིས་མ་འོངས་ཡུན་བརྟན་སྦེ་ཆབ་གསང་འདི་ཚུ་ལག་ལེན་འཐབ་བཏུབ་སྦེ་བཞག་ཐབས་ལུ་ང་བཅས་ཀྱིས་དེ་ལས་ཅ་ཆས་འདི་ཚུ་ག་ར་མཁོ་སྒྲུབ་འབད་བཅུག་ནི་ང་བཅས་ཀྱིས་ད་རེས་དེ་སྦེ་ཞལ་འཆམ་བྱུང་ཡི་ཟེར་ཞུ་ནི་ལགས། ཏེ་རྒེད་འོག་གི་ཚོགས་ཆུང་ནང་ལུ་འཐུས་མི་གསུམ་ཡོདཔ་ད་དེ་ཡང་རྒེད་འོག་གི་རྒཔོ་ཡང་ཅིན་དམངས་མི་གསོ་བའི་ལས་བྱེདཔ་དང་དེ་ལས་སྤྱི་འོག་གི་ཚོགས་པ་ཚུ་ཨིན་མས། དེ་དང་གཅིག་ཁར་ད་རེས་པདྨ་དགའ་ཚལ་རྫོང་ཁག་ནང་ལུ་ཁྱིམ་གུང་པ་6000་མ་ལངམ་ཅིག་གི་རྩིས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། མི་ཚུ་རྐང་རྩེད་ལག་རྩེད་ཚུ་སྤྲོ་བའི་སྐབས་ཕྲང་ཕྲང་ས་ར་སྨན་ཁང་ནང་འགྱོ་དོ་ཡོད་རུང་ཏེ་བུམ་ཐང་ལུ་འབད་བ་ཅིན་གནས་སྟངས་འདི་སོ་སོ་ཅིག་ཡོདཔ་ཨིན་པས། ཏེ་མི་ཚུ་ཚིགས་ཚུ་སྤྲོ་བའི་སྐབས་ཏེ་སྐྱེས་ལོ་54་ལང་མི་རིན་ཆེན་དཔལ་སྒྲོན་སྡོད་སར་འགྱོ་སྟེ་སྦེ་ཞབས་ཏོག་ཚུ་ལེནམ་ཨིན་པས། ཏེ་རིན་ཆེན་གྱིས་སླབ་མི་ནང་མོ་གིས་མི་སྟོང་ཕྲག་ལས་བཅད་དེ་ད་ནོར་སེམས་ཅན་ཚུ་ཡང་ཚིགས་ཚུ་སྤྲོ་བའི་སྐབས་ཏེ་སྨན་བཅོས་ཀྱི་ཞབས་ཏོག་ཚུ་སྟོང་པ་སྦེ་བྱིན་དོ་ཟེར་བཤད་ཅི། ཆུ་མིག་ལས་ཨིན་མི་རིན་ཆེན་དཔལ་སྒྲོན་འདི་མོ་རའི་བཟའ་ཚང་དང་གཅིག་ཁར་བདེ་སྐྱིད་གླིང་ལུ་སྡོད་དོ་ཡོདཔ་ད་ཡོདཔ་ཅིག་ཉིན་ལྟར་བཞིན་དུ་ར་བུམ་ཐང་གི་ས་གོ་ཁག་ཚུ་ནང་ལས་མི་ཚུ་མོ་འབད་སར་འོང་དོ་ཡོདཔ་ཨིན་མས། ཏེ་མོ་གིས་ཞབས་ཏོག་ཚུ་བྱིན་ཏེ་ལོ་30་དེ་ཅིག་ལང་དོ་ཡོདཔ་ད་སྨན་བཅོས་ཀྱི་ཐབས་ལམ་འདི་ཡང་མོ་ར་གིས་ར་ལྷབ་སྟེ་ཡོདཔ་ཨིན་མས། ང་གིས་འདི་སྔོན་མ་ལས་ར་ཨ་ནི་སྦེ་ང་བཅས་ར་ཕྱེ་མ་ལེབ་འདི་ཚུ་བཟོ། དེ་ལས་ང་ཆ་རོགས་ཅིག་བཟོ་འབད་ཞིནམ་ལས་དེ་ལས་ཆ་རོགས་ཀྱིས་གཞན་ཁར་སླབ་སྦེ་དེ་ལས་ཨ་ནི་སྦེ་བཟོ་ཡི་ལགས། ཕྱེ་ལེབ་འདི་ཚུ་ནཱ་ཁྱིམ་ནང་འོང་སྦེ་ཡང་བཟོ་ཡི། དེ་ལས་ཕར་ཨ་ནི་གེསཊ་ཧའུསི་ནང་འགྱོ་སྦེ་ཡང་བཟོ་ཡི། མི་ག་འོང་རུང་ང་གིས་ཨ་ནི་སྦེ་བཟོ་སྦེ་བྱིན་དོ་ལགས། ད་རེས་ཕོ་རྒས་གཞོནམ་ཅིག་ཀེ་ལི་གི་ས་གོ་ནང་ཚིགས་དཀྲུགས་ཡོད་མི་འདི་སྨན་བཅོས་འབད་ནི་གི་དོན་ལས་རིན་ཆེན་འབད་སར་འོང་སྟེ་འདུག། ཏེ་རིན་ཆེན་གྱིས་ཚྭ་དང་མར་སླ་བསྲེ་སྟེ་ཚིགས་དཀྲུགས་ཡོད་མི་གུ་ལུ་ལེགས་ཤོམ་སྦེ་དབུར་དོ་ཡོདཔ་ད་མོ་གིས་སླབ་མི་ནང་དེ་སྦེ་འབད་མི་འདི་ཡང་ཚིགས་དཀྲུགས་མི་འདི་བཟོ་བའི་སྐབས་ཤུགས་སྦེ་མི་ན་ནི་གི་དོན་ལས་ཨིན་ཟེར་ཨིན་མས། རིན་ཆེན་ལུ་ཞབས་ཏོག་ཚུ་བྱིན་ནི་ནང་མོ་རའི་བུམོ་གིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། གསོ་བའི་ལྷན་ཁག་ལས་ར་ཏེ་ནཱ་ཕར་ལས་ར་ཨ་ནི་དྲི་བ་དྲིས་ལན་འབད་ཟེར་སླབ་སྦེ་དེ་ལས་ནཱ་ལས་ཏེ་ཌོག་ཊར་འདི་ཚུ་དྲི་བ་དྲིས་ལན་འབད་བར་བྱོན་ཡི་ལགས། དེ་ལས་དྲི་བ་དྲིས་ལན་འབད་དེ་ལས་ང་གིས་ག་ཅི་ལག་ལེན་འཐབ་དོ་ག་ཨ་ནི་འདི་ཚུ་ག་ར་བལྟ་སྦེ་དེ་ལས་ང་གིས་ཏེ་ཨ་ནི་ཉེན་ཁ་ག་ཅི་མིན་འདུག་ཟེར་ཨ་ནི་སྦེ་གསུངས་མི་ལགས། མ་གཞི་དྲུང་འཚོ་ཚུ་གིས་རུ་ཏོ་ཚུ་བཅའ་བའི་སྐབས་སྨན་ཁང་ནང་འོང་དགོ་པའི་སླབ་དོ་ཡོདཔ་ད་གཤག་བཅོས་ཚུ་འབད་མ་དགོ་པའི་གནས་སྟངས་ནང་ལུ་རིན་ཆེན་བཟུམ་གྱི་རང་ལུ་སྨན་བཅོས་ཞབས་ཏོག་བྱིན་མི་ཚུ་ཡང་དགོཔ་ཁག་ཆེ་བས་ཟེར་ཨིན་མས། འདི་དང་གཅིག་ཁར་རིན་ཆེན་གྱིས་སླབ་མི་ནང་མོ་གིས་སྨན་བཅོས་ཀྱི་ཞབས་ཏོག་འདི་འཕྲོ་མཐུད་དེ་ར་བྱིན་ཏེ་སྡོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། སྤ་རོ་ལམ་སྒོ་རྒེད་འོག་ནང་ཡོད་པའི་འབྲུག་སེམས་ཅན་སྲོག་སྐྱབས་ཀྱི་ས་གོ་ནང་སྤ་རོ་གིས་མ་དོ་བར་ཏེ་གཞན་མི་རྫོང་ཁག་ཚུ་ནང་ལས་སྣང་མེད་སྦེ་བཞག་མི་དང་རྨ་སྐྱོན་བྱུང་མི་སེམས་ཅན་ཚུ་བཞག་དོ་ཡོདཔ་ཨིན་པས། ཏེ་ས་གོ་འདི་གིས་བདུན་ཕྲག་རེ་ནང་སེམས་ཅན་བདུན་དེ་རེ་སྲོག་སྐྱབས་འབད་དོ་ཡོདཔ་མ་ཚད་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ལས་ས་གོ་མ་ལང་པའི་དཀའ་ངལ་ཐོན་ཏེ་འདུག། ཏེ་ད་རེས་ས་གོ་འདི་ནང་སེམས་ཅན་550་ལྷགཔ་ཅིག་ཡོདཔ་ཨིན་མས། སྤ་རོ་ཁྲོམ་ཁ་ལས་གསང་སྔགས་ཆོས་འཁོར་ཁ་ཐུག་སྣུམ་འཁོར་ནང་དུས་ཡུན་སྐར་མ་30་དེ་ཅིག་འགྱོ་བའི་སྐབས་སེམས་ཅན་ཚུ་བཞག་སའི་ས་གོ་ནང་ལྷོདཔ་ཨིན་པས། Now that it's cold, they like to snuggle up in something dry. ས་ཆ་ཨེ་ཀར་2་ནང་ཆགས་ཏེ་ཡོད་པའི་ས་གོ་འདི་ནང་ནདཔ་བཏོན་མི་དང་རྨ་སྐྱོན་བྱུང་མི་དེ་ལས་སེམས་ཅན་རྒན་རྒོན་ཚུ་བཞག་ས་མཐོང་དོ་ཡོདཔ་ད་སེམས་ཅན་མང་ཤོས་ཅིག་ར་སྣུམ་འཁོར་གྱིས་ཐུག་བཀོ་མི་དང་སྣང་མེད་སྦེ་བཞག་མི་དེ་ལས་གཞན་སེམས་ཅན་སྦོམ་ཚུ་གིས་གནོདཔ་བཀལ་མི་ཚུ་ཨིན་པས། If we're talking about all species of animals, I would say ང་བཅས་ཀྱིས་བདུན་ཕྲག་རེ་ནང་ཉུང་ཤོས་ར་སེམས་ཅན་དྲུག་དང་བདུན་དེ་རེ་འབག་འོང་དོ། འཕྲལ་འཕྲལ་20་དང་30་ཡང་འབག་འོང་ནི་ཡོད། ཏེ་དམིགས་བསལ་གྱིས་ར་བདུན་ཕྲག་ངལ་གསོ་དང་གཞན་མི་ངལ་གསོ་ཚུ་གི་སྐབས་ལུ་སྣུམ་འཁོར་མང་སུ་ཅིག་རྒྱུན་འགྲུལ་འཐབ་དོ་ཡོདཔ་ལས་སེམས་ཅན་ཐུག་བཀོ་མི་གི་གནད་དོན་ཡང་མང་སུ་ཅིག་ཐོནམ་མས། ང་བཅས་ཀྱིས་མི་ཚུ་ལུ་ཐུག་རྐྱེན་བྱུང་མི་སེམས་ཅན་ཚུ་ནཱ་ལུ་འབག་འོང་དགོ་པས་སླབ་དོ། འཕྲལ་འཕྲལ་ཁྲིམས་སྲུང་འགག་པ་དང་དེད་གཡོགཔ་ཚུ་གིས་འབག་འོང་དོ་ཡོདཔ་ལས་མི་སྡེའི་ཁ་ཐུག་ལས་རྒྱབ་སྐྱོར་སྦོམ་འདུག། All the animals we reach, it's not just our effort, it's really a community effort. ས་གོ་འདི་ནང་སེམས་ཅན་སྲོག་སྐྱབས་འབད་ནི་དེ་ཡང་ལོ་15་གི་ཧེ་མ་འགོ་བཙུགས་ཡོདཔ་ད་དེ་ཡང་སེམས་ཅན་ཚུ་བདག་འཛིན་འཐབ་སྟེ་སྨན་བཅོས་འབད་ནི་དང་ཉེན་སྲུང་འབད་ཐབས་ལུ་ཨིན་པས། ད་རུང་ས་གོ་འཛིན་སྐྱོང་འཐབ་ནི་དེ་འཇམ་ཏོང་ཏོ་ཅིག་མེདཔ་ཨིན་པས། དེ་ཡང་སེམས་ཅན་ཚུ་ལྟོ་བྱིན་ནི་ལས་འགོ་བཙུགས་ཏེ་སྟབས་མ་བདེཝ་ལེ་ཤ་ཅིག་ར་ཡོདཔ་ཨིན་པས། འབྲུག་སེམས་ཅན་སྲོག་སྐྱབས་ས་གོ་འདི་སྤྱི་ལོ་2021་ལུ་གཞུང་འབྲེལ་དུ་ཞི་བའི་མི་སྡེ་ལས་ཚོགས་ཅིག་སྦེ་ཐོ་བཀོད་གྲུབ་ནུག། Now the primary challenge is lack of space. ང་བཅས་ལུ་དཀའ་ངལ་གཙོ་བོ་ར་ས་གོ་མ་ལང་མི་འདི་ཨིན། ལོ་ངོ་བཞི་དེ་ཅིག་གི་རིང་ས་ཆ་གླ་ཁར་ལེན་ནི་གི་པར་ཙམ་ཡོད་རུང་ཐོབ་མ་ཚུགས། ཨིན་རུང་ང་བཅས་ཀྱིས་ད་རེས་འབད་ཚུགས་ཚུགསཔ་ཅིག་འབད་དོ། So we're just trying to accommodate everybody as best as we can. དེ་བཟུམ་གྱི་སྟབས་མ་བདེཝ་ཚུ་ཡོད་རུང་ས་གོ་འདི་གིས་སེམས་ཅན་ཚུ་ལུ་རྒྱབ་སྐྱོར་ཚུ་འབད་དེ་ར་སྡོད་ནི་ཨིནམ་ད་ཁོང་གི་ཁ་ཐུག་ལས་གདན་མལ་ཆ་དང་གོ་ལ་ཧྲེ་ཧྲེཝ་ཚུ་གྲོགས་རམ་སྦེ་ལེན་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གིས་བསྡུ་ལེན་འབད་མི་སྙན་ཞུ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུ་ཡི། རྒྱ་ནག་ལུ་ནད་ཡམས་ཐོན་མི་ལས་ཚུར་ད་རེས་འགོ་དང་པ་ཏེ་ས་མཚམས་ཚུ་ག་ར་ལོག་སྒོ་ཕྱེ་མི་དང་བསྟུན་རྒྱལ་ཁབ་འདི་ནང་འོང་མི་ཚུ་ཟུར་བཞག་གི་ལམ་ལུགས་ལུ་དམ་དམ་སྦེ་གནས་མི་དགོ་དོ་ཡོདཔ་ཨིན་པས། དེ་བཟུམ་སྦེ་ཏེ་རྒྱལ་ཁབ་འདི་ནང་གི་མི་ཁུངས་ཚུ་ཡང་གཞན་མི་རྒྱལ་ཁབ་ཚུ་ནང་ལས་ཕར་འགྲོ་འགྲུལ་འབད་བཅུགཔ་ཨིན་མས། ས་མཚམས་ཀྱི་སྒོ་སྲུང་ཚུ་སྒོ་ཕྱེ་མི་དང་འབྲེལ་སྣུམ་འཁོར་དང་གནམ་གྲུ་འཕུར་འགྲུལ་འབད་སའི་ས་གོ་ཚུ་ནང་མི་ལེ་ཤ་སྦེ་འཛོམས་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ཟུར་བཞག་ནང་སྡོད་མ་དགོ་པའི་ལམ་ལུགས་ཀྱི་འོག་ལུ་རྒྱལ་སྤྱིའི་འགྲུལ་པ་འབག་མི་གནམ་གྲུ་ཚུ་འགོ་དང་པ་ར་ད་ས་དྲོ་པ་ལྷོ་ཕྱོགས་ཁ་ཐུག་ཡོད་པའི་གནམ་གྲུ་ཐང་ཚུ་ནང་ཆགས་ཏེ་ཡོདཔ་ཨིན་མས། རྒྱ་ནག་གཞུང་གིས་ཁ་ཙ་ནད་ཡམས་དང་འབྲེལ་བའི་གནད་དོན་ལས་བརྟེན་དོ་དམ་འོག་ལུ་བཞག་ཡོད་མི་ཚུ་ཡང་ལོག་བཏང་དགོཔ་སྦེ་གསལ་བསྒྲགས་འབད་དེ་འདུག། ཏེ་རྒྱ་ནག་གིས་དེ་བཟུམ་གྱི་ཡངས་ཆག་དེ་ཡང་ད་རེས་རྒྱལ་ཁབ་དེ་ནང་ནད་འབུབ་ཨོ་མི་ཀྲོན་གྱི་རྣམ་པ་གསརཔ་དེ་མཆེད་འགྱོ་བའི་དུས་ཚོད་ཁར་ཐོན་ཏེ་འདུག། དེ་གིས་སྦེ་གཞན་མི་རྒྱལ་ཁབ་ལེ་ཤ་ཅིག་གིས་ར་རྒྱ་ནག་ལས་འོང་མི་ཚུ་ལུ་ནད་ཡམས་ཀྱི་བརྟག་དཔྱད་འབད་དགོ་པའི་ཁར་ལྟ་རྟོག་ཚུ་ཡང་འབད་ནི་འགོ་བཙུགས་ནུག། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ཨོསི་ཊྲེ་ལི་ཡ་དང་ཀེ་ན་ཌ། རྒྱ་གར་དང་ཨིས་ར་ཨེལ། མ་ལེ་ཤི་ཡ་དང་མོ་རོ་ཀོ། དེ་ལས་ཀ་ཏར་དང་སའུཐ་ཀོ་རི་ཡ། ཏའི་ཝན་དང་ཇ་པཱན། USA་དང་ཡུ་རོབ་སྤྱི་བསྡོམས་ཚོགས་པའི་རྒྱལ་ཁབ་ལེ་ཤ་ཅིག་གིས་ར་རྒྱ་ནག་ལས་འོང་མི་ཚུ་དུས་ཡུན་ཆུ་ཚོད་48་ཀྱི་ཧེ་མ་བརྟག་དཔྱད་འབད་བའི་སྐབས་ནད་གཞི་མེད་པའི་ལག་ཁྱེར་སྟོན་དགོཔ་མ་ཚད་མོ་རོ་ཀོ་གིས་རྒྱ་ནག་གི་མི་ཁུངས་ཚུ་རྒྱལ་ཁབ་དེ་ནང་འཛུལ་བཅུག་ནི་ལས་ཡང་བཀག་ཆ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་འབདཝ་ཨིན། ཨོསི་ཊྲེ་ལི་ཡ་གི་ནུབ་བྱང་མི་སྡེ་ཚུ་ནང་ལུ་ཆུ་རུད་ཐོན་མི་དེ་གིས་ཏེ་ས་གནས་དེ་ནང་གི་མི་སེར་ཚུ་གཞན་མི་ས་གནས་ཚུ་དང་གཅིག་ཁར་འབྲེལ་བ་འཐབ་མ་ཚུགས་པར་ཡོདཔ་ཨིན་པས། དེ་གིས་སྦེ་ཏེ་དམག་མི་གནམ་གྲུ་ཚུ་གིས་ཆུ་རུད་ཐོན་སའི་ས་གནས་ནང་ལས་མི་100་ལས་བཅད་དེ་ཉེན་སྲུང་གི་ས་གོ་ཚུ་ནང་བསྐྱལ་ནུག། ཆུ་རུད་དེ་ཡང་ཧེ་མའི་བདུན་ཕྲག་ནང་ཆརཔ་ཤུགས་སྦེ་རྐྱབ་པའི་ཤུལ་ལུ་ཐོན་ནུག། ཏེ་འགོ་དཔོན་ཚུ་གིས་བརྡ་བརྒྱུདཔ་ཚུ་ལུ་སླབ་མི་ནང་ནུབ་ཕྱོགས་ཨོསི་ཊྲེ་ལི་ཡ་ལུ་དེ་སྦེ་ཆུ་རུད་ཐོན་མི་དེ་ད་ལྟོ་ཚུན་ཚོད་སྦོམ་ཤོས་ཅིག་ཨིནམ་སྦེ་བཤད་ཅི། དེ་བཟུམ་སྦེ་ཤར་ཕྱོགས་ལུང་ཕྱོགས་ཚུ་ནང་ལུ་ཡང་ན་ཧིང་ལས་འགོ་བཙུགས་ཏེ་ད་ལྟོ་ཚུན་ཆུ་རུད་སྦོམ་ཚར་བཞི་ཐོན་ཡོདཔ་ཨིནམ་ད་དེ་སྦེ་ཆུ་རུད་ཐོན་མི་དེ་ཡང་ཆརཔ་མ་ཆད་པར་རྐྱབ་ནི་དེ་གིས་ཨིན་མས། ཏེ་ཆུ་རུད་ཀྱི་གནོད་པ་སྦོམ་ཤོས་ཅིག་མི་1300་དེ་ཅིག་ཡོད་མི་ཕིཊས་རོའི་ཁྲོམ་དེ་ནང་ཨིནམ་ད་ཁྲོམ་དེ་ནང་འགྱོ་སའི་འཁོར་ལམ་ཚུ་ཆུ་གིས་གང་སྟེ་ཡོདཔ་ལས་ས་གནས་དེ་ནང་ལུ་ཁག་ཆེ་བའི་ཅ་རྣམ་གྱི་རིགས་ཚུ་གནམ་གྲུ་གིས་བསྐྱལ་དོ་ཡོདཔ་ཨིན་མས། དེ་ལས་ཀིམ་བར་ལི་གི་ས་གནས་ནང་ལས་ཡང་ཆུ་རུད་ལུ་བརྟེན་མི་233་དེ་ཅིག་ཉེན་སྲུང་གི་ས་གོ་ཚུ་ནང་ལུ་བསྐྱལ་ནུག། ཏེ་མངའ་སྡེའི་གློ་བུར་གྱི་དབང་འཛིན་ཚུ་གིས་མི་སྡེ་ཆུང་ཀུ་ཚུ་ནང་ལས་ཕར་སྡོད་མི་ཚུ་ལུ་ལུང་ཕྱོགས་ནང་ཆུའི་ཚད་ཡར་སེང་འགྱོ་དོ་ཡོད་པའི་སྐོར་ལས་ཉེན་བརྡ་འབད་ནུག། དེ་དང་གཅིག་ཁར་ད་རེས་ཆུ་རུད་ཀྱི་གནོད་སྐྱོན་བྱུང་མི་ཚུ་དབྱེ་ཞིབ་འབད་ནི་ནང་ལཱ་ཁག་བཏང་དོ་ཡོད་རུང་འགོ་དཔོན་ཚུ་གིས་དབྱེ་ཞིབ་ཀྱི་ལཱ་འབད་ཚར་ཚར་ཟླཝ་གཅིག་དེ་ཅིག་འགོར་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། པདྨ་དགའ་ཚལ་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་ཆབ་གསང་ཚུ་གཙང་ཏོག་ཏོ་སྦེ་བཞག་ནིའི་དོན་ལས་ཐབས་ལམ་ཚུ་སྟོན་པའི་བསྒང་དུ། རྒྱ་ནག་གིས་ས་མཚམས་ཚུ་ག་ར་ལོག་སྒོ་ཕྱེ་སྟེ་ཡོདཔ་ལས་རྒྱལ་ཁབ་འདི་ནང་འོང་མི་ཚུ་ཟུར་བཞག་གི་ལམ་ལུགས་ལུ་གནས་མི་དགོ་དོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་པས། ཨིན་རུང་ཏེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ནུབ་དང་བྱང་ཕྱོགས་ཀྱི་ཏེ་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་11པའི་ཚེས་18ལྷག་པའི་ཧེ་མམ་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི། ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི། ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་ཕུངམ་དུར་ཁྲོད་ཁར་བསྐྱལ་ནི་དང་ དུག་བརྡབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་ཚེས་18ལྷག་པའི་ཤུལ་མམ་ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་གྲངས་གསོག་ཡོན་སྐོར་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ཏེ་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་ལཱ་འགོ་བཙུགས་ནི་དང་གོང་མའི་ཞབས་སར་བཅར་ནི་དེ་ལས་གཤིན་པའི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་ཏེ་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་དེ་བཞིན་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཡ་རབས་ཨིམ་པོརཊསི་གིས་སྤྱི་ཟླ་དང་པའི་སྤྱི་ཚེས་8ལས་སྐྱེལ་སྐྱེལ་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་ཁྱིམ་ནང་ལུ་ཉེ་བར་མཁོ་བའི་ཅ་ཆས་ཚུ་བརྒྱ་ཆ་50དེ་ཅིག་མར་ཕབ་སྦེ་བཙོང་ནི་ཨིནམ་ལས་བཞེད་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་། རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་བསམ་རྩེ་ཕུན་ཚོགས་དཔལ་རི་ཉོན་པ་གླིང་10ནང་འཁོར་ལ་ལས་གཏེར་ཁའི་ཐོན་སྐྱེད་སྐྱེལ་འདྲེན་གྱི་དོན་ལུ་སྣུམ་འཁོར་ཊི་པར་15དེ་ཅིག་དགོཔ་སྦེ་ཡོད་ཟེར་མས། འབྲེལ་ཡོད་སྣུམ་འཁོར་གྱི་སྦྱིན་བདག་ཚུ་གིས་སྤྱི་ཟླ་དང་པའི་སྤྱི་ཚེས་11གི་དྲོ་པ་ཆུ་ཚོད་9ལས་སྤྱི་ཚེས་13གྱི་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་ཐོ་བཀོད་འདི་ཡང་ཧེ་མ་ག་འོང་མི་འདི་ལུ་གོ་སྐབས་བྱིན་ནི་ཨིནམ་ལས་དང་འདོད་ཡི་གུ་ཚུ་tender@smcl.bt ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་17244144དང་77244144དེ་ལས་ཀླད་ཀོར་5365887དང་17743273གྱི་ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་གྱི་ཡིག་ཚང་ལྟེ་བའི་ནང་ལུ་འགོ་འདྲེན་འཐབ་ནི་ཨིན་མི་སྣུམ་འཁོར་མི་མང་གོང་ཚད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་གི་སྤྱི་ཚེས་20ཉིནམ་ཆུ་ཚོད་1གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དུས་ཚེས་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་མས། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་www.bt.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་USB-C 6-in-1 Multiport Adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དུས་ཚེས་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆེ་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་6་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7་ཉིན་མ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt གི་ནང་ལུ་གཟིགས་ནི་དང་ཡང་ན་གློག་འཕྲིན་ཁ་བྱང་procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ནོར་སེམས་ཅན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིན་ཟེར་མས། ཁ་གསལ་གྱི་དོན་ལུ་www.cnr.edu.bt གི་ནང་ལུ་གཟིགས་གནང་ཟེར་མས། ཨེ་བི་ཊེ་རེ་ཝེལ་གྱིས་སྤྱི་ཟླ་དང་པའི་གི་སྤྱི་ཚེས་15་ལས་24་ཚུན་ཉིན་གྲངས་10་གྱི་རིང་སྤ་རོ་ཨུཏྤལ་ཇུ་ནི་ཡར་ནང་ལུ་སྦེ་སྐྱེས་ལོ་10་ལས་16་འབད་མི་ཚུ་གི་དོན་ལུ་ཀེམཔ་གིརིན་ཧོརན་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ནང་ལུ་མི་མང་ལུ་གསལ་བཤད་འབད་ཐངས་གཡོག་གི་དོན་ལུ་ལམ་སྟོན་དང་བསླབ་བྱ་རྩེད་རིགས་ཞབས་ཁྲ་བཞེས་སྒོ་གི་སྐོར་ལས་དང་གཞན་ཡང་སྐྱེས་ཆེན་མིང་ཅན་གྱི་མི་ངོམ་ཚུ་དང་གཅིག་ཁར་འབྲེལ་བ་འཐབ་ནི་ཚུ་འགོ་འདྲེན་འཐབ་འོང་ཟེར་མས། ལས་རིམ་འདི་གི་དོན་ལུ་སློབ་སྟོན་པ་ཚུ་ཡང་མཁས་མཆོག་ཚུ་ངོས་འཛིན་འབད་དེ་ཡོདཔ་ལས་ཨ་ལོ་རེ་ལུ་ཉིནམ་རེའི་ནང་ལུ་ཏི་རུ་དངུལ་ཀྲམ་600་རེ་སྤྲོད་དེ་གིས་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17675555་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའིལ་སར་ཝར་ཌེལ་ཨེཆ་པི་རེཀ་མའུནཊ་སར་ཝར་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། པདྨ་གེ་སར་སྡོང་པོ་ལ། ཡ་མཚན་མཆོག་གི་དངོས་གྲུབ་ནི། པདྨ་འབྱུང་གནས་ཞེས་སུ་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཆོས་ཀྱི་རྗེས་སུ་བདག་སྒྲུབ་ཀྱི། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638་ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637་ལས་1917་ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པར་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རེས་ཀྱི་ལས་རིམ་འདི་འཕྲལ་ཁམས་ཅིག་ཁར་དཔལ་ལྡན་འབྲུག་པའི་གི་གདན་ས་ཏེ་སྤུ་ན་ཁ་ལུ་སྦེ་ཏེ་ཆོས་ཀྱི་དབུ་ཁྲིད་རྗེ་མཁན་རིན་པོ་ཆེ་མཆོག་གིས་རང་ལུགས་ཀྱི་ཞབས་གྲྭ་འཐེན་ནི་དང་ལེའུ་བསྒྱུར་ནི་ནང་ལུ་ཏེ་མིང་གཏམ་ཐོན་ཏེ་ཡོད་པའི་གི་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བའི་གི་སློབ་དཔོན་བཞི་ལུ་ཏེ་དམིགས་བསལ་གྱི་གསུང་རྩོམ་རེ་གནང་སྟེ་གིས་སྦེ་ཏེ་ངོས་འཛིན་གྱི་ལག་ཁྱེར་རེ་གནང་སྟེ་འདུག་ཟེར་ཞུ་ནི། ད་གནད་དོན་འདི་གུ་དྲི་ལན་འབད་དེ་ཕུལ་ནི་གི་དོན་ལུ་ཏེ་ཁོང་ངོས་འཛིན་གྱི་ལག་ཁྱེར་ཞུ་མི་བཞི་ཆ་ར་ད་རེས་ནཱ་སྐུ་མགྲོན་སྦེ་བཞུགས་ཏེ་ཡོད་ཟེར། དང་པ་ར་ངེ་གི་གཡོན་ཁ་ཐུག་ལུ་ཨིན་པ་ཅིན་སློབ་དཔོན་ཚེ་རིང་རྡོ་རྗེ། དེ་བཟུམ་སྦེ་སློབ་དཔོན་པདྨ་ལྷམོ། དེ་བཟུམ་སྦེ་སློབ་དཔོན་པདྨ་བསམ་གྲུབ་དང་སློབ་དཔོན་སངས་རྒྱས་དབངམོ་བཞི་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་དང་པ་ར་ང་ནཱ་བཞི་ཆ་ར་ལུ་སྤྱིར་བཏང་གི་དྲི་བ་ཅིག་ཞུ་གེ་ལགས། ད་རེས་ཨ་ནི་བཟུམ་མའི་གི་རྟགས་མ་ཅིག་ཐོབ་འབདཝ་ད་ལུ་སེམས་ལུ་སྤྲོ་བ་དང་དགའ་བ་ཅིག་ག་དེ་སྦེ་ར་བྱུང་ཡི་ག་ཟེར་ང་ཅོག་ར་འཐདཔ་སྦེ་ནཱ་ལས་སྦེ་གོ་སྐབས་ཕུལ་གེ་ལགས། འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་དེ་བཟུམ་མའི་གི་ཞུ་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ད་ང་ར་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་ཏེ་ད་ལྟོ་ཚུན་ཚོད་ཏེ་ང་ར་གི་ཞབས་ཁྲ་ལུ་སྤྲོ་བ་ཡོད་ནི་འདི་གིས་ཏེ་ད་ལྟོ་གནམ་ལོ་92ལས་འགོ་བཙུགས་ད་ཚུན་ཚོད་མར་ཕྱག་ཞུ་ཡི། ཏེ་ཕྱག་ཞུ་ནི་འདི་གིས་ཞུ་བ་གིས་ཞུ་ལུགས་ཆོག་ནུག་ཟེར་ང་ནི་ཚུ་དེ་སྦེ་བཏང་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་ཁ་ཙ་ཁ་ཉིནམ་ཅིག་ལས་ཏེ་སྐྱབས་རྗེ་རིན་པོ་ཆེ་གིས་སངས་རྒྱས་དངོས་ཀྱིས་སྦེ་ཏེ་ང་བཅས་ཕར་ལུ་ཤོག་ཟེར་ཏེ་བཀའ་དེ་སྦེ་གནང་འབདཝ་ད་ལུ་ཏེ་གནམ་མེད་ས་མེད་ཏེ་དགའཝ་ནང་དགའ་ནང་ངུ་ནང་མ་ཤེས་ཟེར་ཞུ་ནི་ལགས། ག་དེ་སྦེ་འབད་ནང་མ་ཤེས། ཝའི་ད་དེ་བཟུམ་མའི་གི་སངས་རྒྱས་ལས་བཀའ་ཕེབས་ད་ལུ་ཏེ་ག་ཅི་བཟུམ་མའི་གི་ཞིང་ཁམས་ཅིག་ནང་ལུ་ཨིན་ན་སྨོ་ཟེར་ང་ར་གནམ་མེད་ས་མེད་སྤྲོ་བ་བྱུང་ཡི་ཟེར། ཏེ་ད་ལྟོ་ཚུན་ཚོད་ཕྱག་ཞུ་མི་འདི་གནམ་མེད་ས་མེད་མ་འཛོལ་ཟེར་མནོ་ཡི་ལགས། དེ་ལས་ཕར་འབད་རུང་ཏེ་ང་བཅས་ད་ང་ར་གིས་ད་རེས་ནཱ་ཞུ་དོ་བཟུམ་ཞུ་ནི་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་དེ་ལས་ཕར་འབད་རུང་ཆ་རོགས་འབད་རུང་ག་འབད་རུང་མི་སྡེ་ལུ་ཐ་དམ་ཚིག་ལས་གཞི་འབྲས་གཞུང་གི་གཡོག་ནང་ལུ་ག་ཅི་ར་འབད་དེ་འབད་ཟེར་རུང་ང་བཅས་ཀྱི་འགོ་དཔོན་གོངམ་འདི་བཞུགས་ཡི་མནོ་སྟེ་འབད་ནི་ཅིག་དང་མ་བཞུགས་པས་མནོ་མ་འབད་མི་ཅིག་མེན་པར་ཏེ་ང་ར་འབད་རུང་ད་ཚུན་ཚོད་ཅིག་ཞབས་ཁྲ་ལུ་གནམ་མེད་ས་མེད་སྤྲོ་བ་ཡོདཔ་ལས་བརྟེན་ཏེ་ང་ར་གིས་ས་དང་རྡོ་ར་དབུར་ཟེར་རུང་ཞབས་ཁྲ་གི་ཐོག་ལས་ཏེ་དབུར་མི་གི་མི་ཅིག་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་ཨ་ནི་འབད་མི་འདི་ལུ་ལས་འབྲས་བསླུ་བ་མ་པ་ལས་མི་ཤེས་ཟེར། ཏེ་དང་ཕུ་ཕམ་འདི་ཚུ་གིས་སླབ་འདུག། རྒྱལ་བ་གོངམ་འདི་ཚུ་གིས་གསུང་ནི་འདུག། ཏེ་འདི་ཡར་ལས་མར་གཟིགས་མི་ཅིག་ཡོད། གཟིགས་མི་འདི་གིས་གཟིགསཔ་ད་ལུ་རང་གི་ཐ་དམ་ཚིག་ལས་གཞི་འབྲས་འདི་བསྟེན་ཏེ་འབད་བ་ཅིན་གཟིགས་མི་གིས་འདི་གཟིགསཔ་ད་ལུ་རང་ལུ་གྲུབ་འབྲས་ཅིག་ཐོན་ནི་ཡོད་ཟེར་སླབ་མི་འདི་མ་བདེནམ་ཅིག་དཔེ་མི་ཚུགས་པས། ཏེ་འདི་སངས་རྒྱས་དངོས་འབད་ནི་འདི་གཟིགས་ནི་འདི་གིས་ཁོ་གི་མངོན་ཤེས་མཁྱེནམ་ལས་བརྟེན་ཏེ་ཏེ་ང་བཅས་ལུ་འདི་བཟུམ་མའི་ལག་ཁྱེར་ཅིག་ཐོབ་འབདཝ་ད་ལུ་ག་དེ་སྦེ་འབད་ན་མ་ཤེས་པར་དགའ་སྟེ་ཡོད་ཟེར་ཞུ་ནི། ད་དང་པ་ར་ད་རིས་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱིས་དུས་ཚོད་བཏོན་ཏེ་གིས་སྦེ་ཏེ་དམིགས་བསལ་དུ་ང་བཅས་ལུ་དེ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ད་ནཱ་གི་དྲི་བ་གི་ལན་ཞུ་འདྲཝ་ཅིག་འབད་བ་ཅིན་ལགས། ཏེ་ང་བཅས་ཁ་ཙ་ཁ་ཉིནམ་ཨིན་ལགས། ཏེ་སྐྱབས་རྗེ་རིན་པོ་ཆེ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གི་ཞབས་ས་ལས་ཏེ་དེ་བཟུམ་མའི་གི་ཏེ་ངོས་འཛིན་གྱི་ལག་ཁྱེར་ཐོབ་སྦེ་ཏེ་སེམས་ལུ་དགའ་བ་དང་ཏེ་ཚོར་སྣང་ཏེ་ཚད་མེདཔ་ཅིག་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ཞུ་དགོ་མི་འདི་ཡང་ཏེ་ད་སྐྱབས་རྗེ་རིན་པོ་ཆེ་གིས་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་སྐྱབས་རྗེ་རིན་པོ་ཆེ་ལུ་ཕྱག་འགན་ག་དེམ་ཅིག་ཡོད་དེ་ར་འབད་རུང་ལགས། བསྟན་པ་དང་སེམས་ཅན་གྱི་དོན་ལུ་ཏེ་ཕྱག་འགན་མ་འདྲཝ་ལེ་ཤ་མཛད་ནི་འོང་། ཨིན་དེ་ར་འབད་རུང་ཏེ་ང་བཅས་ཀྱིས་ད་མ་པ་ཏེ་ང་བཅས་ར་གི་འཇོན་ཐང་དང་ཏེ་ལྕོགས་གྲུབ་འདི་གནམ་མེད་ས་མེད་མེད་ལགས། ཨིན་དེ་ར་འབད་རུང་ང་བཅས་ར་གིས་འབད་མི་གི་ལཱ་ཆུང་ཀུ་འདི་ལུ་ཏེ་ངོས་འཛིན་དེ་སྦེ་གནང་། ཏེ་འདི་གིས་ང་བཅས་ར་གི་རྒྱལ་ཁབ་ཀྱི་ལམ་སྲོལ་བདག་འཛིན་འཐབ་ནི་འདི་དང་མ་འོངས་པ་གི་ཡུན་བརྟན་གྱི་དོན་ལུ་ཕན་ཅིག་ཐོགས་ནི་མས་ཟེར་ཐུགས་བསམ་དེ་སྦེ་བཞེས་ཏེ་གིས་སྦེ་ཏེ་ཐུགས་སྨོན་དང་བཅས་པའི་ང་བཅས་ལུ་དེ་སྦེ་ཏེ་ད་ངོས་འཛིན་གྱི་ལག་ཁྱེར་དེ་སྦེ་གནང་མི་འདི་ལུ་ཏེ་སེམས་ཀྱི་གཏིང་ལས་ར་སྐྱབས་རྗེ་རིན་པོ་ཆེ་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་དང་པ་ར་སྐྱབས་རྗེ་ཡིད་བཞིན་ནོར་བུ་རིན་པོ་ཆེ་ལུ་ ཏེ་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ཏེ་གིས་སྦེ་ཏེ་ད་རིས་ང་བཅས་ནཱ་ལུ་ཏེ་ད་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་གོ་སྐབས་འདི་བཟུམ་གནང་སྟེ་ནཱ་ལུ་ད་འདི་བཟུམ་གྱི་སྐོར་ལས་ཏེ་ལས་རིམ་ཅིག་བཟོ་དགོ་པས་ཟེར་གསུངས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་སེམས་ཁ་ལུ་འདི་ཏེ་ད་ཚོར་སྣང་མ་འདྲཝ་ལེ་ཤ་ཅིག་ར་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ང་ར་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་ཞབས་ཁྲ་སྐད་རེ་ཐོན་སྙན་ཆ་རེ་དཀྲོགས་འདི་དང་གཅིག་ཁར་ཏེ་ལེའུ་ཆམ་ཆིམ་རེ་བསྒྱུར་སྦེ་སྦེ་ཏེ་ད་ལྟོ་ཨ་ནེམ་ཅིག་གི་ཚུན་ཚོད་ནང་འཁོད་ནང་ལུ་ཏེ་ང་ར་གི་འཆར་སྣང་འབད་བ་ཅིན་ང་རའི་མནོ་བསམ་བཟུམ་ཅིག་འབད་བ་ཅིན་འདི་ཏེ་ད་ང་བཅས་ར་རོགས་ད་ལྟདམོ་གཟིགས་མི་དང་དེ་ལས་ང་བཅས་ར་མི་མང་ཚུ་གིས་འདི་ཏེ་ཁྱོད་ཀྱི་སྐད་འདི་ཧན་པས་ཟེར་དེ་ལས་ཨ་ནི་བཟུམ་གྱི་ལེ་ཤ་ཅིག་ར་གསུང་ནི་འདུག་ལགས། ཏེ་ཨིན་ཏེ་ར་འབད་རུང་ང་ར་གི་ཚོར་སྣང་འབད་བ་ཅིན་ད་ར་ག་ར་གིས་དེ་སྦེ་གསུང་མི་མེན་ལགས། མ་པ་རོགས་སྐད་འཐེན་མི་འདི་ཚུ་གིས་འབད་རུང་ཏེ་ད་རང་གི་སྐད་འདི་ཏེ་རང་གིས་འཐེནམ་ད་ལུ་ཨ་ཙི་མ་ཧན་པས་དགོ་མས་ཟེར། ཏེ་འདི་ལུ་གཞི་བཞག་སྟེ་གིས་སྦེ་ང་ར་ང་རའི་སྐད་འཐེནམ་ད་ལུ་གནམ་མེད་ས་མེད་ཧན་ཏོང་ཏོ་ཅིག་མ་ཚོར་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ད་རུང་ཏེ་ད་ལྟདམོ་གཟིགས་མི་དང་སྙན་གསན་མི་འདི་ཚུ་གིས་འབད་བ་ཅིན་གནམ་མེད་ས་མེད་ཏེ་ལེགས་ཤོམ་སྦེ་རྒྱབ་སྐྱོར་གནང་སྟེ་གིས་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་སྐད་འཐེན་ཐངས་འདི་ཚུ་འབད་རུང་ག་ཅི་ར་འབད་རུང་ཏེ་ལེགས་ཤོམ་སྦེ་ར་དེ་སྦེ་མཛད་གནང་མས་ཟེར་ཏེ་དེ་སྦེ་གསུང་དང་གསུང་བཞིན་པ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་གནས་སྟངས་བཟུམ་ཅིག་ལུ་ལྷོདཔ་ད་ལུ་ཏེ་ང་བཅས་ར་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་ངོས་འཛིན་ཨ་ནི་སྦེ་གནངམ་ད་ལུ་ཏེ་གནམ་མེད་ས་མེད་ད་འབདན་ཨིན་པས་སྨ་རེ་ཟེར་མི་གི་མནོ་བསམ་ཅིག་ཏེ་དེ་སྦེ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་དེ་བཟུམ་གྱི་དམིགས་བསལ་གྱི་ལས་རིམ་དེ་སྦེ་འགོ་འདྲེན་འཐབ་སྦེ་ཏེ་ང་བཅས་ལུ་དེ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ཅི་ནཱ་ལས་དྲི་བ་གནང་མི་གི་ཏེ་ལན་འདི་ཞུ་འདྲཝ་ཅིག་འབད་བ་ཅིན་ཏེ་ད་ང་ར་བཟུམ་ཅིག་འབད་རུང་ཏེ་ད་ལྟོ་ཚུན་ཚོད་ཏེ་ད་རྒྱལ་གཞུང་ཟློས་གར་ལྟེ་བ་ནང་ལུ་ཕྱག་ཞུ་སྟེ་གིས་སྦེ་ཏེ་ལོ་ངོ་ཏེ་18་དེ་ཅིག་འགྱོ་ཡི་ཟེར་ཞུ་ནི་ལགས། ཏེ་དེ་གི་ནང་ལུ་ཏེ་རང་གིས་འབད་ཚུགས་ཚུགསཔ་བཅའ་ཚུགས་ཚུགསཔ་ཅིག་ཏེ་ད་ཞབས་བྲོ་གི་སྐད་སྦེ་ཐོན། གདངས་འདི་ཚུ་ཨ་ཙི་རེ་བཟོ། དེ་ལས་ལེའུ་འདི་ཚུ་བསྒྱུར་སྦེ་ཏེ་དེམ་ཅིག་ང་བཅས་ར་གཞུང་རྩ་བ་གསུམ་ཏེ་ང་བཅས་ར་ད་ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པ་གི་ཏེ་ཐུགས་ཀྱི་དགོངས་གཏེར་ལས་འཁྲུངས་པའི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ལྟ་བ་བཞི་ཡོད་པའི་གི་གྲས་ལས་ཏེ་ལྟ་བ་གཅིག་འདི་ང་བཅས་ར་ཏེ་ཆོས་དང་ལམ་སྲོལ་འདི་ཨིན་པས། ཏེ་ཨ་ནཱ་ལུ་ཏེ་ད་རང་གི་ལམ་སྲོལ་གྱི་ཐོག་ཁ་ལས་སྦེ་ཏེ་རང་གིས་ཕྱག་ཞུ། ཏེ་ཨ་ནི་སྦེ་འབད་མི་གི་ཏེ་གྲུབ་འབྲས་ཅིག་ཏེ་ད་འདི་ཚུ་ང་བཅས་ར་ཏེ་ད་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྡོ་རྗེ་འཆང་གི་ཏེ་ད་ཕྱག་ལས་སྦེ་འདི་བཟུམ་གྱི་ཏེ་ལག་ཁྱེར་ཏེ་ད་དེ་སྦེ་གནང་མི་འདི་ལུ་ཏེ་གནམ་མེད་ས་མེད་ང་ར་གི་སེམས་ཀྱི་གཏིང་ལས་ར་སྐྱོ་སྣང་དང་འཁྲུལ་སྣང་མ་འདྲཝ་ཅིག་སྦེ་ར་ཏེ་བྱུང་ཡི་ཟེར་ཞུ་ནི་ལགས། འདི་ག་ཅི་སྦེ་ཟེར་བ་ཅིན་ཏེ་ད་ལྟོ་ཚུན་ཚོད་རང་གིས་ཏེ་ལཱ་འབད་མི་འདི་ཏེ་མ་མཛད་ཟེར་རང་གི་ལྷག་བསམ་རྣམ་དག་གི་སྒོ་ལས་ཐ་དམ་ཚིག་ལས་རྒྱུ་འབྲས་འདི་ཏེ་སེམས་ཁར་བཞག་སྟེ་གིས་སྦེ་ཏེ་ཕྱག་ཞུ་མི་འདི་ཏེ་ད་རེས་འདི་བཟུམ་གྱི་གྲུབ་འབྲས་ཅིག་ཏེ་ཐོན་ནི་སྦེ་ཨིནམ་འོང་ནི་མས་ཟེར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་འདི་གིས་མ་དོ་བར་ད་ལྟོ་ང་བཅས་ར་ནཱ་མཉམ་རོགས་འདི་ཚུ་གིས་ཞུ་དོ་བཟུམ་སྦེ་ར་ཏེ་ད་ལྟོ་ཚུན་ཚོད་འབད་མི་འདི་གིས་བཏུབ་པས་ཟེར་མེན་པར་ཞིན་ན་ད་ལས་ཕར་ཏེ་ག་བཟུམ་འབད་དགོཔ་ཡོདཔ་ག་བཟུམ་ཕྱག་ཞུ་དགོཔ་ཡོདཔ་ཨིན་ན་ཏེ་འདི་ཚུ་མནོ་བསམ་ཐེབས་སྦེ་བཏང་ཏེ་ལཱ་འདི་ཚུ་རྩ་འགེངས་ཏེ་འབད་ཟེར་བའི་གི་ཏེ་ཐུགས་ཀྱི་ཏེ་དྲན་གསོ་ཅིག་ཨིན་ན་མེན་ན་ཟེར་ཏེ་ང་ར་དེ་སྦེ་ཏེ་མནོ་བསམ་བཏང་ཡི་ཟེར་ཞུ་ནི་ལགས། ཏེ་དེ་སྦེ་ཏེ་ད་གནང་མི་འདི་གིས་ཏེ་ད་ང་བཅས་ཏེ་ད་ལྟོ་ཚུན་ཚོད་རྩ་འགེངས་ཏེ་འབད་ཏེ་ད་ལས་ཕར་འབད་རུང་ཏེ་ད་ང་བཅས་ར་གི་ཏེ་ལམ་སྲོལ་འདི་ལུ་ཏེ་བརྩི་བཀུར་དང་དག་སྣང་ཡོད་པའི་གི་མི་ངོམ་ཅིག་སྦེ་ཏེ་ད་ར་སྐྱབས་རྗེ་རིན་པོ་ཆེ་གིས་དེ་སྦེ་ཏེ་ངོས་འཛིན་གནང་འབདཝ་ད་ཏེ་རང་ཡང་དེ་བ་མེན་པའི་གི་ཏེ་ད་ལས་ཕར་འབད་རུང་རྩ་འགེངས་ཏེ་གིས་སྦེ་ཕྱག་ཞུ། ཏེ་ང་བཅས་ར་གི་ལམ་སྲོལ་འདི་ཏེ་མི་ཉམས་གོང་དུ་འཕེལ་ཚུགས་པའི་གི་ཏེ་མནོ་བསམ་དེ་སྦེ་བཏང་དོ་ཟེར་ཞུ་ནི་ལགས། ལོགས་ཅིག་ཁ་ལས་མནོ་བསམ་བཏང་པ་ཅིན་རང་གི་མི་ཚེ་ཅིག་ལཱ་འདི་ནང་འབད་རང་གིས་རྩ་འགེངས་ཏེ་འབད་བའི་གི་ཏེ་གྲུབ་འབྲས་བཟུམ་སྦེ་ཚོར་དགོ་ནི་ཨིན་པས་ཟེར། ཏེ་ཕྱོགས་གཅིག་ཁ་ཐུག་ལས་མནོ་བསམ་བཏང་པ་ཅིན་འདི་བཟུམ་མའི་གི་གཟེངས་བསྟོད་ལག་ཁྱེར་རེ་ཐོབ་ངོས་འཛིན་གྱི་ལག་ཁྱེར་རེ་གནང་འབད་མི་འདི་ཏེ་ནཱ་ལས་ཕར་ཡང་འགན་ཁུར་ཧེ་མ་བ་དྲག་སྦེ་སྨོ་ལགས། ག་ཅི་གི་ཐད་ཁ་ལས་འབད་རུང་ཧེ་མ་བ་དྲག་སྦེ་འབད་ནི་གི་ཏེ་ཚོར་སྣང་ཅིག་བྱུང་སྦེ་སྦེ་འགན་ཁུར་ཅིག་ཐེབས་སྦེ་འབག་དགོ་ནི་མས་ཟེར། ཨ་ནི་འབདཝ་ད་ནཱ་ལས་ཕར་ཧེ་མ་བ་དྲག་སྦེ་འབད་དགོ་པ་ཅིན་ནཱ་ལས་ཕར་གྱི་འཆར་སྣང་ཅིག་མནོ་བསམ་ཅིག་ག་དེ་སྦེ་ར་བཏང་དོ་ག་ཟེར། ལགས་ལགས། ཏེ་ད་འདི་གི་ཐད་ལུ་འབད་རུང་ཏེ་ད་མ་པ་ཏེ་ད་ཅི་ཞུ་ཡི་ལགས། ཏེ་ད་འདི་ད་ལྟོ་ཚུན་ཚོད་འབད་མི་ལཱ་འདི་ལུ་བཏུབ་པས་ཟེར་ཏེ་མེན་པར་ཞིན་ན་ད་ལས་ཕར་ཏེ་ག་དེ་སྦེ་འབད་ནི་ཨིན་ན་ག་དེ་སྦེ་ཏེ་ཕྱག་ཞུ་ནི་ཨིན་ན་གི་ཏེ་མནོ་བསམ་བཏང་དགོ་པའི་ལེ་ཤ་བྱུང་ཡི་ཟེར་ཞུ་མི་འདི་ཨ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ད་ལྟོ་ཚུན་ཚོད་རང་གིས་ཏེ་ད་ཕྱག་ཞུ་མི་གི་ལྟེ་བ་འདི་ཏེ་ང་བཅས་ར་ལམ་སྲོལ་བདག་འཛིན་འཐབ་ས་གི་ས་གོ་ཅིག་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་ཕྱག་ཞུ་ནི་གི་ཏེ་གོ་སྐབས་འདི་འཛོལ་ར་མ་འཛོལ་ཟེར་ཏེ་ཨ་ནི་སྦེ་མནོ་ཡི་ལགས། ཏེ་རང་དང་པ་ཅིག་ལུ་རང་གི་ཁ་ཐུག་ལས་འབད་རུང་ཏེ་ད་ཞབས་ཁྲ་འཐེན་ནི་རྐྱབ་ནི་ག་ཅི་ཨིན་ན་ར་འབད་རུང་ཏེ་སྤྲོ་བ་དང་དང་སྣང་སྦོམ་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་འཛུལ་ཏེ་ད་ལྟོ་ཚུན་ཚོད་ཏེ་དེ་སྦེ་ཕྱག་ཞུ་སྦེ་འབདཝ་ད་ལུ་ད་ད་ལས་ཕར་འབད་དེ་འབད་རུང་ཏེ་ད་ང་ར་གིས་ག་ཅི་མནོ་བསམ་བཏང་དོ་ཟེར་བ་ཅིན་ཏེ་ད་ང་བཅས་ར་གི་ལམ་སྲོལ་འདི་ཏེ་ད་ལྟོ་ཚུན་ཚོད་ཏེ་ད་མི་ཉམས་གོང་དུ་སྤེལ་ཏེ་ར་ཡོད་ལགས། ད་ལས་ཕར་འབད་རུང་ཏེ་ད་ག་ཅི་ར་འབད་རུང་ཏེ་ང་བཅས་ར་གི་ཏེ་རང་ལུགས་ཀྱི་ཏེ་འཆམ་འབད་རུང་ཞབས་ཁྲ་འབད་རུང་ཏེ་གླུ་གཞས་ག་ཅི་ར་ཐོན་ཏེ་འབད་རུང་ཏེ་འདི་ཚུ་མི་ཉམས་གོང་འཕེལ་སྦེ་ཏེ་རང་གི་དུས་ཨ་རྟག་ར་ཏེ་སེམས་ཁ་ལུ་དྲན་ཏེ་གིས་སྦེ་ཏེ་ཕྱག་ཞུ་ནི་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ད་ལས་ཕར་འབད་རུང་ཏེ་ད་རྒྱལ་གཞུང་འཆམ་དང་ཟློས་གར་འདི་ཏེ་ད་བཙུགས་ཏེ་གཅིག་ལས་བརྒལ་མིན་འདུག་ལགས། ང་བཅས་ར་གཞུང་གི་ཁ་ཐུག་ལས་འབདཝ་ད་ལུ། ཏེ་ཨིན་རུང་ཏེ་ད་ཕྱི་ཁ་ལས་ཕར་ང་བཅས་ར་སྒེར་སྡེ་གིས་བཙུགས་ཏེ་ལེ་ཤ་འདུག། རང་ལུགས་ཀྱི་གོང་འཕེལ་བཏང་ནི་གི་ནང་ལུ་ལགས་ལྷན་ཐབས་འབད་མི་ལགས། ཨིན་ཏེ་ར་འབད་རུང་ཏེ་རང་གི་ཁ་ཐུག་ལས་འབད་རུང་ཏེ་ད་རྒྱལ་གཞུང་འཆམ་དང་ཟློས་གར་ནང་ལུ་ར་སྡོད་དེ་གིས་སྦེ་ཕྱག་ཞུ་ཚུགས་པ་ཅིན་ཏེ་རབ་ཨིན་པས་ལགས། ཏེ་དེ་ལས་ཕར་ཡང་ཏེ་ད་ཕྱག་ཞུ་མ་ཚུགས་རང་གནས་སྐབས་ཀྱི་སོ་སོ་སྦེ་བཏོན་ཏེ་གིས་སྦེ་ཏེ་ཕྱི་ཁ་ལས་ཕར་སྡོད་དགོ་དེ་འབད་རུང་ཏེ་རང་གི་ཏེ་ད་དེ་ལས་བརྟེན་ཏེ་ད་ལྟོ་ཚུན་ཚོད་མི་ཚེ་སྐྱོང་བའི་གི་ཏེ་ལཱ་འདི་བཀོ་མ་བཞག་པར་ཞིན་ན་ཏེ་རང་གིས་རྩ་འགེངས་ཏེ་གིས་སྦེ་ཏེ་རང་གིས་མ་བཏུབ་བཏུབ་སྦེ་ག་དེམ་ཅིག་འབད་ཚུགས་ཚུགསཔ་ཅིག་ཏེ་ད་ཏེ་ཕྱག་ཞུ་ནི་གི་མནོ་བསམ་ར་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ང་ནཱ་ལུ་པདྨ་བསམ་གྲུབ་ལུ་ཞུ་གེ་ལགས། ད་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འདི་རང་ལུགས་ཀྱི་ལམ་སྲོལ་ཚུ་གི་གྲས་ཁ་ལས་མངོན་མེད་ལམ་སྲོལ་སྨོ་ལགས། ཞབས་ཁྲ་དང་འཆམ་དེ་ལས་གཞས་དང་གཞས་དེ་ལས་སྙན་ཆ་གི་རིགས་ཚུ་བདག་འཛིན་འབད་དེ་གིས་སྦེ་ཏེ་རྒྱུན་སྐྱོང་འཐབ་མི་ཅིག་འབདཝ་ད་ད་རེས་ཨ་ནི་བཟུམ་མའི་གི་ངོས་འཛིན་གྱི་ལག་ཁྱེར་ཅིག་ཐོབ་འབད་མི་དེ་གིས་སེམས་ཤུགས་ཐེབས་ཅིག་བསྐྱེད་དེ་གིས་སྦེ་ནཱ་ལས་ཕར་དུས་ཚོད་དང་བསྟུན་པའི་གི་འགྱུར་བ་ཅིག་འབད་ཚུགས་པའི་གི་འོས་འབབ་ཅིག་གཟིགསཔ་མས་ག་ཟེར། ལགས་སོ་ལགས། ད་འདི་མ་པ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་འབད་དགོཔ་བཅའ་དགོཔ་འདི་ལེ་ཤ་ཅིག་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཡར་ད་འདི་ཏེ་ད་དཔེར་ན་འབད་བ་ཅིན་ད་སྙན་ཆ་ཨིན་མས། དེ་ལས་འདི་དང་གཅིག་ཁར་ཞབས་ཁྲ་ཨིན་མས། དེ་ལས་འཆམ། ད་འདི་དང་འབྲེལ་ཏེ་གིས་སྦེ་ད་ལྟོ་ནཱ་ང་བཅས་སློབ་དཔོན་ཚེ་རིང་རྡོ་རྗེ་བཟུམ་ཅིག་འབད་བ་ཅིན་ཏེ་ལེའུ་སྟོན་གནང་མི་ཨིན་ལགས། དེ་ལས་འདི་དང་གཅིག་ཁར་ང་བཅས་ནཱ་སློབ་དཔོན་གཉིས་ཏེ་ཞབས་ཁྲ་གཞུང་སྒྲ་དང་འབོད་སྒྲ་གཉིས་ཆ་ར་ཏེ་དེ་སྦེ་མཛད་གནང་མི། ཏེ་ང་ར་བཟུམ་ཅིག་འབད་བ་ཅིན་ད་ལྟོ་སྙན་ཆ་ནང་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། སྙན་ཆ་དང་སྐད་འཐེན་མི་འདི་ཚུ་ཏེ་ང་གིས་སྦེ་ཏེ་འགོ་འདྲེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ད་ལྟོ་ཚུན་ཚོད་བར་ན་ལུ་ད་ཞབས་ཁྲ་འཐེན་ཤེས་མི་མ་ཤེས་མི་ལེ་ཤ་ར་འདུག་ལགས། ད་ཨ་ནི་འབདཝ་ད་ད་ལྟོ་ཚུན་ཚོད་ཀྱི་ང་བཅས་ཀྱི་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གི་ནང་ལུ་བཅའ་མར་གཏོགས་མི་རྐྱངམ་ཅིག་མ་གཏོགས་ལུ་གཞན་ཁར་ལུ་ང་བཅས་ཀྱིས་ད་ཨ་ནི་བཟུམ་སྦེ་དཔེར་ན་ད་རྫོང་ཁག་དང་འདི་ཚུ་ནང་ལུ་འགྱོ་དོ་ལགས། དེ་འབདཝ་ད་ལུ་སློབ་གྲྭ་ཁག་དང་འདི་དང་དེ་ལས་ང་བཅས་ར་ནཱ་གི་སྒེར་སྡེ་གི་གླུ་གཞས་ཕུལ་མི་འདི་ཚུ་དང་གཅིག་ཁར་ཨ་ནི་བཟུམ་སྦེ་འབདཝ་ད་ལུ་ང་བཅས་ཀྱིས་ད་ལྟོ་སློབ་སྟོན་འབད་ནི་གི་དུས་སྐབས་ཅིག་མ་ཐོབ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ད་ལས་ཕར་ད་ཚུར་ག་ཅི་འབད་དགོཔ་འཆར་གཞི་འདུག་ཟེར་བ་ཅིན་ད་སྐད་འཐེན་ཐངས་འདི་ཚུ་ཡང་ང་བཅས་སྔར་སྲོལ་གྱི་གཞུང་སྒྲ་དང་འབོད་སྒྲ་འདི་ཚུ་སྐད་འཐེན་ཐངས་འདི་ཚུ་ཡང་འདི་ནང་ལུ་སྟོན་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ད་གཞུང་སྒྲ་གི་ཐད་ལས་འབད་རུང་ལ་ལུ་གིས་ད་དུས་ཀྱི་འགྱུར་བ་དང་བསྟུན་ཏེ་གིས་ཕར་སྤྲོ་བ་སྟོན་ཐངས་སྤྲོ་བ་སྦེ་གཞུང་སྒྲ་འདི་ཚུ་ཡང་སྤྲོ་བ་སྟོན་ལྟ་བཅུག་དགོ་པའི་ཐབས་ཤེས་སྟོན་དགོ་ཟེར་ལམ་ལུགས་དེ་སྦེ་འདུག་པ་ལགས། ད་འབོད་སྒྲ་འདི་ཚུ་ར་འབད་དེ་ར་འབད་རུང་ཏེ་སྤྲོ་བ་སྟོན་ཏེ་གིས་སྦེ་ལེའུ་འདི་ཚུ་མ་འདྲཝ་བཟོ་སྟེ་གིས་སྦེ་ལྟ་བཏུབ་པའི་གི་འདི་ཆ་ཐབས་ཤེས་བཟོ་དགོ་ཟེར་ལགས། ད་ཨ་ནི་བཟུམ་འབདཝ་ད་ད་འདི་ཡང་དུས་ཚོད་ནང་དེ་ར་རན་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ཀྱི་འཆར་གཞི་འདི་ནང་ལུ་ད་ནཱ་ལས་ཡར་ད་འདི་ཧེང་སྐལ་ར་ང་བཅས་བློ་སྤོབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ད་ང་བཅས་ཀྱིས་ནཱ་ལས་ཕར་སྙན་ཆ་ར་འབད་རུང་ཏེ་ད་མ་འདྲཝ་སྦེ་ལགས། ཏེ་འདི་དང་གཅིག་ཁར་ཞབས་ཁྲ་གཞུང་སྒྲ་དང་འབོད་སྒྲ་སྐད་འཐེན་ཐངས་ལས་འགོ་བཟུང་སྟེ་ར་ད་ད་ལས་ཕར་ད་སྦྱང་བརྩོན་འབད་དགོཔ་ལེ་ཤ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་ཚུ་ཡང་ང་བཅས་ཀྱིས་ད་རིམ་པ་བཞིན་དུ་སྦེ་ད་ད་ལས་ཕར་ད་ཏེ་ང་བཅས་འཆར་གཞི་ར་བཟོ་སྟེ་གིས་སྦེ་མ་པ་སྔོན་མ་ཡང་ཡོད་ལགས། སློབ་སྟོན་འབད་ཐངས་དང་འདི་ཚུ་འཆར་གཞི་འདི་ཚུ་བཟོ་སྟེ་ར་ཡོད། ཨིན་དེ་ར་འབད་རུང་ད་ལས་ཕར་ཏེ་ང་བཅས་ཀྱིས་ད་བཟོ་དགོཔ་ལེ་ཤ་ཅིག་ར་ཡོད། ཨ་ནི་ཚུ་ཡང་ང་བཅས་ཀྱིས་ད་ད་ལས་ཕར་འགོ་བཙུགས་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ང་ནཱ་སློབ་དཔོན་པདྨ་ལྷ་མོ་ལུ་ཞུ་གེ་ལགས། ད་རེས་འཛམ་གླིང་གི་འཕོ་འགྱུར་འདི་བལྟ་བ་ཅིན་ཚན་རིག་དང་འཕྲུལ་རིག་གི་འགྱུར་བ་ཚུ་ལས་བརྟེན་མིག་མཐོང་ལག་བཟུང་ལུ་ཡོད་པའི་གི་གྲུབ་འབྲས་ཚུ་འདྲཝ་མ་འདྲཝ་ཐོན། དེ་ལས་ཕྱི་རྒྱལ་ཁབ་ཀྱི་རྒྱལ་ཁབ་སོ་སོ་གི་འབད་ཐངས་བཅའ་ཐངས་མ་འདྲཝ་ལེ་ཤ་མཐོངམ་ད་ཏེ་ད་རེས་ནངས་པ་གི་ཨ་ལུ་ཚུ་ཟེར་སླབ་དགོ་པས། ད་རེས་ནངས་པ་གི་མིག་དཔེ་བལྟ་ས་འདི་དུམ་གྲ་ཅིག་ཕྱི་རྒྱལ་ཁབ་ཀྱི་འབད་ཐངས་བཅའ་ཐངས་ལུ་ཤུགས་ཐལ་དོ་བཟུམ་སྦེ་འདུག་ཟེར། ཨ་ནི་འབདཝ་ད་རང་ལུགས་ཀྱི་སྨོ་ལགས། རང་ལུགས་ཀྱི་ལུགས་སྲོལ་བཟང་པོ་ལེ་ཤ་འདུག། འདི་ཚུ་ང་བཅས་ར་གིས་མི་ཉམས་རྒྱུན་སྐྱོང་འཐབ་སྟེ་གིས་སྦེ་ཕ་སྡོད་ས་བུ་བུ་སྡོད་ས་ཚ་སྡོད་དེ་གིས་སྦེ་འདི་ཚུ་སྔར་ག་ཨིནམ་སྦེ་ར་མི་ཉམས་རྒྱུན་སྐྱོང་འཐབ་དགོཔ་འདྲཝ་ཅིག་འབད་བ་ཅིན་ད་རེས་ཡོད་པའི་གི་ཏེ་འབད་ཐངས་བཅའ་ཐངས་འདི་གིས་དུམ་གྲ་ཅིག་མི་བཏུབ་དོ་འདྲས་ཟེར། ཨ་ལུ་ཚུ་གིས་མིག་དཔེ་ཕྱི་ཁར་བལྟ་མི་ལུ་བལྟ་བ་ཅིན། ཨ་ནི་འབདཝ་ད་ ད་རེས་ནངས་པ་གི་ཨ་ལུ་ཚུ་གིས་ང་བཅས་ར་གི་ཞབས་བྲོ་སྨོ་ལགས། རང་ལུགས་ཀྱི་ཞབས་བྲོ་འབོད་སྒྲ་དང་གཞུང་སྒྲ་གཞས་དང་གཞསམ་ཏེ་སྙན་ཆ་གི་རང་ལུགས་ཀྱི་སྙན་ཆ་གི་རིགས་ལུ་སྤྲོ་བ་སྐྱེ་དགོཔ་འདྲཝ་ཅིག་འབད་བ་ཅིན་དུས་ཚོད་དང་བསྟུན་པའི་གི་ཐབས་ལམ་ཅིག་ག་ཅི་སྟོན་པ་ཅིན་དྲག་ནི་བཟུམ་སྦེ་གཟིགསཔ་མས་ག་ཟེར། ལགས་སོ་ལགས། ད་འདི་གི་སྐོར་ལས་ཏེ་ང་ར་གིས་མནོ་བསམ་བཏང་མི་ཅིག་དང་སེམས་ཁར་འཆར་མི་ཅིག་ཞུ་བ་ཅིན་ལགས། ཏེ་མ་གཞི་གི་འདི་ནཱ་གིས་གསུངས་དོ་བཟུམ་སྦེ་ར་ཨིན། ཏེ་ད་ང་བཅས་ར་གི་ན་གཞོན་ལོ་ན་གཞོནམ་འདི་ཚུ་གིས་ཏེ་ང་བཅས་ར་གི་ནཱ་གི་རྒྱལ་ཁབ་ཀྱི་དཔེ་ལྟ་ནི་ལས་ཏེ་ལུགས་སྲོལ་འདི་ལེན་ནི་འདི་ལས་ཏེ་ཕྱི་གི་འདི་ག་ཅི་ར་འབད་རུང་ཡང་ཏེ་དང་ལེན་མི་འགྱོ་སྦེ་ཤེས་པ་འགྱོ་སྦེ་ཏེ་ཨ་ནི་སྦེ་འབདཝ་ད་ལུ་ཏེ་ཉེན་ཁ་འདི་གནམ་མེད་ས་མེད་མཐོངམ་མས་ཟེར་ཞུ་ནི་ཨིན་ལགས། ཏེ་འདི་གིས་སྦེ་ར་ཏེ་ད་ང་ར་གིས་མནོ་བསམ་བཏང་མི་ཅིག་ཞུ་བ་ཅིན་ཏེ་སྐྱབས་རྗེ་ཡིད་བཞིན་ནོར་བུ་གིས་ཡང་ཏེ་ཐུགས་ལུ་འདི་བཟུམ་གྱི་ཚ་གྱང་བཞེས་ཏེ་གིས་སྦེ་ད་རིས་ང་བཅས་ལུ་ངོས་འཛིན་གྱི་ལག་ཁྱེར་འདི་བཟུམ་ང་བཅས་ལུ་གནངམ་མས། ཏེ་མ་འོངས་པ་ལུ་ཨ་ནི་ཡུན་བརྟན་སྦེ་ཏེ་ང་བཅས་ཀྱི་ལམ་ལུགས་བཟང་པོ་འདི་ཚུ་ཏེ་མི་ཉམས་པ་སྦེ་ཡུན་བརྟན་སྦེ་ཏེ་ན་གཞོན་འདི་ཚུ་ལུ་ཏེ་ཕན་ཅིག་ཐོགས་ནི་མས་ཟེར་ཐུགས་བསམ་བཞེས་ཏེ་གིས་སྦེ་དེ་སྦེ་གནང་གནངམ་མེན་ན་ཟེར་ཏེ་ང་ར་སེམས་ཁར་དེ་སྦེ་མནོ་ཡི་ཟེར་ཞུ་ནི་ཨིན་ལགས། ཏེ་འདི་གིས་འབད་དེ་གིས་ད་རིས་ཨ་ནི་བཟུམ་ཅིག་གནང་འབདཝ་ད་ལུ་མ་གཞི་འདི་ན་གཞོན་འདི་ཚུ་གིས་ད་ཧེ་མ་དང་ཕྱད་པ་ཅིན་ང་བཅས་ར་གི་གཞུང་སྒྲ་དང་འབོད་སྒྲ་འདི་ཚུ་ལུ་ཏེ་སྤྲོ་བ་དང་དང་འདོད་འདི་ཏེ་ཧ་ལམ་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་70་དེ་ཅིག་འདི་ཏེ་སྐྱེ་མི་ཐོན་ཡི་ཟེར་ཞུ་ནི་ཨིན་ལགས། འདི་ཡང་ཏེ་ད་དང་པ་ང་བཅས་ར་གི་ད་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཟེར་གཞུང་གིས་གཞི་བཙུགས་མཛད་གནང་ནུག། དེ་ལས་ཏེ་ཁོང་ལུ་ཁེ་ཕན་བྱུང་དོ། དེ་དང་གཅིག་ཁར་ལུ་ཏེ་ད་སྒེར་སྡེ་ཁ་ལས་ཕར་ཏེ་ལས་སྡེ་འདི་ཚུ་ནང་ལས་ཕར་ཏེ་གསུང་གི་འགྲན་བསྡུར་ཐེམ་ཐེ་ཁ་ལས་ཕར་འགོ་འདྲེན་འཐབ་སྦེ་འབདཝ་ད་ལུ་ན་གཞོན་འདི་ཚུ་གིས་དེ་ལུ་ཡང་གནམ་མེད་ས་མེད་སྤྲོ་བ་དང་དང་འདོད་སྐྱེས་སྦེ། ཏེ་དེ་སྦེ་སྡོད་པའི་གི་བར་ན་ལུ་ད་རེས་སྐྱབས་རྗེ་གིས་དེ་བཟུམ་གྱི་ངོས་འཛིན་ཅིག་གནང་ཐུགས་སྨོན་ཅིག་གནང་སྦེ་འབདཝ་ད་ལུ་ཏེ་མ་འོངས་ན་གཞོན་ཚུ་གིས་ཏེ་གནམ་མེད་ས་མེད་ང་བཅས་ཀྱི་སྔར་སྲོལ་ལམ་ལུགས་བཟང་པོ་གཞུང་སྒྲ་དང་འབོད་སྒྲ་ལྷབ་ནི་ལུ་སྦྱང་བརྩོན་འབད་ནི་ལུ་ཏེ་སེམས་ཤུགས་ཅིག་ཐེབས་སྦེ་ར་ཐོབ་ནི་ཨིན་པས་ཟེར། དེ་གིས་གནམ་མེད་ས་མེད་ཕན་ཐོགས་ནི་མས་ཟེར་ཏེ་ང་ར་དེ་སྦེ་མནོ་ཡི་ཟེར་ཞུ་ནི་ཨིན། བཀའ་དྲིན་ཆེ་ལགས། ད་སློབ་དཔོན་ཚེ་རིང་རྡོ་རྗེ་གི་ཐད་ཁར་ཡོདཔ་ད་དུམ་གྲ་ཅིག་དྲི་བ་སོ་སོ་སྦེ་ཞུ་དགོ་ནི་མས་ཟེར། ད་སློབ་དཔོན་གསུམ་གྱི་ཐད་ཁར་ཡོདཔ་ད་ལུ་མཁས་མཆོག་འདི་སྨོ་ལགས། ལེའུ་ནང་ཡང་མེན་ཟེར་ཞུ་ནི་མེད། དེ་འབདཝ་ད་ལུ་སྐད་ཀྱི་ཐོག་ཁ་ལས་སྦེ་མིང་གཏམ་ཐོན་མི་ཅིག་འབདཝ་ད་སློབ་དཔོན་གྱི་ཐད་ཁར་ཡོདཔ་ད་ལེའུ་བསྒྱུར་ཐངས་སྨོ་ལགས། ལེའུ་བསྒྱུར་ཐངས་ཀྱི་སྙན་ཆ་ཚུ་སློབ་དཔོན་ཚེ་རིང་རྡོ་རྗེ་བདག་མི་གཟིམ་ཟེར་གྱི་གཏམ་འདི་ཚུ་ཡང་ག་ཏེ་ལས་ཕར་འབད་རུང་ཡང་དེ་སྦེ་ར་ཁྱབ་སྟེ་ཡོད་ཟེར། ཨིན་རུང་སློབ་དཔོན་གྱིས་མར་ཕྱག་འགན་ཅིག་བཞེསཔ་ད་ལུ་ཏེ་མི་གིས་ག་ཅི་སླབ་མས་ཟེར་བ་ཅིན་ད་རེས་ད་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བའི་གི་ཞབས་བྲོ་འདི་ལོ་70་སོང་ཕན་མེད་པར་ལེའུ་ཡང་གཅིག་སྦེ་ར་སྡོདཔ་མས་ཟེར། ད་དུས་ཚོད་དང་འཁྲིལཝ་ད་ལུ་སྒེར་སྡེ་གི་ཁ་ཐུག་ལས་རོགས་ལས་སྡེ་ལེ་ཤ་ཅིག་གཞི་བཙུགས་སྦེ་རང་ལུགས་ཀྱི་ལམ་སྲོལ་ཚུ་རྒྱུན་སྐྱོང་འཐབ་མི་ལེ་ཤ་ཅིག་ར་ཡོད། ཨ་ནི་འབདཝ་ད་ཏེ་རྒྱལ་གཞུང་ཟློས་གར་ལྟེ་བའི་གི་མིག་དཔེ་ལྟ་ས་ཅིག་སྦེ་ཕྱག་ལཱ་གནང་དགོ་ནི་མས་ཟེར་ང་ར་གི་བསམ་འཆར་ཨིན། ག་ཅི་སྨོ་ཟེར་བ་ཅིན་གཞུང་གི་གཙུག་སྡེ་ཅིག་སྦེ་སྨོ་ལགས། སྲོལ་འཛིན་ལྷན་ཁག་གི་འོག་ལུ་ལམ་སྲོལ་གྱི་ཀ་ཆེན་བདག་འཛིན་འབད་མི་གི་གཙུག་སྡེ་ཡོད་ན་མེད་ན་ཅིག་འབདཝ་ད་ཏེ་ཨ་ནི་འབདཝ་ད་ད་དུས་ཚོད་དང་བསྟུན་པའི་གི་ལེའུ་འདི་ཚུ་ཧེ་མ་ལས་འཐེན་བཞག་བཞག་པའི་གི་གཞུང་སྒྲ་འདི་ཚུ་དང་ཡང་བསྒྱུར་བཅོས་འབད་དེ་གིས་སྦེ་ད་རེས་ནངས་པ་གི་ན་གཞོན་དགའ་ཏོག་ཏོ་བཟོ་དགོ། ད་རེས་ནངས་པ་གི་ན་གཞོན་ཚུ་སྤྲོ་བ་སྟོན་ཚུགསཔ་སྦེ་སྤྲོ་བ་སྐྱེ་ཚུགསཔ་སྦེ་བཟོ་དགོ་ཟེར་བ་ཅིན་འདི་འདྲ་མི་ཆགས་པས་ཟེར། ཨིན་རུང་ལེའུ་གི་ཐད་ཁར་ཡོདཔ་ད་ལུ་ད་རེས་ནངས་པ་གི་ལུགས་སྲོལ་དང་འཁྲིལ་འཁྲིལ་བའི་གི་ཏེ་ལེའུ་གི་རྣམ་འགྱུར་རེ་ཏེ་འདི་འོས་འབབ་ཅིག་ག་དེ་སྦེ་གཟིགསཔ་མས་ཟེར། ལོ་70་སོང་ཕན་མེད་པར་ཞབས་བྲོ་གཅིག་གི་ལེའུ་འདི་སྔར་ག་ཧེ་མ་ག་རྐྱབ་མི་འདི་ར་70་རྐྱབ། 70་ག་རྐྱབ་མི་འདི་ར་ཤུལ་མ་རྐྱབ་སྦེ་མེན་པར་ཞིན་ན་ལེའུ་གི་བསྒྱུར་བཅོས་ཅིག་ག་ཅི་འབད་ནི་གི་འཆར་གཞི་ཅིག་ཡོད་ག་ཟེར། ལགས་སོ་ལགས། ད་ལྟོ་གི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་ར་ཁ་ཙ་སྐྱབས་རྗེ་ཡིད་བཞིན་ནོར་བུ་མཆོག་ལས་ཏེ་དེ་བཟུམ་གྱི་གསལ་སྟོན་གནང་མི་འདི་ཡང་ཏེ་མི་དབང་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་སྦེ་ཏེ་འགན་ཁུར་མེད་གོ་ས་མེད་ཏེ་འགན་ཁུར་བཀལཝ་ཨིན་ཟེར་གསུངས་ནི་ཡོདཔ་ལགས། མི་དབང་མངའ་བདག་རིན་པོ་ཆེ་གིས། ཨ་ནི་བཟུམ་སྦེ་སྐྱབས་རྗེ་ཡིད་བཞིན་ནོར་བུ་གིས་ཏེ་ཁ་ཙ་དེ་བཟུམ་གྱི་ལག་ཁྱེར་གནང་འབད་མི་འདི་ལུ་ཏེ་གནམ་མེད་ས་མེད་ཏེ་འགན་ཁུར་ཐེབས་ཅིག་ཨིན་པས་ཟེར་ང་ར་ཁ་ཐུག་ལས་ཏེ་ནཱ་ལས་ཕར་གནམ་མེད་ས་མེད་ཕྱག་ཞུ་ནི་གི་ཏེ་རེ་བ་དང་མི་འདི་སྦོམ་སྦེ་ར་བསྐྱེད་དེ་ཏེ་ད་རིས་ཚུན་ཚོད་དེ་སྦེ་ར་གནས་སུ་གཏང་སྟེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ཏེ་ང་ར་གིས་ད་ད་ལྟོ་ནཱ་གི་ལེའུ་གི་སྐོར་ལས་གསུངམ་ད་ལུ་ཏེ་དེ་ལས་ཕར་ཏེ་ག་ཅི་གནས་སུ་གཏང་དོ་ཟེར་བ་ཅིན་ང་ར་གིས་ཏེ་ད་དེ་ལས་ཕར་ང་བཅས་ཀྱི་ལེའུ་ཟེརཝ་ད་ལུ་ཏེ་ལེའུ་ནང་ལུ་ཕྱག་རྒྱ་དང་འདི་ཚུ་ཐོབ་ཐང་ལེ་ཤ་འདུག་པ་ལགས། དེ་འབདཝ་ལས་ཏེ་ང་ར་གིས་ད་ཞིབ་འཚོལ་ཅིག་འགོ་བཙུགས་སྦེ་ཏེ་ལེའུ་གི་ཏེ་དམ་པའི་གི་ཆོས་ནང་ལས་མང་ཤོས་ལེའུ་ཕྱག་རྒྱ་འདི་ཚུ་ཆོས་ནང་ལས་འདུག་པ་ལགས། ཏེ་ཨ་ནི་འདི་ཚུ་ཏེ་ད་ཞིབ་འཚོལ་སྦེ་ཏེ་དེ་གི་ལེའུ་གི་རྩ་ཚིག་ཅིག་བཟོ་ནི་གི་ཏེ་རེ་བ་ཅིག་ཏེ་གནས་སུ་ཅིག་བཏང་དོ་ཟེར་ཞུ་དོ་ལགས། ད་ལྟོ་ཚུན་ཚོད་ལེའུ་འདི་ཚུ་ལུ་ལེའུ་ཡོད་པའི་ཕྱག་རྒྱ་ཡོད། ལེའུ་ཕར་དང་ཚུར་འགྲོ་ཆོག་འོང་ཆོག་འདི་ཚུ་ཡོད་པའི་རྩ་ཚིག་མིན་ནུག་པ་ལགས། ཏེ་ད་དེ་ལས་ཕར་ཏེ་འབད་ཚུགསཔ་ཅིག་ཡོད་པ་ཅིན་ཏེ་མ་དངུལ་འདི་ཚུ་འཚོལ་འབད་ཞིནམ་ལས་ཏེ་རྩ་ཚིག་ཅིག་བཟོ། ཏེ་ལེའུ་གི་ཐོབ་ཐང་ཅིག་བཟོ། འབད་ཞིནམ་ལས་ཏེ་ལུག་འདི་ཚུ་ཏེ་མ་འདྲཝ་སྦེ་བཟོ་ནི་གི་རེ་བ་ཅིག་ང་ར་གིས་བསྐྱེད་དོ་ཟེར་ཞུ་ནི། ལགས། ཏེ་ད་ལྟོ་ཡང་ད་ལྟོ་ཚུན་ཚོད་ང་ར་ལུག་གི་ནང་ལུ་ཏེ་གནམ་མེད་ས་མེད་སྤྲོ་བ་ཡོདཔ་ལས་བརྟེན་ཏེ་སྦེ་ཏེ་ད་དེ་ལས་ཕར་ད་ལྟོ་ནཱ་གིས་གསུངས་མི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི་ལགས། ད་སང་ཕོད་ཀྱི་ཚེས་བཅུ་ནང་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ན་ནིང་རྐྱབ་མི་གི་ཞབས་ཞུ་དུས་ཅི་རྐྱབ་མི་འདི་སང་ཕོད་མེད་པ་ཅིན་སང་ཕོད་ཀྱི་འདི་ད་ང་ར་གིས་འགན་ཁུར་ཅིག་ཐེབས་འབག་སྟེ་སྦེ་སྐྱབས་རྗེ་ཡིད་བཞིན་ནོར་བུ་ང་ར་གི་སེམས་ཁ་ལུ་ཏེ་བཟུང་སྟེ་སྦེ་ཏེ་མགུ་ཏོ་གུ་སྤྱི་གཙུག་གུ་བཀལ་ཏེ་སྦེ་སང་ཕོད་ཀྱི་ཚེས་བཅུ་ནང་ལས་ཏེ་ལུག་འདི་ཚུ་མ་འདྲཝ་སྦེ་ཨ་ཙི་ཅིག་ཐོན་ཐངས་འཛུལ་ཐངས་རྐྱབ་ཐངས་ར་འབད་རུང་ག་ཅི་ར་འབད་རུང་དགའ་འཛུམ་སྟོན་ཐངས་ར་འབད་རུང་ཏེ་མ་འདྲཝ་ཅིག་བཟོ་ནི་གི་ཏེ་ཁས་བླངས་ཅིག་ཕུལཝ་ཨིན་ཟེར། ད་རེས་འཛམ་གླིང་གི་འཕོ་འགྱུར་དང་འཁྲིལ་འབདཝ་ད་ལུ་རྒྱལ་ཁབ་རང་རང་སོ་སོ་གི་སྨོ་ལགས་ལམ་སྲོལ་འབད་རུང་འདྲ་སྐད་ཡིག་འབད་རུང་འདྲ་རིག་གཞུང་འབད་རུང་འདྲ་ཆོས་འབད་རུང་འདྲ་རྒྱལ་ཁབ་རང་དབང་གི་ངོ་རྟགས་ཅིག་ཨིན་ཟེར། ཨ་ནི་བཟུམ་སྦེ་གཞི་འདི་ལས་བཟུང་སྟེ་གིས་སྦེ་ང་བཅས་ར་གི་ཞབས་ཁྲ་དང་འཆམ་སྨོ་ལགས་སྙན་ཆ་ག་ཅི་ར་འབད་རུང་རང་ལུགས་ཀྱི་སྔར་སྲོལ་བཟང་པོ་ཅིག་འབདཝ་ད་ནཱ་ལས་ཕར་རྒྱལ་སྤྱི་གི་གནས་ཚད་ནང་ལུ་མི་ག་ར་གིས་ང་བཅས་ར་གི་ལམ་སྲོལ་ལུ་བརྩི་མཐོང་དང་ཡིད་ཆེས་བསྐྱེད་ཚུགསཔ་སྦེ་བཟོ་དགོ་པས་ཟེར། རྒྱལ་སྤྱིའི་གནས་ཚད་ནང་ལུ་ཡིད་ཆེས་དང་བརྩི་མཐོང་བསྐྱེད་ཚུགས་པའི་གི་ལམ་སྲོལ་ཅིག་སྦེ་བཟོ་ཚུགས་པའི་གི་ཨ་ནི་བློ་སྟོབས་ཅིག་ག་དེ་སྦེ་བྱུངམ་མས་ག་ཟེར། ད་བློ་སྟོབས་བསྐྱེད་དགོཔ་འདྲཝ་ཅིག་འབད་བ་ཅིན་ལགས། ང་བཅས་ར་གི་མི་གི་ནང་ལུ་བློ་སྟོབས་བསྐྱེད་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ཀྱིས་ལེགས་ཤོམ་སྦེ་བཟོ་ཚར་མི་འདི་ལུ་ངོས་ལེན་འབད་མི་ཅིག་ཨོ་ཏོག་ཏོ་ཅིག་དགོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ངོས་ལེན་འདི་ལེགས་ཤོམ་སྦེ་འབདཝ་འདྲཝ་ཅིག་འབད་བ་ཅིན་མ་འོངས་པའི་གི་ན་གཞོན་འདི་ཚུ་འདི་ལུ་ཏེ་སྤྲོ་བ་མ་སྐྱེ་བར་མ་པ་ལས་ར་མི་ལུས་ཟེར་ཞུ་ནི་སྦེ་ཨིན་ལགས། དཔེར་ན་ག་ཅི་ཞུ་མི་དགོ་པས། ད་ལྟོ་ང་བཅས་ནཱ་སློབ་དཔོན་ཚེ་རིང་རྡོ་རྗེ་གིས་ཞུ་དེས་ལགས། ལེའུ་གི་འགྲན་བསྡུར་འབད་མི་ཅིག་བཟོ་དགོ་པས་ཟེར། ང་བཅས་ནི་ད་ལྟོ་དཔེར་ན་འབད་བ་ཅིན་ད་གསུང་སྐད་ཀྱི་འགྲན་བསྡུར་མ་ཧེ་བཟུམ་ཅིག་བཟོཝ་མས་སྨོ་ལགས། དེ་ནང་ལུ་ད་ཚུན་ཚོད་བར་ན་ལེའུ་གི་འགྲན་བསྡུར་སྦེ་མ་ཐོནམ་མས་པ་ལགས། ད་ཨ་ནི་ཚུ་འགྲན་བསྡུར་སྦེ་བཟོ་བའི་སྐབས་ལུ་ལེའུ་གི་ནང་ལུ་བཟོ་བའི་སྐབས་སུ་ལུ་དཀའཝ་ག་དེ་ཅིག་སྤྱད་དོ་ག་ལགས། ལེའུ་འདི་ཕར་སྤྱན་འབུལ་ཕུལ། ཞབས་ཁྲ་འདི་ཚུ་གདངས་བཟོ་སྟེ་གིས་སྦེ་སྙན་ཆ་འདི་ཚུ་གཅིག་ཁར་བཟོ་སྟེ་གིས་ཕར་སྒྲ་བཟུང་སྟེ་གིས་སྦེ་ལས་རིམ་འདི་ཕར་སྟོན་ཚུགས་ཚུགས་ཀྱི་ནང་ལུ་དཀའཝ་ག་དེ་ཅིག་སྤྱད་དོ་ག་ན་ཁོང་གིས་མཁྱེན་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་ལས་འདི་དང་གཅིག་ཁར་སྦྱང་བ་ལེ་ཤ་ར་ཐོབ་ཚུགས་ཞུ་ནི་སྦེ་ལགས། ཨ་ནཱ་ལས་ཝའི་ཞབས་ཁྲ་ལེའུ་དེ་འབདན་ཁོང་གིས་རྐྱབ་ད་ལུ་ང་བཅས་འཇམ་འཇམ་ར་འདྲཝ་སྦེ་མཐོངམ་མས་སྨ་རེ་ཟེར་ཨ་ནཱ་ལུ་མཁྱེན་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབད་འབདཝ་ད་ལུ་ང་ར་ཁ་ཐུག་ལས་དང་པ་འདི་ང་བཅས་ཀྱིས་རྩ་སྒྲིག་དགོཔ་འདི་ཁག་ཆེ་ལགས། རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འདི་དམིགས་ཡུལ་ར་ཏེ་ང་བཅས་ར་འབྲུག་རྒྱལ་གསུམ་པ་གི་སྐབས་ལུ་གཞི་བཙུགས་གནང་སྟེ་གིས་སྦེ་ཏེ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འདི་དགོ་པས་ཟེར་ཐུགས་སྨོན་གནང་སྟེ་གིས་སྦེ་ད་ལྟོ་ཨ་ནེམ་ཅིག་ལུས་མི་འདི་དེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ད་ལས་ཕར་ད་ཚུར་འབད་རུང་ང་བཅས་ཀྱིས་ལས་རིམ་བཟོ་མི་གིས་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། དེ་ལས་འདི་དང་གཅིག་ཁར་ལས་རིམ་འདི་བཟོ་འབད་ཞིནམ་ལས་དེ་ལས་ཏེ་ཕར་ལས་རིམ་འདི་ཕར་སྤྱན་འབུལ་ཞུ་ཚར་བའི་སྐབས་སུ་ལུ་ཏེ་འདི་དང་འཁྲིལ་འཁྲིལ་གྱི་ངོས་ལེན་འབད་མི་ཅིག་གིས་ལེགས་ཤོམ་སྦེ་ངོས་ལེན་མཛད་གནང་དགོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་བཟུམ་ཡོད་པ་ཅིན་དེ་ལས་ཏེ་ན་ཆུང་འདི་ཚུ་གིས་འབད་དེ་ར་འབད་རུང་ཁོང་གིས་ཝའི་ཞབས་ཁྲ་ཨ་ནི་བཟུམ་ཕུལ་བ་ཅིན་དེ་ལས་ཏེ་ཕྲང་ཕྲང་ར་དགའ་ཚོར་སྐྱེ་མི་ཨ་ནེམ་ཅིག་འདུག་སྨ་རེ་ཟེར། ལགས། ང་བཅས་ཀྱིས་ལཱ་ཨ་ནི་སྦེ་འབད་དགོ་པས་ཟེར། དེ་ལས་འདི་དང་འབྲེལ་ཏེ་གིས་སྦེ་འགྲན་བསྡུར་འདྲཝ་ཅིག་ཡོད་པ་ཅིན་འགྲན་བསྡུར་གྱི་འདི་དང་འཁྲིལ་འཁྲིལ་གྱི་སྲོལ་རེ་ལགས། ལགས། ཨ་ནི་སྲོལ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ད་ལས་ཕར་ད་ཚུར་ག་ཅི་སྨོ་ཟེར་རྒྱལ་ཁབ་ཀྱི་གནས་སྟངས་དང་རྒྱལ་ཁབ་ཀྱི་འགྱུར་བ་རྒྱལ་ཁབ་ཡར་རྒྱས་དང་བསྟུན་ཏེ་གིས་འབདཝ་ད་ལུ་ད་ང་བཅས་རྒྱལ་ཁབ་ཡར་རྒྱས་མདུན་དུ་སྤོ་བའི་སྒང་ལས་རིག་གསར་འདི་མེད་ཐབས་མེདཔ་ཅིག་ཨིན་ལགས། དེ་ཏེ་ད་དཔེར་ན་འབད་བ་ཅིན་སྤྲོ་བ་འདི་གཉིས་ཆ་ར་ཟུང་འབྲེལ་སྦེ་འགྱོ་དགོ་ལགས། ད་ཨ་ནི་སྤྲོ་བ་ང་བཅས་ཀྱིས་ད་དཔེར་ན་སྔར་སྲོལ་གྱི་འདི་ར་ཨིན་བཟུང་དགོ་སྨ་རེ་ཟེར་བ་འདི་ཡང་མི་བཏུབ་པས་ལགས། ད་འདི་སྤྲོ་བ་འདི་རྒྱལ་ཁབ་ནང་ལུ་ད་འགྱུར་བ་དང་བསྟུན་ཏེ་སྤྲོ་བ་གི་དུས་ཚོད་རན་ཆི་བས་ལགས། ཨ་ནི་འབདཝ་ད་སྤྲོ་བ་འདི་དགོ། དེ་འབདཝ་ད་ལུ་ཨ་ནི་འདི་ཕར་ཕུད་མ་བཏང་བར་འབད་ཞིནམ་ལས་ཟུང་འབྲེལ་སྦེ་བསྐྱེད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ། ཨ་ནི་སྦེ་འབདཝ་ད་ད་ང་གིས་ན་གཞོན་ཚུ་ལུ་སྔོན་མ་ང་ར་གིས་གསུང་སྐད་འགྲན་བསྡུར་ཚུ་ནང་ལུ་ཕར་ང་བཅས་ཀྱིས་ད་སྐུ་དཔོན་སྦེ་ཕྱག་ཞུ་བའི་སྐབས་ལུ་ང་གིས་ད་འདི་ར་ཟེར་ཞིནམ་སྦེ་ཞུ་ཡི་ཟེར་ཞུ་ནི་ཨིན་ལགས། མི་མང་ཆེ་འབྲིང་ཆུང་གསུམ་ག་ར་གིས་འབད་རུང་ཞལ་ལས་དེ་སྦེ་ར་གསུངས་པས་སྨོ་ལགས། རང་ལུགས་སྔར་སྲོལ་བཟང་པོའི་གི་ངོ་རྟགས་ཚུ་ཁག་ཆེ་ཟེར། ཁག་ཆེཝ་དང་བཅས་པ་ལུ་ཁག་ཆེ་ཏོག་ཏོ་འདི་མི་གི་སྦུག་ལུ་སྟོན་བཏུབ་པའི་གི་འོས་འབབ་ཆེ་ཏོག་ཏོ་ཅིག་བཟོ་དགོ་པ་ཅིན་དེ་ནང་ལུ་ལཱ་རེ་འབད་འབདཝ་ད་ལུ་ལཱ་འབདཝ་ད་ལུ་སྟབས་བདེ་ཏོག་ཏོ་འོང་ནི་གི་དོན་ལུ་མཐུན་རྐྱེན་གྱི་གནས་སྟངས་ཚུ་ཡང་སྟབས་བདེ་ཏོག་ཏོ་ཅིག་ག་དེ་སྦེ་ཡོད་ག་ཟེར་ད་རེས། ལགས་ལགས། ཏེ་ད་ནཱ་གི་དྲི་བ་གི་ལན་འདི་ད་ང་བཅས་མར་རྒྱལ་གཞུང་འཆམ་དང་ཟློས་གར་ལུ་གཞི་བཞག་སྟེ་སྦེ་ཞུ་བ་ཅིན་ལགས། ཏེ་ད་ང་བཅས་མར་ལུ་ཏེ་ད་ང་བཅས་དཔེ་འབད་བ་ཅིན་ང་བཅས་ད་སྐད་འཐེན་མི་འདི་ཚུ་གི་ཏེ་ནཱ་ལས་སྦེ་ཞུ་བ་ཅིན་ཏེ་ང་བཅས་ར་ད་ད་ལྟོ་ང་བཅས་མར་གྱི་རྒྱལ་གཞུང་འཆམ་དང་ཟློས་གར་གྱི་གཙུག་སྡེ་འདི་ར་ཏེ་ད་ཏེ་གནམ་མེད་ས་མེད་ཅིག་ད་མཐུན་རྐྱེན་དང་ཨ་ནི་ཚུ་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ཏེ་དེའི་ནང་དོན་ཉིད་ལས་ཏེ་ད་ང་བཅས་ར་ད་རུང་ཕྱིའི་རྒྱལ་ཁབ་གཞན་ཁར་འབད་བ་ཅིན་ཏེ་ད་ཨ་ནི་བཟུམ་གྱི་རང་ལུགས་ཀྱི་གཙུག་སྡེ་འབད་བའི་སྒང་ལས་ག་ཅི་འདི་ནང་ཚངམ་སྦེ་ཏེ་ ཏེ་ད་མཉེན་ཆས་འབད་རུང་མཉེན་ཆས་ཀྱི་ནང་ལུ་སྦྱང་བ་འདི་ཚུ་ག་དེ་འབད་ན་འདི་ཚུ་ཁྱད་ཆོས་འདི་ཚུ་ག་ར་ཕྱི་ཁ་ལས་འཚོལ་ཏེ་གི་སྦེ་ཏེ་འདི་ནང་བཙུགས། ཏེ་ད་དེ་ལས་ང་བཅས་ར་གི་ད་སྐད་འཐེན་མི་འདི་ཚུ་འབད་དེ་འབད་རུང་ཏེ་སྐད་ཀྱི་སྦྱང་བ་འདི་ཚུ་མར་ལས་ར་འགོ་བཙུགས། ཏེ་ཨ་ནི་བཟུམ་སྦེ་འབད་ནི་གི་ཏེ་འདི་ཚུ་ཡང་ག་ར་མཐུན་རྐྱེན་ཚངམ་སྦེ་འདུག་པ་ལགས། ཏེ་ཨ་ནི་བཟུམ་འབདཝ་ད་ཏེ་ང་བཅས་མར་ཏེ་ད་རེས་ང་བཅས་རྒྱལ་གཞུང་འཆམ་དང་ཟློས་གར་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཧེ་མ་ལས་ཀྱི་ད་ར་རང་གི་ཏེ་སློབ་གྲྭ་ནང་ལས་ཕར་ཨ་ཙི་རེ་ཐོན། དེ་ལས་ཏེ་ད་ཧེ་མ་ལས་རང་གི་ཏེ་ད་རང་གི་ཕམ་གྱིས་བྱིན་བྱིན་པའི་གི་སྐད་ཅིག་ཏེ་ཨ་ཙི་རེ་ཡོད་འབད་བ་ཅིན་ཏེ་སློབ་གྲྭ་ནང་ལས་ཕར་ཨ་ཙི་རེ་ཐོན། ཏེ་ཨ་ནི་བཟུམ་སྦེ་སྦེ་ཏེ་ཉམས་མྱོང་ཆམ་ཆིམ་རེ་ཐོབ་སྦེ་སྦེ་སྦེ་ཏེ་ད་མར་རྒྱལ་གཞུང་འཆམ་དང་ཟློས་གར་ནང་འཛུལ་འབདཝ་ད་ལུ་ཏེ་འདི་ནང་ལས་ཏེ་ཨ་ཙི་རེ་སྦྱང་བ་འབད་ཏེ་ད་མི་གདོང་ཁར་འཐོན་འཐོན་སྦྱང་བ་འབད་དེ་གི་སྦེ་དེ་བཟུམ་སྦེ་ཏེ་ད་འགྱོ་བའི་གི་ཅིག་མ་གཏོགས་པའི་ཏེ་ད་ཧེ་མ་ལས་ར་སྦྱང་བ་འབད་དེ་ནང་ལུ་ཏེ་ད་སློབ་སྦྱོང་འདི་ཚུ་སྦྱོང་བརྡར་འདི་ཚུ་འབད་ནི་གི་མཐུན་རྐྱེན་འདི་ཚུ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་གི་ད་ཤུལ་ལས་ཏེ་ང་བཅས་ར་གི་ད་མ་གི་གཙུག་སྡེ་འདི་ལེགས་ཤོམ་སྦེ་ཏེ་ད་ལྟོ་ང་བཅས་ཏེ་ད་ལོག་སྟེ་བཅོ་ཁ་ལེགས་ཤོམ་སྦེ་རྐྱབ་སྟེ་གི་སྦེ་ཏེ་གཞུང་གི་ཁ་ཐུག་ལས་ཏེ་མ་དངུལ་འདི་ཚུ་མ་བཏུབ་བཏུབ་སྦེ་གནང་སྟེ་གི་ས་གོ་ཅིག་སྤོ་སྟེ་གི་སྦེ་ཏེ་ལེགས་ཤོམ་སྦེ་ར་ཏེ་ད་གཙུག་སྡེ་ལེགས་ཤོམ་ཅིག་ར་འགྱོ་ནི་གི་ཏེ་དེ་སྦེ་ཏེ་ད་ལྟོ་འཆར་གཞི་འདི་ཚུ་དེ་སྦེ་ཡོད་ཟེར་ཞུ་ནི་ལགས། ཨ་ནི་སྦེ་འབད་བའི་སྒང་ལས་ཏེ་ད་འདི་ནང་ལུ་ག་ར་ཚངམ་སྦེ་ཏེ་ག་ཅི་གི་ཐད་ལས་འབད་རུང་མཐུན་རྐྱེན་འདི་ཚུ་ཚངམ་སྦེ་ཏེ་མར་སློབ་སྦྱོང་འབད་མི་འདི་ཚུ་སློབ་སྦྱོང་འབདཝ་ད་གཅིག་ཁར་ལུ་ཏེ་ག་ར་ཚངམ་སྦེ་ཏེ་སློབ་སྦྱོང་འབད་ཚུགས་པའི་གི་ཏེ་ཨ་ནི་བཟུམ་ཅིག་བཙུགས་ཚུགས་ནི་གི་ཏེ་གོ་སྐབས་སྦོམ་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ད་ཤུལ་ལས་ཏེ་ང་ཆ་ཁྱབ་འདི་དེ་སྦེ་ར་མི་སྡོད་སྨོ་ལགས་མར་ལུ། ཏེ་ཨ་ནི་འབདཝ་ད་ཏེ་ཤུལ་ལས་ཀྱི་སྦྱོང་བརྡར་འབད་དེ་འོང་མི་གི་འདི་ཚུ་གིས་ཏེ་ད་ང་བཅས་བ་ལྷགཔ་སྦེ་ཏེ་ཁོང་ལུ་ཡོན་ཏན་ཐོབ་ཐེབས་སྦེ་ཐོབ་སྦེ་སྦེ་ཏེ་ཁོང་གིས་ཏེ་ད་ང་བཅས་ར་ཆོས་དང་ལམ་སྲོལ་འབད་རུང་ཏེ་རྒྱལ་ཁབ་ཀྱི་ཕྱག་ཕྱི་ཞུ་ནི་འབད་རུང་ཏེ་ང་བཅས་བ་ཁོང་གིས་དྲག་སྦེ་ཞུ་ཚུགས་པའི་གི་ཏེ་དེ་སྦེ་གོ་སྐབས་དང་ཏེ་དེ་སྦེ་མཐོངམ་མས་ཟེར་ཞུ་ནི་ལགས། ལགས་ལགས། ད་རེས་དུས་ཚོད་ཀྱི་འགྱུར་བ་དང་འཁྲིལ་འབདཝ་ད་སྟབས་མ་བདེ་བའི་གི་ལོ་རྒྱུས་དུམ་གྲ་རེ་སླབ་དགོཔ་ཐོནམ་མས། ཨིན་རུང་ཧེ་མ་དང་འཁྲིལ་བ་ཅིན་ད་རེས་འདི་དྲགཔ་འོང་ཟེར་བའི་གི་རེ་བ་ཅིག་ང་ར་གིས་བསྐྱེད་དོ། ཧེ་མ་དང་ད་རེས་ཀྱི་བར་ན་ལུ་དེ་བཟུམ་མའི་གི་གནས་སྟངས་ནང་ལུ་འགྱུར་བ་ཅིག་འོང་ཡི་ག་ཟེར་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ཧེ་མ་དང་ད་ལྟོ་གི་བར་ན་འགྱུར་བ་ཅིག་འོང་ཡི་ག་ཟེར་བ་ཅིན་ཏེ་ད་འདི་འགྱུར་བ་འདི་ཏེ་སྦོམ་སྦེ་ར་འོང་ཡི་ཟེར་ཞུ་ནི་ཨིན་ལགས། ཏེ་ད་དེ་སྦེ་ཞུ་དགོ་མི་འདི་ཡང་ཏེ་ད་ཧེ་མ་འབད་བ་ཅིན་ཏེ་ད་ང་ར་མར་འཛུལ་བའི་གི་ནམ་དུས་ལུ་སྦེ་མནོ་བསམ་བཏང་སྟེ་གི་སྦེ་ཞུ་བ་ཅིན་ཏེ་ཧེ་མ་འབད་བ་ཅིན་ཏེ་ད་དང་པ་ང་བཅས་ཀྱིས་ད་མར་འོང་ཞིནམ་ལས་ཞབས་ཁྲ་ལྷབ་ད་ལུ་ཚིག་ལྷབ་དགོ་པས་ལགས། ཏེ་ཚིག་ལྷབ་དེ་ལས་གདངས་ལྷབ་ལེའུ་ལྷབ་སྦེ་འགྱོ་དགོ་པས། ཏེ་གདངས་དང་ལེའུ་འདི་ར་འདི་ཏེ་ད་ཤར་དང་ཞོར་ཁ་ལས་སྦེ་ལྷབ་ཚུགས་པས། ཨིན་དེ་འབད་རུང་ཡང་ཏེ་ཚིག་འདི་ཀ་པའི་གུ་ནགཔ་ཅིག་བཀོད་བཀོདཔ་མེད་པ་ཅིན་ཏེ་ཨ་ཙི་ཅིག་ཁ་རྒྱུན་ལས་སྦེ་ལྷབ་མི་འདི་ཚིག་གོ་བ་འབད་རུང་ཡང་ད་ལོག་སྦེ་དེ་ལས་འདི་ནང་ལུ་བརྡ་སྤྲོད་ནི་འབད་རུང་ཡང་ཕྱི་འགྱུར་སྦེ་འགྱོ་སྦེ་ཏེ་ཨ་ནི་བཟུམ་གྱི་ཏེ་ལེ་ཤ་འདུག། ཁ་རྒྱུན་ལས་སྦེ་ལྷབ་སྡོད་ནུག་ལགས་ཧེ་མ། ཏེ་ད་ད་རེས་འགྱུར་བ་སྦོམ་ཅིག་མ་པ་ལེ་ཤ་འགྱུར་བའི་གི་ནང་ན་ལས་ལགས། ཏེ་ང་བཅས་ཀྱིས་ཚིག་འདི་ཚུ་དག་བཅོས་འབད་ད་ད་རེས་ཀྱི་གསརཔ་ཏེ་ད་སྐྱབས་རྗེ་རིན་པོ་ཆེ་གི་གསུང་རྩོམ་བཟུམ་ཅིག་ལུ་གཞི་བཞག་སྟེ་འབད་རུང་གསུང་རྩོམ་ཧེ་མ་ལས་གནང་མི་གི་གསུང་རྩོམ་འདི་ཚུ་ཨ་ཙི་རེ་ཅིག་ཚིག་བསྒྱུར་བཅོས་འབད་ཡར་སོང་མི་འདི་ཚུ་ཡང་ཏེ་ད་རེས་བཟུམ་ཅིག་གི་གནས་སྟངས་ནང་ལུ་འབད་བ་ཅིན་ཏེ་ག་ར་དག་བཅོས་འབད་དེ་གི་སྦེ་ཀི་དེབ་ཅིག་བཟོ་ལགས། ཏེ་འདི་བཟུམ་སྦེ་ར་ང་བཅས་ར་ཧེ་མ་ལས་ཏེ་གཡུས་སྒོ་སོ་སོ་ནང་ལས་ཕར་རྐྱབ་སྟེ་ཡོད་མི་གི་ང་བཅས་རའི་འབྲུག་རྒྱལ་ཁབ་ཀྱི་ཏེ་སྔར་སྲོལ་བཟང་པོ་གི་གླུ་གཞས་འདི་ཚུ་ཡང་ཏེ་བསྡུ་སྒྲིག་འབད་འབད་ཞིནམ་ལས་ག་ར་ཁ་རྒྱུན་ལས་མེན་པར་འབད་ཞིནམ་ལས་གོ་བ་ལེན་ཏེ་གི་སྦེ་ཏེ་འདྲ་བཤུས་རྐྱབ་སྟེ་གི་སྦེ་ད་རེས་མར་ཚིག་འདི་ཚུ་ཏེ་ག་ར་ཧིང་སངས་ས་སྦེ་ཏེ་སྒྲ་དག་ཏོག་ཏོ་གོ་བ་ལེན་འཇམ་པ་ལུ་ཏེ་ཕར་ལུ་སྤྲོད་མི་གིས་སྤྲོད་བདེ་ཏོག་ཏོ་སྦེ་ཏེ་ཨ་ནི་བཟུམ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ད་ཡིག་ཚང་ར་འབད་རུང་དེ་ལས་ཏེ་ད་ཐ་ན་ལུ་ང་བཅས་ར་གི་དངུལ་ཕོགས་ལས་འགོ་བཙུགས་ཏེ་གི་སྦེ་ཧེ་མ་དང་ཕྱདཔ་ད་ལུ་ཏེ་འགྱུར་བ་འདི་ཏེ་སྦོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ད་ང་མཇུག་ར་ནཱ་སློབ་དཔོན་ཚེ་རིང་རྡོ་རྗེ་ལུ་ཞུ་གེ་ལགས། ད་མི་ག་ར་གིས་རེ་བ་ག་ཅི་བསྐྱེདཔ་མས་ཟེར་བ་ཅིན་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཅིག་ཡོད་ཟེརཝ་ད་ལུ་འགན་ཁུར་སྦོམ་ཤོས་ཅིག་ལོ་ལྟར་གྱི་ཚེས་བཅུ་རེ་རན་སྒྲོམ་བཅུ་རེ་རན་འབདཝ་ད་ལུ་དུས་ཅི་ང་བཅས་རྒྱལ་གཞུང་ཟློས་གར་ལྟེ་བའི་གི་བུཚ་དང་བུམོ་འདི་ཚུ་གི་ཞབས་ཁྲ་སྨོ་ལགས། རང་ལུགས་ཀྱི་ཞབས་ཁྲ་བལྟ་ནི་ཐོབ་ནི་མས་ཟེར་བའི་གི་ས་ལང་སྡོད་མི་ཙང་ཙང་ཨིན་ཟེར། ཨ་ནི་འབདཝ་ད་ནཱ་གི་ཁས་ལེན་ཅིག་དུས་ཅི་ཚེས་བཅུ་ནང་སྟོན་མི་འདི་བ་སང་ཕོད་དྲག་སྦེ་སྟོན་ནི་ཟེར་མི་གི་འཆར་གཞི་རྡོག་རྡོག་རེ་རེ་ཅིག་ག་ཅི་ཡོད་ག་ཟེར། མ་པ་ང་ར་ད་ཅི་ཡང་ཚར་ཅིག་ཞུ་ཡི། ད་ང་གིས་མནོ་བསམ་ག་ཅི་བཏང་ཡི་ཟེར་བ་ཅིན་ད་ད་ཅི་ནཱ་ལས་གསུངས་དོ་བཟུམ་སྦེ་ཏེ་ལོ་ཨ་རྟག་ར་ཡོདཔ་ཅིག་ཧ་ལམ་ཚེས་བཅུ་དུས་ཅི་དང་སང་ཕོད་ཀྱི་ཏེ་ཧ་ལམ་འདྲ་སེ་ཅིག་ཨིན་པས་ཟེར་མི་འདི་ཚུ་གིས་དེ་སྦེ་གསུངམ་ཨིན་པས་ཟེར་ད་ཅི་ལས་གསུངས་དེ་སྦེ་སྨོ་ལགས། ཨ་ནི་འབདཝ་ལས་བརྟེན་ཏེ་ད་རིས་ལས་འགོ་བཙུགས་ཏེ་ང་ར་མནོ་བསམ་ག་ཅི་བཏང་ཡི་ཟེར་བ་ཅིན་ཏེ་ད་ཅི་ང་ར་ཞུ་ཡི། སང་ཕོད་ཀྱི་ཏེ་ཨ་ཙི་མ་འདྲཝ་སྦེ་ར་བཟོ་ནི་ཨིན་ཟེར། དེ་གུ་ཏེ་ད་འགན་ཁུར་ཐེབས་ཅིག་ར་ཕུལ་ཡི་ཟེར་ཞུ་ནི་ལགས། ཏེ་སྐྱབས་རྗེ་ཡིད་བཞིན་ནོར་བུ་གིས་ ཏེ་གཟེངས་བསྟོད་གནང་མི་དང་འབྲེལ་ཏེ་སྦེ་འབདཝ་ད་ལུ་ཏེ་ད་འགན་ཁུར་ཐེབས་ཅིག་ཕོག་འབད་ཞིནམ་ལས་མནོ་བསམ་ཅིག་ག་ཅི་བཏང་ད་ཟེར་བ་ཅིན་ད་སང་ཕོད་ཀྱི་ཚེས་བཅུ་ནང་ལས་འདི་ཨ་ཙི་ཅིག་མ་འདྲཝ་ཅིག་སྦེ་ན་གཞོན་འདི་ཚུ་གིས་ན་གཞོན་བུ་ཚུ་དང་བུམོ་འདི་ཚུ་གིས་ད་སང་ཕོད་ལས་ཏེ་ཝའི་ད་ལྟོ་ན་གཞོན་བུ་དང་བུམོ་འདི་ཚུ་གིས་ཏེ་ཕྱི་རྒྱལ་ཁབ་དང་འདི་ཚུ་ནང་ཕར་ཏེ་རིགས་ཨ་ཙི་ཅིག་ཨ་ནི་འབད་མི་འདི་ཚུ་ནང་ཕར་དགའ་སྟེ་འདུག་པ། སང་ཕོད་ཀྱི་ཚེས་བཅུ་ནང་ལས་ཁོང་ཡང་ཏེ་རྒྱང་བསྒྲགས་ནང་གཟིགས་ཏེ་འབད་རུང་འདྲ་ཡར་བྱོན་ཏེ་སྦེ་ཨ་ལུ་འདི་ཚུ་གིས་ན་གཞོན་འདི་ཚུ་གཟིགས་ཏེ་འབད་རུང་འདྲ་ཝའི་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཞབས་ཁྲ་འདི་ཚུ་ཨ་ཙི་ཅིག་མ་འདྲཝ་ཅིག་འདུག་པ། ང་བཅས་སྤྲོ་བ་ཐོན་མས། ང་བཅས་ལྷབ་དགོ་པས་ཟེར་མནོ་བཅུག་ནི་གི་བློ་སྟོབས་ཅིག་བསྐྱེད་ནི་གི་དོན་དག་ལས་སང་ཕོད་ཀྱི་འདི་ཨ་ཙི་ཅིག་མ་འདྲཝ་སྦེ་ར་བཟོ་ནི་གི་ཏེ་འཆར་གཞི་ཅིག་ཏེ་ང་ར་དེ་སྦེ་མནོ་བསམ་བཏང་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ལགས། ད་ད་ལྟོ་ཚུན་ཚོད་མ་འབད་ཟེར་གྱི་ལོ་རྒྱུས་མེད། གནམ་མེད་ས་མེད་རང་གི་ཁ་ཐུག་ལས་རྩ་འགེངས་ཏེ་ཕྱག་ཞུ་ཞུ་བའི་གི་གྲུབ་འབྲས་ཨིན་པས། ཏེ་ད་རེས་གཟེངས་བསྟོད་ཐོབ་མི་འདི་ལུ་ཏེ་ང་ར་ད་ང་བཅས་སྡེ་ཚན་གྱི་ཁ་ཐུག་ལས་བཀའ་དྲིན་ཆེ་ཟེར་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ཏེ་ད་ཅི་ཁ་ཏེ་ནཱ་ལས་ཕར་གཟེངས་བསྟོད་ཐོབ་མི་འདི་གིས་བསམ་པ་རྫོགསཔ་སྦེ་མེན་པར་ཞིན་ན་འདི་གིས་འགན་ཁུར་ཐེབས་ཕོག་ཅི་ཟེར་ནཱ་ཞིབ་ཆ་ར་གིས་དེ་སྦེ་གསུངས་གནང་སྟེ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ཡ་རབས་ཨིམ་པོརཊསི་གིས་སྤྱི་ཟླ་དང་པའི་སྤྱི་ཚེས་8ལས་སྐྱེལ་སྐྱེལ་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་ཁྱིམ་ནང་ལུ་ཉེ་བར་མཁོ་བའི་ཅ་ཆས་ཚུ་བརྒྱ་ཆ་50དེ་ཅིག་མར་ཕབ་སྦེ་བཙོང་ནི་ཨིནམ་ལས་བཞེད་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་། རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་བསམ་རྩེ་ཕུན་ཚོགས་དཔལ་རི་ཉོན་པ་གླིང་ཆུ་ནའི་ཁོ་ལ་ལས་གཏེར་ཁའི་ཐོན་སྐྱེད་སྐྱེལ་འདྲེན་གྱི་དོན་ལུ་སྣུམ་འཁོར་ཊི་པར་15དེ་ཅིག་དགོཔ་སྦེ་ཡོད་ཟེར་མས། འབྲེལ་ཡོད་སྣུམ་འཁོར་གྱི་སྦྱིན་བདག་ཚུ་གིས་སྤྱི་ཟླ་དང་པའི་སྤྱི་ཚེས་11གི་དྲོ་པ་ཆུ་ཚོད་9ལས་སྤྱི་ཚེས་13གྱི་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་ཐོ་བཀོད་འདི་ཡང་ཧེ་མ་ག་འོང་མི་འདི་ལུ་གོ་སྐབས་བྱིན་ནི་ཨིནམ་ལས་དང་འདོད་ཡི་གུ་ཚུ་ tender@smcl.bt ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་17244144དང་ 77244144དེ་ལས་ཀླད་ཀོར་5365887དང་17743273གི་ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་གྱི་ཡིག་ཚང་ལྟེ་བའི་ནང་ལུ་འགོ་འདྲེན་འཐབ་ནི་ཨིན་མི་སྣུམ་འཁོར་མི་མང་གོང་ཚད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་གི་སྤྱི་ཚེས་20ཉིནམ་ཆུ་ཚོད་1གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་མས། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ www.bt.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ USB-C 6-in-1 Multiport Adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt གི་ནང་ལུ་གཟིགས་ནི་དང་ཡང་ན་གློག་འཕྲིན་ཁ་བྱང་ procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ནོར་སེམས་ཅན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིན་ཟེར་མས། ཁ་གསལ་གྱི་དོན་ལུ་ www.cnr.edu.bt གི་ནང་ལུ་གཟིགས་གནང་ཟེར་མས། ཨེ་བི་ཊེ་ཝེལ་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་24 ཚུན་ཉིན་གྲངས་10གྱི་རིང་སྤ་རོ་ཨུཏྤལ་ཇུ་ནི་ཡར་ནང་ལུ་སྦེ་སྐྱེས་ལོ་10ལས་16འབད་མི་ཚུ་གི་དོན་ལུ་ཀེམཔ་གིརིན་ཧོརན་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ནང་ལུ་མི་མང་ལུ་གསལ་བཤད་འབད་ཐངས་གཡོག་གི་དོན་ལུ་ལམ་སྟོན་དང་བསླབ་བྱ་རྩེད་རིགས་ཞབས་ཁྲ་བཞེས་སྒོ་གི་སྐོར་ལས་དང་གཞན་ཡང་སྐད་ཅན་མིང་ཅན་གྱི་མི་ངོམ་ཚུ་དང་གཅིག་ཁར་འབྲེལ་བ་འཐབ་ནི་ཚུ་འགོ་འདྲེན་འཐབ་འོང་ཟེར་མས། ལས་རིམ་འདི་གི་དོན་ལུ་སློབ་སྟོན་པ་ཚུ་ཡང་མཁས་མཆོག་ཚུ་ངོས་འཛིན་འབད་དེ་ཡོདཔ་ལས་ཨ་ལོ་རེ་ལུ་ཉིནམ་རེའི་ནང་ལུ་ཏི་རུ་དངུལ་ཀྲམ་600རེ་སྤྲོད་དེ་གིས་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17675555གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་ཕའིལ་སར་ཝར་ཌེལ་ HP Rack Mount Server བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། པདྨ་དགའ་ཚལ་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་གཙང་སྦྲ་དང་ལྡན་པའི་ཆབ་གསང་བཟོ་ཡོདཔ་ངེས་གཏན་བཟོ་ནི་གི་དོན་ལུ་ཐབས་ལམ་ཚུ་སྟོན་པའི་སྒང་དུ། འབྲུག་ཅེསི་ཚོགས་པ་གིས་ཐིམ་ཕུག་ལུ་ཏེ་རྒྱལ་སྤྱིའི་གནས་ཚད་ཁར་ཅེསི་ཀྱི་འགྲན་བསྡུར་འགོ་དང་པ་དེ་འགོ་འདྲེན་འཐབ་ནུག། རྒྱ་ནག་གིས་ཏེ་རྒྱལ་ཁབ་འདི་ནང་ནད་ཡམས་ཐོན་མི་ལས་ཚུར་ད་རིས་འགོ་དང་པ་དེ་ས་མཚམས་ཚུ་ག་ར་ལོག་སྒོ་ཕྱེ་ནུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་མི་དམངས་འཕྲོད་བསྟེན་གྱི་དོན་ལུ་ཆབ་གསང་གི་ཁྱབ་ཚད་འདི་ཏེ་ན་ཧིང་ལས་བརྒྱ་ཆ་རེ་བརྒྱ་ར་ཏེ་ཁྱབ་སྟེ་ཡོདཔ་ཨིན། ཏེ་ཨིན་རུང་མཐུན་རྐྱེན་འདི་ཚུ་ཡུན་བརྟན་སྦེ་བཞག་ནི་གི་ཐད་ཁར་ལུ་ཚ་གྱང་ཡོདཔ་ཨིན་པས། དེ་གིས་སྦེ་ཏེ་པདྨ་དགའ་ཚལ་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་མཐུན་རྐྱེན་འདི་ཚུ་ཏེ་ཡུན་བརྟན་སྦེ་བཞག་ནི་གི་དོན་ལས་ཐབས་ལམ་དག་པ་ཅིག་བཏོན་ཏེ་ཡོདཔ་མ་ཚད་ཏེ་ད་རུང་ཡང་ཏེ་གཞན་མི་གནས་སྐབས་ཚུ་ཡང་བལྟ་བའི་སྒང་འདུག། ད་རེས་པདྨ་དགའ་ཚལ་གྱི་གྲོང་གསེབ་གཡུས་ཚན་ཚུ་བརྩིས་ཏེ་གཞན་མི་ཁྱིམ་གུང་པ་ག་ར་ནང་ཆུ་བཤལ་བཏུབ་པའི་ཆབ་གསང་མཐུན་རྐྱེན་ཚུ་བཙུགས་ཏེ་སྦེ་འདུག། དེ་ཡང་པདྨ་དགའ་ཚལ་རྫོང་ཁག་གི་ཁྱིམ་གུང་པ་ག་ར་ལུ་གཙང་སྦྲ་འཕྲོད་བསྟེན་གྱི་དོན་ལུ་ཆུ་བཤལ་བཏུབ་པའི་ཆབ་གསང་མཐུན་རྐྱེན་བཙུགས་ནི་གི་དམིགས་ཡུལ་བསྐྱེད་མི་འདི་ན་ཧིང་གཞན་མི་རྫོང་ཁག་11་དང་གཅིག་ཁར་གྲུབ་ཚར་ཏེ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་ས་གནས་གཞུང་གི་འགོ་ཁྲིདཔ་དང་གསོ་བའི་འགོ་དཔོན་ཚུ་གི་བར་ན་ཞལ་འཛོམས་ཅིག་ཚོགས་པའི་སྐབས་ད་ལས་ཕར་མཐུན་རྐྱེན་ཚུ་ཡུན་བརྟན་བཞག་ནི་གི་ཐབས་ལམ་གསུམ་ངོས་འཛིན་འབད་དེ་གྲོས་བསྡུར་འབད་ནུག། ཁྱིམ་གསར་རྐྱབ་པའི་གི་རྣམ་འགྱུར་ལས་ར་ད་ང་བཅས་ར་མི་སྡེ་འགོ་ཁྲིདཔ་དེ་ཚུ་གི་ཁ་ཐུག་ལས་འབད་དེ་ར་འབད་རུང་འདྲ་ང་བཅས་ཀྱིས་ད་ཁོ་གསརཔ་ད་བཟོ་བའི་གི་རྣམ་འགྱུར་ལས་ར་ང་བཅས་ར་ཆབ་གསང་འདི་ད་གཅིག་ཁར་འོང་དགོཔ་སྦེ་ད་ཁོང་ལུ་གོ་བ་བརྡ་སྤྲོད་འབད་ནི་གི་ཅིག་ད་དེ་ལས་ང་བཅས་ར་ནཱ་ལས་ཕར་འབད་བ་ཅིན་ད་ང་བཅས་འགྲོ་སོང་བཏང་མ་ཚུགས་པར་ཆབ་གསང་རྐྱབ་མ་ཚུགས་མི་རེ་རེ་རེ་གཉིས་གཉིས་ཐོན་སྲིད་ནི་མས་ལགས། དེ་ཚུ་ཐོན་པ་ཅིན་ང་བཅས་ར་རྒེད་འོག་བདག་སྐྱོང་གི་ཁ་ཐུག་ལས་སྦེ་ད་ཁོང་ལུ་རྒྱབ་སྐྱོར་ཕུལ་ཏེ་གི་སྦེ། ད་ཆབ་གསང་འདི་ནང་ལུ་ཆུ་མེད་པ་ཅིན་ད་སྟབས་མ་བདེ་ཐོན་འོང་ཟེར་ཞུ་ནི་ལགས། ག་ར་གིས་མཁྱེན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་ད་ཀོ་མི་ཊི་ཅིག་བཟོ་སྦེ་ད་དེ་ནང་ལུ་ཡང་སིན་ཊེགསི་མཁོ་སྒྲུབ་འབད་དེ་ཏིག་དྲག་ག་ད་ཊེང་ཀི་གཟིངས་ཅིག་བཟོ་སྦེ་ད་ཏིག་དྲག་ག་དེ་ཚུ་ག་ར་ཞིབ་དཔྱད་འབད་དེ་སྦེ་ང་བཅས་ཀྱིས་མ་འོངས་ཡུན་བརྟན་སྦེ་ཆབ་གསང་འདི་ཚུ་ལག་ལེན་འཐབ་བཏུབ་སྦེ་བཞག་ཐབས་ལུ་ང་བཅས་ཀྱིས་དེ་ལས་ཅ་ཆས་འདི་ཚུ་ག་ར་མཁོ་སྒྲུབ་འབད་བཅུག་ནི་ང་བཅས་ཀྱིས་ད་རེས་དེ་སྦེ་ཞལ་འཆམ་བྱུང་ཡི་ཟེར་ཞུ་ནི་ལགས། ཏེ་རྒེད་འོག་གི་ཚོགས་ཆུང་ནང་ལུ་འཐུས་མི་གསུམ་ཡོདཔ་ད་དེ་ཡང་རྒེད་འོག་གི་རྒཔོ་ཡང་ཅིན་དམག་མི་གསོ་བའི་ལས་བྱེདཔ་དང་དེ་ལས་སྤྱི་འོག་གི་ཚོགས་པ་ཚུ་ཨིན་མས། དེ་དང་གཅིག་ཁར་ད་རེས་པདྨ་དགའ་ཚལ་རྫོང་ཁག་ནང་ལུ་ཁྱིམ་གུང་པ་6000་མ་ལངམ་ཅིག་གི་རྩིས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། སྤ་རོ་ལམ་གོང་རྒེད་འོག་ནང་ཡོད་པའི་སེམས་ཅན་སྲོག་སྐྱབས་ས་གོ་གི་ནང་ལུ་ཏེ་སྤ་རོ་གིས་མ་དོ་བར་གཞན་མི་རྫོང་ཁག་ཚུ་ནང་ལས་སྣང་མེད་སྦེ་བཞག་མི་དང་ཏེ་རྨ་སྐྱོན་བྱུང་མི་སེམས་ཅན་ཚུ་བཞག་དོ་ཡོདཔ་ཨིན་པས། ཏེ་ས་གོ་འདི་གིས་བདུན་ཕྲག་རེ་ནང་སེམས་ཅན་བདུན་དེ་རེ་ཏེ་སྲོག་སྐྱབས་འབད་དོ་ཡོདཔ་མ་ཚད་གྱངས་ཁ་འདི་ཏེ་ཡར་སེང་འགྱོ་དོ་ཡོདཔ་ལས་ས་གོ་མ་ལང་པའི་དཀའ་ངལ་ཐོན་ཏེ་འདུག། ཏེ་ད་རེས་ས་གོ་འདི་ནང་སེམས་ཅན་550་ལྷགཔ་ཅིག་ཡོདཔ་ཨིན་མས། སྤ་རོ་ཁྲོམ་ཁ་ལས་གསང་སྔགས་ཆོས་འཁོར་ཁ་ཐུག་སྣུམ་འཁོར་ནང་དུས་ཡུན་སྐར་མ་30་དེ་ཅིག་འགྱོ་བའི་སྐབས་སེམས་ཅན་ཚུ་བཞག་སའི་ས་གོ་ནང་ལྷོདཔ་ཨིན་པས། Now that it's cold, they like to snuggle up in something dry. ས་ཆ་ཨེ་ཀར་2་ནང་ཆགས་ཏེ་ཡོད་པའི་ས་གོ་འདི་ནང་ནདཔ་བསྟེན་མི་དང་རྨ་སྐྱོན་བྱུང་མི་དེ་ལས་སེམས་ཅན་རྒན་རྒོན་ཚུ་བཞག་ས་མཐོང་དོ་ཡོདཔ་ད་སེམས་ཅན་མང་ཤོས་ཅིག་ར་སྣུམ་འཁོར་གྱིས་འཐུ་བཀོ་མི་དང་སྣང་མེད་སྦེ་བཞག་མི་དེ་ལས་གཞན་སེམས་ཅན་སྦོམ་ཚུ་གིས་གནོདཔ་བཀལ་མི་ཚུ་ཨིན་པས། If we're talking about all species of animals, I would say ང་བཅས་ཀྱིས་བདུན་ཕྲག་རེ་ནང་ཉུང་ཤོས་ར་སེམས་ཅན་དྲུག་དང་བདུན་དེ་རེ་འབག་འོང་དོ། འཕྲལ་འཕྲལ་20་དང་30་ཡང་འབག་འོང་ནི་ཡོད། ཏེ་དམིགས་བསལ་གྱིས་ར་བདུན་ཕྲག་ངལ་གསོ་དང་གཞན་མི་ངལ་གསོ་ཚུ་གི་སྐབས་ལུ་སྣུམ་འཁོར་མང་སུ་ཅིག་རྒྱུན་འགྲུལ་འཐབ་དོ་ཡོདཔ་ལས་སེམས་ཅན་འཐུ་བཀོ་མི་གི་གནད་དོན་ཡང་མང་སུ་ཅིག་ཐོནམ་མས། ང་བཅས་ཀྱིས་མི་ཚུ་ལུ་ཐུག་རྐྱེན་བྱུང་མི་སེམས་ཅན་ཚུ་ནཱ་ལུ་འབག་འོང་དགོ་པས་སླབ་དོ། འཕྲལ་འཕྲལ་ཁྲིམས་སྲུང་འགག་པ་དང་དེད་གཡོགཔ་ཚུ་གིས་འབག་འོང་དོ་ཡོདཔ་ལས་མི་སྡེའི་ཁ་ཐུག་ལས་རྒྱབ་སྐྱོར་སྦོམ་འདུག། All the animals we reach, it's not just our effort, it's really a community effort. ས་གོ་འདི་ནང་སེམས་ཅན་སྲོག་སྐྱབས་འབད་ནི་དེ་ཡང་ལོ་15་གི་ཧེ་མ་འགོ་བཙུགས་ཡོདཔ་ད་དེ་ཡང་སེམས་ཅན་ཚུ་བདག་འཛིན་འཐབ་སྟེ་སྨན་བཅོས་འབད་ནི་དང་ཉེན་སྲུང་འབད་ཐབས་ལུ་ཨིན་པས། ད་རུང་ས་གོ་འཛིན་སྐྱོང་འཐབ་ནི་དེ་འཇམ་ཏོང་ཏོ་ཅིག་མེདཔ་ཨིན་པས། དེ་ཡང་སེམས་ཅན་ཚུ་ལྟོ་བྱིན་ནི་ལས་འགོ་བཙུགས་ཏེ་སྟབས་མ་བདེཝ་ལེ་ཤ་ཅིག་ར་ཡོདཔ་ཨིན་པས། འབྲུག་སེམས་ཅན་སྲོག་སྐྱབས་ས་གོ་འདི་སྤྱི་ལོ་2021་ལུ་གཞུང་འབྲེལ་དུ་ཞི་བའི་མི་སྡེ་ལས་ཚོགས་ཅིག་སྦེ་ཐོ་བཀོད་གྲུབ་ནུག། Now the primary challenge is lack of space. ང་བཅས་ལུ་དཀའ་ངལ་གཙོ་བོ་ར་ས་གོ་མ་ལང་མི་འདི་ཨིན། ལོ་ངོ་བཞི་དེ་ཅིག་གི་རིང་ས་ཆ་གླ་ཁར་ལེན་ནི་གི་དཔའ་བཅམ་ཡོད་རུང་ཐོབ་མ་ཚུགས། ཨིན་རུང་ང་བཅས་ཀྱིས་ད་རིས་འབད་ཚུགས་ཚུགསཔ་ཅིག་འབད་དོ། So we're just trying to accommodate everybody as best as we can. དེ་བཟུམ་གྱི་སྟབས་མ་བདེཝ་ཚུ་ཡོད་རུང་ས་གོ་འདི་གིས་སེམས་ཅན་ཚུ་ལུ་རྒྱབ་སྐྱོར་ཚུ་འབད་དེ་ར་སྡོད་ནི་ཨིནམ་ད་ཁོང་གི་ཁ་ཐུག་ལས་གདན་མལ་ཆ་དང་གོ་ལ་ཧྲེ་ཧྲེཝ་ཚུ་གྲོགས་རམ་སྦེ་ལེན་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གིས་བསྡུ་ལེན་འབད་མི་སྙན་ཞུ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུ་ཡི། མི་ཚུ་རྐང་རྩེད་ལག་རྩེད་ཚུ་སྤྲོ་བའི་སྐབས་ཕྲང་ཕྲང་ས་ར་སྨན་ཁང་ནང་འགྱོ་དོ་ཡོད་རུང་ཏེ་བུམ་ཐང་ལུ་འབད་བ་ཅིན་གནས་སྟངས་འདི་སོ་སོ་ཅིག་ཡོདཔ་ཨིན་པས། ཏེ་མི་ཚུ་རྩིས་ཚུ་བཀྲུ་བའི་སྐབས་ཏེ་སྐྱེས་ལོ་54ལང ་མི་རིན་ཆེན་དཔལ་སྒྲོན་སྡོད་སར་འགྱོ་སྟེ་སྦེ་ཏེ་ཞབས་ཏོག་ཚུ་ལེནམ་ཨིན་པས། རིན་ཆེན་གྱིས་སླབ་མི་ནང་མོ་གིས་མི་སྟོང་ཕྲག་ལས་བཅད་དེ་ད་ཏེ་ནོར་སེམས་ཅན་ཚུ་ཡང་རྩིས་ཚུ་བཀྲུ་བའི་སྐབས་སྨན་བཅོས་ཀྱི་ཞབས་ཏོག་ཚུ་ཏེ་སྟོང་པ་སྦེ་བྱིན་དོ་ཟེར་བཤད་ཅི། ཆུ་མིག་ལས་ཨིན་མི་རིན་ཆེན་དཔལ་སྒྲོན་འདི་མོ་རའི་བཟའ་ཚང་དང་གཅིག་ཁར་བདེ་སྐྱིད་གླིང་ལུ་སྡོད་དོ་ཡོདཔ་ད་ཡོདཔ་ཅིག་ཉིན་ལྟར་བཞིན་དུ་ར་བུམ་ཐང་གི་ས་གོ་ཁག་ཚུ་ནང་ལས་མི་ཚུ་མོ་འབད་སར་འོང་དོ་ཡོདཔ་ཨིན་མས། ཏེ་མོ་གིས་ཞབས་ཏོག་ཚུ་བྱིན་ཏེ་ལོ་30དེ་ཅིག་ལང་དོ་ཡོདཔ་ད་སྨན་བཅོས་ཀྱི་ཐབས་ལམ་འདི་ཡང་མོ་ར་གིས་ར་ལྷབ་སྟེ་ཡོདཔ་ཨིན་མས། ང་གིས་འདི་སྔོན་མ་ལས་ར་ཨ་ནི་སྦེ་ང་བཅས་ར་ཕྱེ་མ་ལེབ་འདི་ཚུ་བཟོ། དེ་ལས་ང་ཆ་རོགས་ཅིག་བཟོ་འབད་ཞིནམ་ལས་དེ་ལས་ཆ་རོགས་ཀྱིས་གཞན་ཁར་སླབ་སྦེ་དེ་ལས་ཨ་ནི་སྦེ་བཟོ་ཡི་ལགས། ཕྱེ་ལེབ་འདི་ཚུ་ནཱ་ཁྱིམ་ནང་འོང་སྦེ་ཡང་བཟོ་ཡི། དེ་ལས་ཕར་ཨ་ནི་གེསཊ་ཧའུསི་ནང་འགྱོ་སྦེ་ཡང་བཟོ་ཡི། མི་ག་འོང་རུང་ང་གིས་ཨ་ནི་སྦེ་བཟོ་སྦེ་བྱིན་དོ་ལགས། ད་རེས་ཕོ་རྒས་གཞོནམ་ཅིག་ཀེ་ལི་གི་ས་གོ་ནང་རྩིས་བཀྲུ་ཡོད་མི་འདི་སྨན་བཅོས་འབད་ནི་གི་དོན་ལས་རིན་ཆེན་འབད་སར་འོང་སྟེ་འདུག། ཏེ་རིན་ཆེན་གྱིས་ཚྭ་དང་མར་སླ་བསྲེ་སྟེ་རྩིས་བཀྲུ་ཡོད་མི་གུ་ལུ་ལེགས་ཤོམ་སྦེ་དབུར་དོ་ཡོདཔ་ད་མོ་གིས་སླབ་མི་ནང་དེ་སྦེ་འབད་མི་འདི་ཡང་རྩིས་བཀྲུ་མི་འདི་བཟོ་བའི་སྐབས་ཤུགས་སྦེ་མི་ན་ནི་གི་དོན་ལས་ཨིན་ཟེར་ཨིན་མས། རིན་ཆེན་ལུ་ཞབས་ཏོག་ཚུ་བྱིན་ནི་ནང་མོ་རའི་བུམོ་གིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། གསོ་བའི་ལྷན་ཁག་ལས་ར་ཏེ་ནཱ་ཕར་ལས་ར་ཨ་ནི་དྲི་བ་དྲིས་ལན་འབད་ཟེར་སླབ་སྦེ་དེ་ལས་ནཱ་ལས་ཏེ་ཌོག་ཊར་འདི་ཚུ་དྲི་བ་དྲིས་ལན་འབད་བར་བྱོན་ཡི་ལགས། དེ་ལས་དྲི་བ་དྲིས་ལན་འབད་དེ་ལས་ང་གིས་ག་ཅི་ལག་ལེན་འཐབ་དོ་ག་ཨ་ནི་འདི་ཚུ་ག་ར་བལྟ་སྦེ་དེ་ལས་ང་གིས་ཏེ་ཨ་ནི་ཉེན་ཁ་ག་ཅི་མིན་འདུག་ཟེར་ཨ་ནི་སྦེ་གསུངམ་ཨིན་ལགས། མ་གཞི་དྲུང་འཚོ་ཚུ་གིས་རུ་ཏོ་ཚུ་བཅའ་བའི་སྐབས་སྨན་ཁང་ནང་འོང་དགོ་པའི་སླབ་དོ་ཡོདཔ་ད་གཤག་བཅོས་ཚུ་འབད་མ་དགོ་པའི་གནས་སྟངས་ནང་ལུ་རིན་ཆེན་བཟུམ་གྱི་རང་ལུ་སྨན་བཅོས་ཞབས་ཏོག་བྱིན་མི་ཚུ་ཡང་དགོཔ་ཁག་ཆེ་བས་ཟེར་ཨིན་མས། འདི་དང་གཅིག་ཁར་རིན་ཆེན་གྱིས་སླབ་མི་ནང་མོ་གིས་སྨན་བཅོས་ཀྱི་ཞབས་ཏོག་འདི་འཕྲོ་མཐུད་དེ་ར་བྱིན་ཏེ་སྡོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། འབྲུག་ཅེསི་ཚོགས་པ་གིས་ཏེ་ཐིམ་ཕུག་ལུ་སྦེ་རྒྱལ་སྤྱིའི་གནས་ཚད་ཁར་ཅེསི་ཀྱི་འགྲན་བསྡུར་ཅིག་འགོ་འདྲེན་འཐབ་ནུག། ཏེ་ཉིནམ་གསུམ་གྱི་འགྲན་བསྡུར་དེ་ནང་ལས་སྐྱེས་ལོ་27ལང་མི་ཀརྨ་བསོད་ནམས་ཀྱིས་རྒྱལ་ཁ་ཐོབ་ཡོདཔ་ཨིན་མས། རྒྱལ་ཁབ་ནང་ལུ་རྒྱལ་སྤྱིའི་གནས་ཚད་ཀྱི་ཅེསི་ཀྱི་འགྲན་བསྡུར་དེ་ནང་མི་12ཀྱིས་རྒྱལ་ཁ་བཏོག་ནུག། ཏེ་འགྲན་བསྡུར་དེ་ཡང་ཁོང་བཅའ་མར་གཏོགས་མི་ཚུ་གི་བར་ན་ཚར་རེ་དོ་འགྲན་འབད་དགོཔ་སྦེ་ཡོདཔ་ད་དེ་ནང་ལས་རྩེད་འགྲན་ལྔ་དེ་གནས་ཚད་ཡོད་མི་དང་གཞན་མི་བདུན་དེ་གནས་ཚད་མེད་མི་ཚུ་ཨིན་མས། འབྲུག་ཅེསི་ཚོགས་པ་དང་འཁྲིལཝ་ད་འགྲན་བསྡུར་དེ་གི་གནས་ཚད་མེད་མི་རྩེད་འགྲན་པ་གཉིས་དང་གསུམ་དེ་ཅིག་གནས་ཚད་ཡོད་མི་གྲངས་སུ་ཚུད་པའི་རེ་བ་བསྐྱེད་ཡི་ཟེར་བཤད་ཅི། ཏེ་ཅེསི་ཀྱི་གནས་ཚད་དེ་ཡང་རྩེད་འགྲན་པ་ཚུ་གི་རྩེད་འགྲན་གྱི་གྲུབ་འབྲས་དང་འཁྲིལ་ཏེ་ཐོབ་དོ་ཡོདཔ་ཨིན་མས། ད་རུང་ཚོགས་པ་གིས་བཀོད་མི་ནང་གནས་ཚད་དེ་གིས་རྩེད་འགྲན་པ་རྐྱངམ་གཅིག་གིས་མ་དོ་བར་ཚོགས་པ་ལུ་ཡང་རྒྱལ་སྤྱིའི་གནས་ཚད་ཀྱི་འགྲན་བསྡུར་འགོ་འདྲེན་འཐབ་ནི་ནང་ཁེ་ཕན་ཡོད་ཟེར་ཨིན་མས། ད་ལྟོ་ང་བཅས་རྒྱལ་ཁབ་ནང་ལུ་རེ་ཊེཌ་15དེ་ཅིག་ལས་མིན་འདུག། ད་རེས་ཉིན་གྲངས་གསུམ་གྱི་ནང་འཁོད་ལུ་འབདཝ་ད་ལུ་ཡོདཔ་ཅིག་ཁོང་གིས་ང་བཅས་ཀྱི་རེ་ཊེཌ་པི་ལེ་ཡར་ལྔ་དང་དེ་ལས་ཨན་རེ་ཊེཌ་པི་ལེ་ཡར་བདུན་དེ་ཅིག་བཅའ་མར་གཏོགས་ཅི་ཟེར་ཞུ་ནི་ལགས། ཨ་ནེམ་ཅིག་ནང་འཁོད་ནང་ལུ་ང་བཅས་ཀྱི་རེ་བ་ལས་འབད་བ་ཅིན་ཏེ་མི་གསུམ་བཞི་དེ་ཅིག་གི་རེ་ཊིང་འདི་ཐོབ་ཚུགས་འོང་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ཏེ་ཚོགས་པའི་ཡོངས་ཁྱབ་དྲུང་ཆེན་དང་འཁྲིལཝ་ད་རྒྱལ་སྤྱིའི་གནས་ཚད་ཀྱི་འགྲན་བསྡུར་འགོ་འདྲེན་འཐབ་ནི་གི་དོན་ལུ་རྒྱལ་ཁབ་ནང་ཉུང་ཤོས་ར་རྒྱལ་སྤྱིའི་གནས་ཚད་ཀྱི་སྐུགས་ཚད་ཐོབ་མི་རྩེད་འགྲན་པ་50དེ་ཅིག་དགོ་ཟེར་ཨིན་མས། ད་ལས་ཕར་ང་བཅས་ཀྱིས་རྒྱལ་སྤྱི་གི་གནས་ཚད་ནང་ལས་ཕར་ཏེ་བཅའ་མར་གཏོགས་དགོཔ་ང་བཅས་ཀྱི་ནང་འཁོད་ནང་ལུ་འགོ་འདྲེན་འཐབ་རྒྱལ་སྤྱི་གི་འགྲན་བསྡུར་ཚུ་འགོ་འདྲེན་འཐབ་དགོ་པ་ཅིན་གཙོ་བོ་ར་ནི་རེ་ཊེཌ་པི་ལེ་ཡར་ལགས། དེ་ནང་ལུ་ང་བཅས་རེ་ཊེཌ་ཟེར་བ་ཅིན་ཁོང་གིས་རང་རང་སོ་སོ་གི་པོའིནཊསི་ཐོབ་ནི་ཅིག་འདུག་པ་ལགས། ཨ་ནི་ཐོབ་ནི་གི་དོན་ལུ་ང་བཅས་ཀྱིས་ད་རེས་འགོ་ཐོག་དང་པ་འདི་རྒྱལ་ཁབ་ནང་ལུ་འབད་ཡི་ཟེར་ཞུ་ནི་ལགས། མོ་བཏབ་བཟུམ་སྦེ་མས། དེ་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ལགས། ད་རུང་ཁོ་གིས་རྒྱལ་སྤྱིའི་ལམ་ལུགས་དང་འཁྲིལཝ་ད་འགྲན་བསྡུར་ནང་ལུ་རྒྱལ་སྤྱིའི་གནས་ཚད་ནང་མ་ཚུད་མི་རྩེད་འགྲན་པ་གཅིག་གིས་རྒྱལ་སྤྱིའི་གནས་ཚད་ཡོད་མི་མི་ངོམ་ལྔ་དང་གཅིག་ཁར་དོ་འགྲན་འབད་དགོཔ་སྦེ་ཨིན་མས། ཏེ་འབྲུག་ཅེསི་ཚོགས་པ་གིས་ད་ལས་ཕར་དེ་བཟུམ་གྱི་འགྲན་བསྡུར་འདི་ཟླཝ་རེ་ནང་ཚར་རེ་འགོ་འདྲེན་འཐབ་འོང་ཟེར་བཤད་ཅི། ཨིན་རུང་རྒྱལ་སྤྱིའི་གནས་ཚད་ཀྱི་འགྲན་བསྡུར་འགོ་འདྲེན་འཐབ་ནི་གི་དོན་ལས་ད་རུང་ར་ཉུང་ཤོས་ར་ལོ་གསུམ་དེ་ཅིག་འགོར་ནི་བཟུམ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་བསྡུ་སྒྲིག་འབདཝ་ཨིན། ཨོསི་ཊེ་ལི་ཡ་གི་ནུབ་བྱང་མི་སྡེ་ཚུ་ནང་ལུ་ཆུ་རུད་ཐོན་མི་དེ་གིས་ཏེ་ས་གནས་དེ་ནང་གི་མི་སེར་ཚུ་གཞན་མི་ས་གནས་ཚུ་དང་གཅིག་ཁར་འབྲེལ་བ་འཐབ་མ་ཚུགས་པར་འདུག། དེ་གིས་འབད་དེ་དམག་མི་གནམ་གྲུ་ཚུ་གིས་ཆུ་རུད་ཐོན་སའི་ས་གནས་ནང་ལས་མི་100ལས་བཅད་དེ་ཉེན་སྲུང་གི་ས་གོ་ཚུ་ནང་བསྐྱལ་ནུག། ཆུ་རུད་འདི་ཡང་ཧེ་མའི་བདུན་ཕྲག་ནང་ཆརཔ་ཤུགས་སྦེ་རྐྱབ་པའི་ཤུལ་ལུ་ཐོན་ནུག། ཏེ་འགོ་དཔོན་ཚུ་གིས་བརྡ་བརྒྱུདཔ་ཚུ་ལུ་སླབ་མི་ནང་ནུབ་ཕྱོགས་ཨོསི་ཊྲེ་ལི་ཡ་ལུ་དེ་སྦེ་ཆུ་རུད་ཐོན་མི་འདི་ད་ལྟོ་ཚུན་ཚོད་སྦོམ་ཤོས་ཅིག་ཨིནམ་སྦེ་བཤད་ཅི། དེ་བཟུམ་སྦེ་ཤར་ཕྱོགས་ལུང་ཕྱོགས་ཚུ་ནང་ལུ་ཡང་ན་ཧིང་ལས་འགོ་བཙུགས་ཏེ་ད་ལྟོ་ཚུན་ཆུ་རུད་སྦོམ་ཚར་བཞི་ཐོན་ཡོདཔ་སྦེ་ཨིནམ་ད་དེ་སྦེ་ཆུ་རུད་ཐོན་མི་འདི་ཡང་ཆརཔ་མ་ཆད་པར་རྐྱབ་ནི་དེ་གིས་ཨིན་མས། ཏེ་ཆུ་རུད་ཀྱི་གནོད་པ་སྦོམ་ཤོས་ཅིག་མི་1300་དེ་ཅིག་ཡོད་མི་ཕིཊཛ་རོའི་ཁྲོམ་འདི་ནང་ཨིནམ་ད་ཁྲོམ་འདི་ནང་འགྱོ་སའི་འཁོར་ལམ་ཚུ་ཆུ་གིས་གང་སྟེ་ཡོདཔ་ལས་ས་གནས་འདི་ནང་ལུ་ཁག་ཆེ་བའི་ཅ་ནམ་གྱི་རིགས་ཚུ་གནམ་གྲུ་གིས་བསྐྱལ་དོ་ཡོདཔ་སྦེ་ཨིན་མས། དེ་ལས་ཀིམ་བར་ལི་གི་ས་གནས་ནང་ལས་ཡང་ཆུ་རུད་ལུ་བརྟེན་མི་233་དེ་ཅིག་ཉེན་སྲུང་གི་ས་གོ་ཚུ་ནང་ལུ་བསྐྱལ་ནུག། ཏེ་མངའ་སྡེའི་གློ་བུར་གྱི་དབང་འཛིན་ཚུ་གིས་མི་སྡེ་ཆུང་ཀུ་ཚུ་ནང་ལས་ཕར་སྡོད་མི་ཚུ་ལུ་ལུང་ཕྱོགས་ནང་ཆུའི་ཚད་ཡར་སེང་འགྱོ་དོ་ཡོད་པའི་སྐོར་ལས་ཉེན་བརྡ་འབད་ནུག། དེ་དང་གཅིག་ཁར་ད་རེས་ཆུ་རུད་ཀྱི་གནོད་སྐྱོན་བྱུང་མི་ཚུ་དབྱེ་ཞིབ་འབད་ནི་ནང་ལཱ་ཁག་བཏང་དོ་ཡོད་རུང་འགོ་དཔོན་ཚུ་གིས་དབྱེ་ཞིབ་ཀྱི་ལཱ་འབད་ཚར་ཚར་ཟླཝ་གཅིག་དེ་ཅིག་འགོར་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་འབདཝ་ཨིན། རྒྱ་ནག་ལུ་ནད་ཡམས་ཐོན་མི་ལས་ཚུར་ཏེ་ད་རེས་འགོ་དང་པ་ས་མཚམས་ཚུ་ག་ར་ལོག་སྒོ་ཕྱེ་མི་དང་བསྟུན་རྒྱལ་ཁབ་འདི་ནང་འོང་མི་ཚུ་ཡང་ཟུར་བཞག་གི་ལམ་ལུགས་ལུ་དམ་དམ་སྦེ་ར་གནས་མི་དགོ་དོ་ཡོདཔ་ཨིན་པས། དེ་བཟུམ་སྦེ་ཏེ་རྒྱལ་ཁབ་འདི་ནང་གི་མི་ཁུངས་ཚུ་ཡང་གཞན་མི་རྒྱལ་ཁབ་ཚུ་ནང་ལས་ཕར་འགྲོ་འགྲུལ་འཐབ་བཅུག་ནི་ཨིན་མས། ས་མཚམས་ཀྱི་སྒོ་སྲུང་ཚུ་སྒོ་ཕྱེ་མི་དང་འབྲེལ་སྣུམ་འཁོར་དང་གནམ་གྲུ་འཕུར་འགྲུལ་འབད་སའི་ས་གོ་ཚུ་ནང་མི་ལེ་ཤ་སྦེ་འཛོམས་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ཟུར་བཞག་ནང་སྡོད་མ་དགོ་པའི་ལམ་ལུགས་ཀྱི་འོག་ལུ་རྒྱལ་སྤྱིའི་འགྲུལ་པ་འབག་མི་གནམ་གྲུ་ཚུ་འགོ་དང་པ་ར་ད་ས་དྲོ་པ་ལྷོ་ཕྱོགས་ཁ་ཐུག་ཡོད་པའི་གནམ་གྲུ་ཐང་ཚུ་ནང་ཆགས་ཏེ་ཡོདཔ་ཨིན་མས། རྒྱ་ནག་གཞུང་གིས་ཁ་ཙ་ནད་ཡམས་དང་འབྲེལ་བའི་གནད་དོན་ལས་བརྟེན་དོ་དམ་འོག་ལུ་བཞག་ཡོད་མི་ཚུ་ཡང་ལོག་བཏང་དགོཔ་སྦེ་གསལ་བསྒྲགས་འབད་དེ་འདུག། ཏེ་རྒྱ་ནག་གིས་དེ་བཟུམ་གྱི་ཡངས་ཆག་དེ་ཡང་ད་རེས་རྒྱལ་ཁབ་དེ་ནང་ནད་འབུབ་ཨོ་མི་ཀྲོན་གྱི་རྣམ་པ་གསརཔ་དེ་མཆེད་འགྱོ་བའི་དུས་ཚོད་ཁར་ཐོན་ཏེ་འདུག། དེ་གིས་སྦེ་གཞན་མི་རྒྱལ་ཁབ་ལེ་ཤ་ཅིག་གིས་ར་རྒྱ་ནག་ལས་འོང་མི་ཚུ་ལུ་ནད་ཡམས་ཀྱི་བརྟག་དཔྱད་འབད་དགོ་པའི་ཁར་ལྟ་རྟོག་ཚུ་ཡང་འབད་ནི་འགོ་བཙུགས་ནུག། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ཨོསི་ཊྲེ་ལི་ཡ་དང་ཀེ་ན་ཌ། རྒྱ་གར་དང་ཨིས་ར་ཨེལ། མ་ལེ་ཤི་ཡ་དང་མོ་རོ་ཀོ། དེ་ལས་ཀ་ཏར་དང་སའུཐ་ཀོ་རི་ཡ། ཏའེ་ཝན་དང་ཇ་པཱན། USA དང་ཡུ་རོབ་སྤྱི་བསྡོམས་ཚོགས་པའི་རྒྱལ་ཁབ་ལེ་ཤ་ཅིག་གིས་ར་རྒྱ་ནག་ལས་འོང་མི་ཚུ་དུས་ཡུན་ཆུ་ཚོད་48་ཀྱི་ཧེ་མ་བརྟག་དཔྱད་འབད་བའི་སྐབས་ནད་གཞི་མེད་པའི་ལག་ཁྱེར་སྟོན་དགོཔ་མ་ཚད་མོ་རོ་ཀོ་གིས་རྒྱ་ནག་གི་མི་ཁུངས་ཚུ་རྒྱལ་ཁབ་དེ་ནང་འཛུལ་བཅུག་ནི་ལས་ཡང་བཀག་ཆ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། པདྨ་དགའ་ཚལ་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་གཙང་སྦྲ་དང་ལྡན་པའི་ཆབ་གསང་ཚུ་ཡོདཔ་ངེས་གཏན་བཟོ་ནི་གི་དོན་ལུ་ཏེ་ཐབས་ལམ་ཚུ་སྟོན་པའི་བསྒང་འདུག། འབྲུག་ཅེསི་ཚོགས་པ་གིས་ཐིམ་ཕུག་ལུ་སྦེ་རྒྱལ་སྤྱིའི་གནས་ཚད་ཁར་ཅེསི་ཀྱི་འགྲན་བསྡུར་འགོ་དང་པ་དེ་འགོ་འདྲེན་འཐབ་ནུག། རྒྱ་ནག་གིས་རྒྱལ་ཁབ་འདི་ནང་ནད་ཡམས་ཐོན་མི་ལས་ཚུར་ཏེ་ད་རེས་འགོ་དང་པ་ས་མཚམས་ཚུ་ག་ར་ལོག་སྒོ་ཕྱེ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་པས། ཨིན་རུང་ཏེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ནུབ་དང་ཏེ་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་11པའི་ཚེས་18ལྷག་པའི་ཧེ་མམ་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་ཕུངམ་དུར་ཁྲོད་ཁར་བསྐྱལ་ནི་དང་ཏེ་དུག་བཏབ་ནི་འདི་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་ཚེས་18ལྷག་པའི་ཤུལ་མམ་ཏེ་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་གཡོན་སྐོར་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལས་པའི་བསྟུན་གྲོས་འབད་ནི་ཁྱིམ་ལཱ་འགོ་བཙུགས་ནི་གོང་མའི་ཞབས་སར་བཅར་ནི་ཏེ་གཤིན་པོའི་ལཱ་འབད་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་ཏེ་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། རབས་ཨིམ་པོརཊསི་གིས་སྤྱི་ཟླ་དང་པའི་སྤྱི་ཚེས་8ལས་སྐྱེལ་སྐྱེལ་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་ཁྱིམ་ནང་ལུ་ཉེ་བར་མཁོ་བའི་ཅ་ཆས་ཚུ་བརྒྱ་ཆ་50དེ་ཅིག་མར་ཕབ་སྦེ་བཙོང་ནི་ཨིནམ་ལས་བཞེད་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་། རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་བསམ་རྩེ་ཕུན་ཚོགས་དཔལ་རི་ཉོན་པ་གླིང་ཆུ་ནའི་ཁོ་ལ་ལས་གཏེར་ཁའི་ཐོན་སྐྱེད་སྐྱེལ་འདྲེན་གྱི་དོན་ལུ་སྣུམ་འཁོར་ཊི་པར་15དེ་ཅིག་དགོཔ་སྦེ་ཡོད་ཟེར་མས། འབྲེལ་ཡོད་སྣུམ་འཁོར་གྱི་སྦྱིན་བདག་ཚུ་གིས་སྤྱི་ཟླ་དང་པའི་སྤྱི་ཚེས་11གི་དྲོ་པ་ཆུ་ཚོད་9ལས་སྤྱི་ཚེས་13གྱི་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་ཐོ་བཀོད་འདི་ཡང་ཧེ་མ་ག་འོང་མི་འདི་ལུ་གོ་སྐབས་བྱིན་ནི་ཨིནམ་ལས་དང་འདོད་ཡི་གུ་ཚུ་ tender@smcl.bt ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་17244144དང་77244144དེ་ལས་ཀླད་ཀོར་5365887 དང་17743273གྱི་ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་གྱི་ཡིག་ཚང་ལྟེ་བའི་ནང་ལུ་འགོ་འདྲེན་འཐབ་ནི་ཨིན་མི་སྣུམ་འཁོར་མི་མང་གོང་ཚད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་གི་སྤྱི་ཚེས་20ཉིན་མ་ཆུ་ཚོད་1གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དུས་ཚེས་ཉིན་མ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་མས། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ www.bt.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ USB-C 6-in-1 Multiport Adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དུས་ཚེས་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt གི་ནང་ལུ་གཟིགས་ནི་དང་ཡང་ན་གློག་འཕྲིན་ཁ་བྱང་ procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ནོར་སེམས་ཅན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིན་ཟེར་མས། ཁ་གསལ་གྱི་དོན་ལུ་ www.cnr.edu.bt གི་ནང་ལུ་གཟིགས་གནང་ཟེར་མས། ཨེ་བི་ཊེ་རེ་ཝེལ་གྱིས་སྤྱི་ཟླ་དང་པའི་གི་སྤྱི་ཚེས་15ལས་24ཚུན་ཉིན་གྲངས་10གྱི་རིང་སྤ་རོ་ཨུཏྤལ་ཇུ་ནི་ཡར་ནང་ལུ་སྦེ་སྐྱེས་ལོ་10ལས་16འབད་མི་ཚུ་གི་དོན་ལུ་ཀེམཔ་གིརིན་ཧོརན་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ནང་ལུ་མི་མང་ལུ་གསལ་བཤད་འབད་ཐངས་གཡོག་གི་དོན་ལུ་ལམ་སྟོན་དང་བསླབ་བྱ་རྩེད་རིགས་ཞབས་ཁྲ་བཞེས་སྒོ་གི་སྐོར་ལས་དང་གཞན་ཡང་སྐད་ཅན་མིང་ཅན་གྱི་མི་ངོམ་ཚུ་དང་གཅིག་ཁར་འབྲེལ་བ་འཐབ་ནི་ཚུ་འགོ་འདྲེན་འཐབ་འོང་ཟེར་མས། ལས་རིམ་འདི་གི་དོན་ལུ་སློབ་སྟོན་པ་ཚུ་ཡང་མཁས་མཆོག་ཚུ་ངོས་འཛིན་འབད་དེ་ཡོདཔ་ལས་ཨ་ལོ་རེ་ལུ་ཉིནམ་རེའི་ནང་ལུ་ཏི་རུ་དངུལ་ཀྲམ་600རེ་སྤྲོད་དེ་གིས་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17675555གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའིལ་སར་ཝར་ཌེལ་ཨེཆ་པི་རེཀ་མའུནཊ་སར་ཝར་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དུས་ཚེས་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེའི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་མ་འོངས་པའི་མི་རབས་ཚུ་གི་མཐའ་དོན་ལུ་ཏེ་དཔལ་ལྡན་བླ་མའི་བཀའ་དྲིན་རྗེས་སུ་དྲན་ཐབས་ཀྱི་དོན་ལུ་དམིགས་ཏེ་གིས་སྦེ་ང་བཅས་ར་དཔལ་ལྡན་འབྲུག་པ་རིན་པོ་ཆེའི་རྣམ་ཐར་ཆོས་སྐད་ཀྱི་ཐོག་ལུ་ཡོད་མི་འདི་ཏེ་རྫོང་ཁ་གི་ཐོག་ལུ་སྐད་སྒྱུར་གནང་སྟེ་གིས་སྦེ་ད་རེས་བཀྲམ་སྤེལ་ཞུ་ནི་སྦེ་ཏེ་སྒེར་གྱི་མི་ངོམ་ཅིག་གིས་ཕྱག་ལཱ་དེ་སྦེ་གནང་སྟེ་གིས་སྦེ་འདུག་ཟེར། ཏེ་དེ་སྦེ་སྐད་སྒྱུར་གནང་མི་འདི་གིས་ག་སྨོ་ཟེར་བ་ཅིན་སློབ་དཔོན་རིན་ཆེན་འོད་ཟེར་ལགས། ཏེ་ཁོ་ར་ནཱ་བཞུགས་ཏེ་གིས་སྦེ་ད་རེས་སློབ་དཔོན་རིན་ཆེན་འོད་ཟེར་དང་གཅིག་ཁར་དཔལ་ལྡན་འབྲུག་པའི་གི་རྣམ་ཐར་འདི་སྐད་སྒྱུར་ག་དེ་སྦེ་གནང་ཡི་ག་འདི་ཚུ་གི་ཐོག་ལུ་སྦེ་ཏེ་དྲི་ལན་གྱི་ལས་རིམ་ཅིག་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ད་ང་ར་གིས་ཞུ་བ་ཕུལ་བཞིན་དུ་ནཱ་འབྲེལ་གཏོགས་གནང་མི་ལུ་བཀའ་དྲིན་ཆེ་ཟེར། དེ་དང་འདྲཝ་སྦེ་ད་ང་བཅས་ར་སྐད་སྒྱུར་གྱི་ལས་རིམ་ཨ་ནི་བཟུམ་ཅིག་འགོ་བཙུགསཔ་ད་དེ་གི་དམིགས་པ་ཅིག་ག་ཅི་སྡོད་ཡི་ག་ཟེར། དེ་ནམ་ཅིག་ནམ་ལས་སྦེ་འགོ་བཙུགས་ཡི་ག་ཨ་ནི་ཅིག་དང་པ་ར་ཨ་ནི་ཅིག་གསལ་གནང་། ལགས་སོ། བཀའ་དྲིན་ཆེ་ལགས། ད་ད་རིས་རང་ལུ་ཤེསཔ་མཐོངམ་འདི་ད་འབད་ཚུགསཔ་བཅའ་ཚུགསཔ་དེ་ལས་ལྕོགས་པའི་གི་ཏེ་འཇོན་ཐང་ག་ནི་ཡང་མེད་དེ་གིས་ར་འབད་རུང་ཏེ་རྒྱང་བསྒྲགས་ལས་འཛིན་འདི་དང་ཏེ་ནཱ་སློབ་དཔོན་ཁྱོད་ར་གི་ཧོངས་ལས་ང་བཅས་ལུ་ཨ་ནི་སྦེ་བཀའ་གནང་སྟེ་ཨ་ནི་བཟུམ་གྱི་གོ་སྐབས་གནང་སྦེ་འབད་ནི་འདི་གིས་ཏེ་གནམ་མེད་ས་མེད་སེམས་དགའ་ཡི། ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཏེ་མ་པ་ང་བཅས་ར་དཔལ་ལྡན་འབྲུག་པ་རིན་པོ་ཆེ་ཟེར་མི་འདི་ག་གིས་ངོ་མ་མཁྱེནམ་ཅིག་དང་མ་ཤེསཔ་ཅིག་མེད། ཏེ་དེ་ར་འབད་རུང་མཁྱེན་མི་ཆ་ཁྱབ་ལུ་ད་ཐུགས་ཀྱི་དྲན་གསོ། མ་མཁྱེན་མི་ཆ་ཁྱབ་ལུ་འདི་གི་གོ་བརྡ་སྤེལ་ནི་བཟུམ་ཅིག་གི་མནོ་བསམ་བཏང་སྦེ་འབད་ཞིན་ན་ཏེ་ཨ་ནི་ཅིག་གོ་སྐབས་གནང་ནི་འདི་གིས་ཏེ་གནམ་མེད་ས་མེད་བཀའ་དྲིན་ཆེ། ཏེ་མ་པ་སྐད་སྒྱུར་གྱི་ལཱ་འདི་ད་གཞུང་འབྲེལ་ཡང་མེན། ད་ང་ར་སྒེར་གྱི་སྦེ་དོན་ལས་ཨིན་ཟེར་ཞུ་ནི། ཏེ་ཨ་ནི་སྐད་སྒྱུར་གྱི་ལཱ་འབད་ནི་གི་ཏེ་འབད་འབདཝ་གི་ལོ་རྒྱུས་འདི་མ་ཞུ་བའི་གི་ཧེ་མ་ཏེ་དུམ་གྲ་ཅིག་ད་འདི་སྐད་སྒྱུར་འབད་དགོ་པས་ཏེ་བཀའ་ག་གིས་གནང་ཡི་ཟེར་བ་ཅིན་ཏེ་ང་བཅས་ར་མཁས་དབང་ཏེ་དྲག་ཤོས་བསོད་ནམས་ཀུན་དགའ་གིས་ཏེ་ང་ལུ་ཏེ་ཨ་ནི་ཅིག་བཀའ་རྒྱ་ཅིག་གནང་སྦེ་འབད་ནི་འདི་གིས་ཏེ་དྲག་ཤོས་ཀྱིས་བསྐུལ་མ་གནང་བའི་གི་ངོ་བོ་ལུ་སྦེ་འབད་ཞིན་ན་ཏེ་ང་གིས་སྐད་སྒྱུར་ཅིག་ཏེ་ཨ་ནི་སྦེ་འགོ་འདྲེན་འཐབ་ཅི་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྐད་སྒྱུར་འདི་ནམ་ལས་འབད་ཡི་ཟེར་བ་ཅིན་ད་ན་ཧིང་ཨིན། ཏེ་ན་ཧིང་གནམ་ལོ་2021ལུ་ཨིན་པས། ཏེ་ཨ་ནཱ་ལས་འགོ་བཙུགས་སྦེ་འབདཝ་ད་ལུ་ཏེ་ཟླཝ་དྲུག་གི་རིང་ལུ་ཏེ་ང་གིས་སྐད་སྒྱུར་གྱི་ལཱ་ཅིག་འབད། ཏེ་ཟླཝ་དྲུག་མཇུག་ཏག་ཏག་འགོར་བ་ལུ་འདི་ཟླཝ་དྲུག་ཀྲིག་ཀྲི་འགོར་ཅི་ལགས། ཏེ་ཟླཝ་དྲུག་གི་ནང་འཁོད་ནང་ལུ་ཨ་ནི་སྦེ་སྐད་སྒྱུར་ཅིག་འབད་སྦེ་ཏེ་ཨ་ནེམ་ཅིག་ད་ལྟོ་ཏེ་ཀི་དེབ་སྦེ་སྦེ་བཏོན་ཚུགས་སྦེ་འབད་ནི་འདི་གིས་ཏེ་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་ང་བཅས་ར་དཔལ་ལྡན་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་རྣམ་ཐར་ལྷམ་པ་མ་འདྲཝ་བདུན་བརྒྱད་དེ་ཅིག་ཡོད་པའི་ལོ་རྒྱུས་ཨིན། ལ་ལུ་ཅིག་ང་ར་གིས་མཇལ་ཡི་ལགས། ཨིན་རུང་ད་ལྟོ་གཞི་བཞག་ས་བརྟན་ཏོག་ཏོ་ཅིག་ང་བཅས་ར་གི་རྒྱལ་ཁབ་ནང་འདི་ཨིན་ཟེརཝ་ཅིག་མེད་སྨོ་ལགས། ཏེ་ཡོངས་གྲགས་ལུ་ཏེ་གཙང་མཁན་ཆེན་གྱིས་མཛད་མི་འདི་ཨིན་པས། ལོ་རྒྱུས་དེ་སྦེ་བཤད་ནི་ཡོད་ཟེར། ད་རིས་སློབ་དཔོན་གྱིས་མཛད་མི་འདི་གཞི་ཅིག་ག་ཅི་ལུ་བཞག་སྟེ་གིས་སྦེ་གནང་སྟེ་ཡོད་ག་ཟེར་ལགས། ལགས་སོ། ཏེ་མ་པ་མ་གཞི་གིས་རུང་ཏེ་དཔལ་ལྡན་འབྲུག་པ་རིན་པོ་ཆེ་བླ་མ་ངག་དབང་རྣམ་རྒྱལ་གྱི་རྣམ་ཐར་འདི་ཏེ་གནམ་མེད་ས་མེད་འདུག་ལགས། ཏེ་འོང་ཡང་འོང་དགོ་པས། ཡོད་ཡང་ཡོད་དགོ་པས་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་ཏེ་བླ་མ་ངག་དབང་རྣམ་རྒྱལ་ཟེར་མི་འདི་རུང་ཁོ་ར་སྤྲུལ་གཞི་ངོ་མ་འཕགས་པ་སྤྱན་རས་གཟིགས་ཨིན་པས། འཕགས་པ་སྤྱན་རས་གཟིགས་ཀྱི་ཕྱག་ལཱ་མཛད་ཐངས་སེམས་ཅན་གྱི་དོན་ལུ་ཏེ་ ཏེ་ཕྱག་ལཱ་མཛད་ཐངས་འདི་ཚུ་འདི་བསམ་གྱིས་མ་ཁྱབ་པ་ཅིག་ཨིན་པས། ཏེ་འདི་གི་རྣམ་ཐར་འདི་འབྲི་བ་ཅིན་འདི་འབྲི་ཡང་མི་ཚར། ནམ་མཁའ་དང་མཉམ་པའི་གི་རྣམ་ཐར་འབྲི་རུང་འབྲི་མི་ཚར་ཟེར་ཞུ་ནི། ཏེ་དེ་ར་འབད་རུང་ད་ང་བཅས་ར་འབྲུག་ལུང་པ་ལུ་ཏེ་རྣམ་ཐར་ག་དེ་ཅིག་འདུག་ཟེར་བ་ཅིན་ང་ར་གིས་ཤེས་ཤེསཔ་མཐོང་མཐོངམ་དེ་ལས་ང་གིས་ཧ་ཧ་བའི་གི་ཀི་དེབ་འབད་བ་ཅིན་ཏེ་རྣམ་ཐར་བདུན། དེ་ལས་འདི་གི་གུ་ལུ་ཏེ་ང་བཅས་ར་དྲག་ཤོས་ཞིང་གཤེགས་སངས་རྒྱས་རྡོ་རྗེ་གིས་མཛད་མི་ཏེ་དཔལ་ལྡན་འབྲུག་པའི་གི་རྣམ་ཐར་དཔྱད་རྩོམ་ཟེར་འབདཝ་ད་ལུ་ཏེ་བརྒྱད་དེ་ཅིག་ཨ་ནེམ་ཅིག་མཇལ་ཡི་ཟེར་ཞུ་ནི་ལགས། ཏེ་འདི་ཚུ་ད་ག་ར་ཏེ་རྣམ་ཐར་གྱི་གཞི་བཞག་ཤོས་ངོ་མ་འདི་ང་བཅས་ར་འབྲུག་པའི་གི་ཡིག་ཆ་ཁུངས་གཏུགས་ས་ཟེར་སླབ་སོ་རུང་འདྲ། ཏེ་ཆ་བཞག་ས་གི་ཡིག་ཆ་ངོ་མ་འདི་ཏེ་ང་བཅས་ར་གཙང་མཁན་ཆེན་དཔལ་ལྡན་རྒྱ་མཚོ་གིས་མཛད་མི་ཞབས་དྲུང་རིན་པོ་ཆེ་གི་རྣམ་ཐར་ཏེ་ཨ་ནི་ཆོས་ཀྱི་སྤྲིན་ཟེར་མི་འདི་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་དང་ཕུ་ལས་དཔྱད་པ་ཅིན་དཔལ་ལྡན་འབྲུག་པའི་གི་རིང་ལུགས་ཐོན་པའི་གི་ཉིནམ་ལས་ཐོན་ཐོནམ་གི་རྣམ་ཐར་ཀི་དེབ་ཟེར་ཏེ་ཡི་གུ་ཏེ་གསརཔ་སྦེ་ཅིག་ཆ་བཞག། ཏེ་ད་རེས་དུས་རབས་21པའི་གི་སྐབས་ལུ་ཏེ་མནོ་བསམ་བཏང་བལྟ་བ་ཅིན་འདི་ང་བཅས་ར་ཡིག་ཆ་རྙིང་ཤོས་ཅིག་སྦེ་ང་བཅས་ར་འབྲུག་གི་ཆོས་སྲིད་ལུགས་གཉིས་ཀྱི་ལམ་སྲོལ་ག་དེ་སྦེ་བྱུང་ཡི་ག། ཏེ་ཨ་ནི་གི་ལམ་ལུགས་འདི་ཚུ་ག་ར་མ་ཚང་ཚངམ་སྦེ་ཏེ་འདི་ནང་ལུ་བཙུགས་ཏེ་ཡོད་པའི་གི་ཏེ་ཀི་དེབ་ཏེ་ཆ་བཞག་ཤོས་ཅིག་འདི་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ང་ར་གིས་སྐད་སྒྱུར་ཨ་ནི་སྦེ་འབད་དགོ་མི་གི་ཏེ་དམིགས་པ་འདི་ཡང་འདི་ར་ཨིན། ང་བཅས་ར་འབྲུག་རྒྱལ་ཁབ་ཀྱི་ཡིག་ཆ་རྙིང་ཤོས་འདི་ཚུ་ཡིག་ཆ་འདི་བདག་འཛིན་འཐབ་དགོ་པས། ཏེ་ཁ་ལས་འབད་ས་ཡིག་ཆ་ཟེར་སླབ་ཡར་སོང་སྦེ་ངོ་མ་འདི་རང་ལུགས་དཔལ་ལྡན་འབྲུག་པའི་གི་ལམ་སྲོལ་མ་ཉམས་པར་བཞག་ནི་གི་གཅིག། ཏེ་གཉིས་པ་ཟེརཝ་ད་ལུ་བཀའ་དྲིན་ཅན་གྱི་རོགས་བདག་ཉིད་ཨིན་པས། ཏེ་ཁོང་ལུ་བཀའ་དྲིན་འདི་ཏེ་དྲིན་ཡོདཔ་སྦེ་རང་གིས་འབད་ཤེས་ནི་གི་དོན་ལུ་བཀའ་དྲིན་རྗེས་སུ་དྲན་ནི་གི་དོན་ལུ་ཨིན། ཏེ་ཨ་ནི་འབདཝ་ད་ལུ་གཙོ་བོ་ར་གཅིག་འདི་ང་བཅས་ར་རྒྱལ་ཡོངས་ཀྱི་རྫོང་ཁ་གི་ཁ་སྐད་འདི་ཏེ་གོང་འཕེལ་གཏང་ཐབས་ལུ་ཏེ་ཨ་ནི་གི་ལྷན་ཐབས་བཟུམ་ཅིག་སྦེ་འབད་ཞིན་ན་ཏེ་ང་གིས་ཏེ་སྐད་སྒྱུར་ཨ་ནེམ་ཅིག་འབད་ཡི་ཟེར་ཞུ་ནི་ཨིན་ལགས། ལགས་ལགས། ད་དཔལ་ལྡན་འབྲུག་པ་ཞབས་དྲུང་ངག་དབང་རྣམ་རྒྱལ་རིན་པོ་ཆེ་མཆོག་འདི་ཏེ་ང་བཅས་ར་རྒྱལ་ཁབ་ཀྱི་དོན་ལུ་དང་ཆོས་སྲིད་ཟུང་འབྲེལ་གྱི་བསྟན་པ་ལུ་ཁག་ཆེ་ཧིང་དང་ཏེ་བཀའ་དྲིན་ཆེ་ཤོས་ཨིནམ་འདི་ཏེ་ང་བཅས་འབྲུག་མི་ཡོངས་ཀྱིས་མཁྱེན་ཟེར། ཨིན་རུང་འདི་བཟུམ་མའི་ཡིག་ཆ་ལས་བརྟེན་ཏེ་གིས་སྦེ་མ་འོངས་པའི་མི་རབས་ཚུ་ལུ་ཡང་ཕན་ཐོགས་ནི་གི་དམིགས་པ་ཅིག་ཡོདཔ་འོང་ལགས། དེ་ཡོད་པ་གིས་མ་ཚད་མ་འོངས་པའི་མི་རབས་ཚུ་ལུ་ཕན་ཐོགས་དགོཔ་འདྲཝ་ཅིག་འབད་བ་ཅིན་རྫོང་ཁ་ཉག་ཅིག་གི་ཐོག་ལས་སྦེ་མི་གིས་ཧ་གོ་འཇམ་ཏོག་ཏོ་སྦེ་ག་དེ་སྦེ་ཅིག་བཟོ་སྟེ་ཡོད་ག་ཟེར་དེ་ཅིག་གི་སྐོར་ལས། ད་མ་པ་མ་གཞི་གི་ཏེ་དཔལ་ལྡན་འབྲུག་པའི་གི་རྣམ་ཐར་འདི་རུང་ཆོས་སྐད་ནང་ཨིན་པས་ཟེར་ཞུ་ནི། ཏེ་ཆོས་སྐད་ཟེརཝ་ད་ལུ་ད་ང་གིས་ནམ་ར་འབད་རུང་ཏེ་གོ་སྐབས་ཐོབ་སྦེ་འབདཝ་ད་ལུ་ཅིག་ཨ་ནི་ར་ཞུ་ཡི་ལགས། ཆོས་སྐད་ཟེརཝ་ད་ལུ་ཨིན་ཅི་མིན་ཅི་རྒྱལ་ཁབ་གཞན་མི་གི་ཁ་སྐད་བཟུམ་ཅིག་སྦེ་ཚོར་དོ། ང་བཅས་ར་མི་མང་ཤོས་ཅིག་གིས་ཨ་ནི་ཤུགས་ཚོར་ཚུགས་ནུག་ཟེར་ཞུ་ནི། ལགས། ཏེ་སྤྱིར་བཏང་གི་ཆོས་སྐད་ཟེརཝ་ད་ལུ་ཏེ་རྒྱལ་ཁབ་གཞན་གྱི་ཁ་སྐད་མེན་པར་འབད་ཞིན་ན་ཧི་མ་ལ་ཡའི་གངས་ལྗོངས་ཀྱི་ཨ་ནི་ནང་ལུ་ཆགས་ཏེ་ཡོད་པའི་གི་གཡུས་ཚན་ག་དེ་ཅིག་ཡོད་ག་ཨ་ནི་ཆ་མཉམ་གྱི་སྐད་རིགས་འདི་ཨ་ནཱ་ལུ་ཚུད་དེ་ཡོད་ལགས། ཏེ་ཨིན་དེ་གིས་ར་འབད་རུང་ད་ལྟོ་ཡོངས་གྲགས་ལུ་ཆོས་སྐད་ཟེརཝ་ད་ལུ་རྒྱལ་ཁབ་གཞན་མི་གི་ཁ་སྐད་བཟུམ་ཅིག་སྦེ་ཡར་སོ་ཡི། ཏེ་ཨ་ནི་འབདཝ་ད་ལུ་ང་བཅས་རའི་འབྲུག་རྒྱལ་ཁབ་ཀྱི་དོན་ལུ་འབད་བ་ཅིན་ཆོས་སྐད་མེན་པར་འབད་ཞིན་ན་རྫོང་ཁ་འདི་ར་ཏེ་ཨིན་ཟེར་ཞུ་ནི། ཏེ་རྫོང་ཁ་ཟེརཝ་ད་ལུ་ཏེ་གཙོ་བོ་ར་ཁོ་ག་ཅི་སྦེ་ཁག་ཆེཝ་ཟེརཝ་ད་ལུ་རྒྱལ་ཁབ་རང་བཙན་བཏོན་ཐབས་ཀྱི་སྲོག་ཤིང་བཟུམ་ཅིག། སྐད་དང་ཡི་གུ་གཉིས་འདི་སྐད་ཡིག་གཉིས་འདི་ཏེ་མེད་ན་མི་རུང་བའི་གི་ཏེ་ཡོད་པ་ཅིན་ཏེ་མཆོག་ཏུ་གྱུར་པ་མེད་པ་ཅིན་ཐབས་ཆག་པའི་གི་རང་བཞིན་ཅིག་འབདཝ། ཏེ་ཨ་ནི་འབདཝ་ད་ལུ་ཏེ་རྫོང་ཁ་གི་སྐད་ཡིག་འདི་གནམ་མེད་ས་མེད་ཁག་ཆེ་ཡར་སོ་ཡི། ཏེ་ཨ་ནཱ་ལས་བརྟེན་ཏེ་གིས་སྦེ་འབད་ཞིན་ན་ད་དཔལ་ལྡན་འབྲུག་པ་ཟེར་ད་སྤྱིར་བཏང་གི་ང་བཅས་ར་མི་མང་ཤོས་ཀྱིས་ད་ཞོར་ཁ་ལུ་ཅིག་ཨ་ནི་ཅིག་ཞུ་དགོ་པས། ཏེ་ཞབས་དྲུང་རིན་པོ་ཆེ་ཟེར་ཞུ་ཡི་མས། ཏེ་ཞབས་དྲུང་རིན་པོ་ཆེ་ཞུཝ་ད་ལུ་ཏེ་མ་འཐུསཔ་འདི་མེད། ཏེ་ཨིན་ནི་འདི་དཔལ་ལྡན་འབྲུག་པའི་གི་མཚན་ར་ཨིན་པས། ཏེ་ཨིནམ་ད་ལུ་ང་བཅས་ར་འབྲུག་རྒྱལ་ཁབ་ནང་ཁག་ཆེ་ཤོས་ཅིག་ག་དེ་སྦེ་ཞུ་དགོ་ཟེར་བ་ཅིན་ཏེ་ཞབས་དྲུང་རིན་པོ་ཆེ་ཟེར་མེན་པར་འབད་ཞིན་ན་ཏེ་བླ་མ་ངག་དབང་རྣམ་རྒྱལ་ཟེར་ཞུ་དགོ་ཟེར། ཏེ་ཁོ་རའི་གི་རྣམ་ཐར་ནང་ལུ་ཡང་ཨ་ནི་སྦེ་ཐོན་ནི་འདུག། ཏེ་ཞབས་དྲུང་ཞབས་དྲུང་ཟེར་མི་འདི་གཙོ་བོ་ར་རོགས་ད་ང་བཅས་ར་རྒྱལ་ཁབ་གཞན་མི་གི་འབད་སྟངས་རྒྱལ་ཁབ་གཞན་མི་གི་སླབ་སྲོལ་ལམ་ལུགས་ཅིག་མེན་པ་ལགས། ད་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ཞབས་དྲུང་རིན་པོ་ཆེ་ཟེར་མེན་པར་འབད་ཞིན་ན་ཏེ་བླ་མ་ངག་དབང་རྣམ་རྒྱལ་ཟེར་བྱམས་མགོན་ངག་དབང་རྣམ་རྒྱལ་ཟེར་ཏེ་ཨ་ནི་སྦེ་འཕགས་པ་ཐུགས་རྗེ་ཆེན་པོ་བྱམས་མགོན་ངག་དབང་རྣམ་རྒྱལ་ཟེར་ཞུ་དགོ་ཟེར་ཏེ་ཨ་ནེམ་ཅིག་འདུག་ཟེར་ཞུ་ནི་ཨིན་ལགས། ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་རྣམ་ཐར་གྱི་ཀི་དེབ་འདི་ཏེ་རྫོང་ཁ་གི་ཉག་རྐྱང་གི་གུ་ལུ་ར་ཨིན་ཟེར་ཞུ་ནི། ལགས། ཏེ་ག་ཅི་སྨོ་ཟེར་བ་ཅིན་ཆོས་སྐད་ནང་ཡོད་མི་འདི་དམ་ཆོས་སྐད་ཟེརཝ་ད་ལུ་ད་བོད་དབུས་གཙང་དམ་པའི་ཆོས་ཀྱི་སྐད་ཟེར་སླབ་མས། ཏེ་ཨ་ནི་འདི་ད་ཧི་མ་ལ་ཡའི་ད་ཅི་གོང་ལས་ཞུ་དོ་བཟུམ་སྦེ་ཧི་མ་ལ་ཡའི་གི་གངས་ལྗོངས་འདི་ནང་ལུ་ཆགས་ཏེ་ཡོད་པའི་གཡུས་ཚན་ཆ་མཉམ་གྱི་སྐད་ཨིན་པས། ཏེ་ཨིན་དེ་གིས་ར་འབད་རུང་འདི་ནང་དོན་ངོས་ལས་ཡང་ད་རུང་ཨ་ནི་ང་བཅས་ར་ཁམས་ཀྱི་སྐད་འདི་ཚུ་ཡང་འདུག་པ་ལགས། ལགས། ཏེ་ཨ་ནི་འདི་ཚུ་འདི་གོ་ལཱ་ཁག་ཨིན་མས། ཏེ་ཁམས་སྐད་ཡོད་པའི་གི་གུ་ལུ་ད་རུང་ཡི་གུ་བརྡ་རྙིང་ཟེར་དང་ཕུ་གི་ཡི་གུ་རྙིང་པ་འདི་ཡི་གུ་འབྲི་སྟངས་རྙིང་ཤོས་འདི་ཨ་ནི་འདི་ཚུ་ཡང་འདུག། ཏེ་འདི་ཡང་ལཱ་ཁག་ཨིན་པས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་རང་གི་སྐད་ཡིག་ཏེ་རྫོང་ཁ་འདི་ཨིན་པས། ཏེ་ཨ་ནི་རྫོང་ཁའི་གི་སྐད་ཡིག་འདི་ཡར་རྒྱས་གཏང་ཐབས་ལུ་དམིགས་ཏེ་གིས་སྦེ་འབད་ཞིནམ་དེ་ལས་གོ་བ་འཇམ་ཏོང་ཏོ་ག་གིས་ར་ཧ་གོ་ཚུགསཔ་སྦེ་ཏེ་ག་གིས་ར་ལྷག་རུང་ད་ང་བཅས་རྩོམ་སྒྲིག་པ་མང་ཤོས་ཅིག་གིས་མནོ་བསམ་ག་དེ་སྦེ་བཏངམ་མས་ཟེར་བ་ཅིན་ག་གིས་ཧ་མ་ཚུགས་མི་ཅིག་ག་གིས་ཧ་གོ་མ་ཚུགས་མི་ཅིག་གནམ་མེད་ས་མེད་བཙན་དྲགས་ཅིག་བཟོ་གེ་མས་ཟེར་ཏེ་མནོ་བསམ་བཏང་སྦེ་བྲིས་མི་འདུག་ཟེར་ཞུ་ནི། འདི་མཁས་པའི་གི་བྱ་བ་རྣམ་གསུམ་གྱི་ནང་ལས་ཏེ་འདི་ཨ་ཙི་ཅིག་མ་བཏུབ་སྦེ་མཇལ་ཡི་ཟེར་ཞུ་ནི། ད་ང་བཅས་ར་མཁས་པ་ཨིན་ཟེར་དེ་འབདཝ་ད་ལུ་དེ་སྦེ་ཞུཝ་ད་ལུ་ང་མཁས་པ་ཨིན་ཟེར་བའི་གི་ལོ་རྒྱུས་མེན། ཏེ་སྤྱིར་བཏང་གི་རོགས་དང་ཕུ་ལས་ར་ཨ་ནི་སྦེ་གསུངས་བཞག་འདུག། ཏེ་མཁས་པ་ཨིན། ཏེ་ག་ཅི་གི་ཐད་ལས་འབད་རུང་ཁོ་ལུ་འཇོན་ཐངས་ཡོད་ཟེར་ཟེར་བ་ཅིན་ག་གིས་ར་ཧ་རུང་འདི་དང་བསྟུན་བསྟུན་མི་གི་གོ་བ་རང་གིས་ལེན་ཚུགས་པའི་གི་ཏེ་དཔེ་ཆ་ཅིག་འབྲི་དགོ་ཟེར། ཏེ་ཨ་ནི་འབདཝ་ད་ལུ་ད་ལྟོ་འདི་ནང་ལུ་ང་བཅས་ར་ལྕམ་ངེ་ངག་དབང་རྣམ་རྒྱལ་གྱི་རྣམ་ཐར་ནང་འབད་བ་ཅིན་ཏེ་རྫོང་ཁ་ནང་བྲིས་སྦེ་འབདཝ་ད་ལུ་མར་ད་སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་སློབ་གྲྭ་ཆུང་བ་ལས་འགོ་བཙུགས་ཏེ་སྦེ་འབད་ཞིནམ་ཡར་ཏེ་མཐོ་རིམ་མཇུག་མ་བསྡུ་ཚུན་ཚོད་འདི་ནང་དོན་ཉིད་ལས་ང་བཅས་ར་ཞིབ་འཚོལ་འབད་མི་ཆ་ཁྱབ་ལུ་ཏེ་ཁེ་ཕན་ཆེ་བའི་གི་ཕན་ཐོགས་ཡོདཔ་སྦེ་ག་གིས་ར་ཧ་རུང་ཧ་གོ་ཚུགསཔ་སྦེ་ཏེ་རྫོང་ཁ་ཉག་ཅིག་གི་གུ་ལས་ར་བྲིས་ཡི་ཟེར་ཞུ་ནི། ཏེ་ཨིནམ་ད་ལུ་ད་འདི་ནང་དོན་ཉིད་ལས་ཡང་ཧ་མ་གོཝ་འདི་ག་ཅི་ཡོད་ཟེར་བ་ཅིན་ད་ཨ་ནི་ནང་ལུ་ད་ཁོ་ར་སློབ་དཔོན་དང་འདྲེས་མ་སྦེ་དཔོན་ཡང་ཨིན་མི་གི་གུ་ལུ་དེ་ལས་བླམ་ཡང་ཨིནམ་སྦེ་འབདཝ་ད་ལུ་ཏེ་ཁོ་ར་འཕགས་པ་སྤྱན་རས་གཟིགས་སྦེ་ཏེ་ཨ་ནི་ལྟ་བུ་ན་བུ་ར་ཏེ་ཐུགས་དམ་དེ་ལུ་བརྩོན་བཞུགས་ནི་དེ་གིས་ཏིང་ངེ་འཛིན་གྱི་ལོ་རྒྱུས་འདི་ཚུ་ཐོན་འདུག་པ་ལགས། ལགས། ཏེ་ཨ་ནི་འབདཝ་ད་ལུ་ཨ་ནི་ཏིང་ངེ་འཛིན་གྱི་རིམ་པ་འདི་ཚུ་དང་དེ་ལས་ཨ་ནི་གི་མིང་འདི་ཚུ་འབདན་ཏེ་ཨ་ཙི་ཅིག་གོ་ལཱ་ཁག་འོང་། སྤྱིར་བཏང་གི་ཏེ་མ་གཞི་ཆ་མཉམ་གྱིས་མི་གོ་ཟེར་བའི་གི་ལོ་རྒྱུས་མེན། ཏེ་ག་གིས་མཁྱེན། ཏེ་ཨིན་ཏེ་ར་འབད་རུང་ང་བཅས་ར་ད་ལྟོ་དམིགས་ཡུལ་གཙོ་བོ་འདི་རྫོང་ཁ་ནང་འབྲི་དགོ་མི་འདི་ན་གཞོན་ཆ་ཁྱབ་ལུ་འབད་ནི་དེ་གིས་ཏེ་ཨ་ནི་ཏིང་ངེ་འཛིན་གྱི་ལོ་རྒྱུས་ཐོནམ་ད་ཨ་ཙི་རེ་ཧ་མ་གོ་འོང་། ཏེ་གཞན་མི་ཆ་ཁྱབ་འདི་ད་ཧ་མ་གོཝ་ཅིག་ག་ནི་མེད། ཏེ་རྫོང་ཁ་ཉག་ཅིག་གི་གུ་ལས་ར་བྲིས་ཟེར་ཞུ་ནི་ལགས། ལགས་ལགས། ད་ང་བཅས་ར་སྐད་སྒྱུར་རྐྱབ་པའི་ཟེརཝ་ད་སྐད་སྒྱུར་རྐྱབ་ཐངས་ཀྱི་རིམ་པ་ཅིག་ཡོད་སྨོ་ལགས། ཏེ་སྐད་སྒྱུར་རྐྱབ་ཐངས་ཀྱི་དབྱེ་བ་ཡོད། ཏེ་འདི་ར་གི་ཏེ་འདི་ར་དང་བསྟུན་བསྟུན་པའི་གི་ཐབས་ལམ་ཅིག་ཡོད། ཨ་ནི་འབདཝ་ད་ད་རེས་སྐད་སྒྱུར་རྐྱབ་ནི་གི་གཞི་འདི་ཏེ་ཆོས་སྐད་ནང་སྦེ་སྐད་སྒྱུར་རྐྱབ་སའི་གི་སྐད་ཡིག་འདི་ང་བཅས་ར་རྫོང་ཁའི་གི་ཐོག་ལུ་སྦེ་འབདཝ་ད་འདི་གི་གཞི་ཅིག་ག་ཅི་ལུ་བཞག་སྟེ་གི་སྦེ་གནང་ཡི་ག་ཟེར་སྐད་སྒྱུར་རྐྱབ་ཐངས་ཀྱི་རིམ་པ་ཅིག་ལགས། ལགས། ད་མ་པ་མ་གཞི་གི་སྐད་སྒྱུར་རྐྱབ་ཐངས་འདི་ལེ་ཤ་འདུག་ལགས། ཚིག་བསྒྱུར་ནི་འདུག། དོན་བསྒྱུར་ནི་འདུག། སྒྲ་དཀྲུགས་ཏེ་གི་བསྒྱུར་ནི་འདུག། སྤེལ་མ་སྦེ་བསྒྱུར་ནི་འདུག་ལགས། ཏེ་ཨིན་ཏེ་གི་ར་འབད་རུང་ད་སྤྱིར་བཏང་གི་ཕྱི་གླིང་པའི་ལུགས་སྲོལ་ཟེར་མེན་ལགས། ད་ང་བཅས་ར་ནང་པའི་གི་ལུགས་སྲོལ་དང་ནང་པའི་གི་ལྟ་བ་དང་བསྟུན་ཏེ་ར་ཨིན། ལྟ་བ་དང་འཁྲིལ་ཏེ་ར་ཨིན་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་ལ་ལུ་ཅིག་གིས་ཏེ་སླབ་ཨིན་པས། ཏེ་གནམ་མེད་ས་མེད་ཆོས་སྐད་ནང་ལས་སྦེ་རྫོང་ཁ་གུ་བསྒྱུར་སྦེ་འབདཝ་ད་ལུ་ཚིག་གི་ཁྱད་པར་ཅིག་ག་ནི་ཡང་མིན་ནུག་ཟེར། ཏེ་ཧེ་མ་ག་ཨིན་པས་ད་ར་བསྒྱུར་ཏེ་ཏེ་གནམ་མེད་ས་མེད་ཁྱད་པར་ཅིག་མིན་འདུག། ཧ་གོཝ་ལཱ་ཁག་འདུག་ཟེར་ཏེ་གསུངམ་ཨིན་མས། ཏེ་ཧ་གོཝ་འདི་ལཱ་ཁག་འོང་ཟེར་ཞུ་ནི། ད་ཅི་གོང་ལས་ཞུ་དོ་བཟུམ་སྦེ་རོགས་འཕགས་པ་སྤྱན་རས་གཟིགས་ཀྱི་ལེགས་ཚུལ་བསམ་གྱིས་མ་ཁྱབ་པ་ཨིན་མས། ཕྱག་ལཱ་མཛད་ཐངས་མ་འདྲཝ་ཨིན་པས། ཏེ་ང་བཅས་ཀྱིས་སོ་སོ་སྐྱེ་བོ་ཆ་ཁྱབ་ཀྱིས་ཧ་གོ་ཚུགས་པར་ལཱ་ཁག་ཨིན། ཏེ་ཨིན་ཏེ་གི་ར་འབད་རུང་རྫོང་ཁ་ནང་བསྒྱུར་སྦེ་འདི་གི་ཚིག་ཙམ་ཅིག་འདི་མ་གོ་སྟེ་ག་ཡང་མི་འོང་ཟེར་ཞུ་ནི། ཏེ་ཆོས་སྐད་ནང་ལས་སྦེ་རྫོང་ཁ་ནང་བསྒྱུརཝ་ད་ལུ་ཏེ་མང་ཤོས་ཀྱིས་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ག་ནི་ཡང་མ་འགྱུར་ཨ་ནི་སྦེ་ར་ཨིན་པས་ཟེར་མི་ཅིག་སླབ་མི་ཐོན་ཡི། ཏེ་ཨ་ནི་འབདཝ་ད་ལུ་མ་འགྱུར་འདི་མེན་པར་འབད་ཞིནམ་ང་བཅས་རྫོང་ཁ་གི་ཁ་སྐད་འདི་དང་ཆོས་སྐད་འདི་ཧ་ལམ་ཅིག་ཆ་འདྲ་ཡོད་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་རེམ་གཉིས་འདི་ཕར་གྱི་ཚིག་ག་ཨིན་པས་ར་འདི་ནང་ལུ་འཛུལ་མས། ཏེ་འདི་ནང་དོན་ཉིད་ལས་རྫོང་ཁ་གི་ནང་ལུ་འབྲིཝ་ད་ལུ་ཨ་ཙི་ཅིག་དཀའ་ངལ་དང་གདོང་ལེན་འདི་འདུག། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་རྫོང་ཁ་གི་ངག་ཤེས་ཀྱི་ནང་ལུ་ཆོས་སྐད་བཟུམ་སྦེ་སྙན་ཚིག་འདི་ཨེམ་ཅིག་ཐོན་མི་ཚུགས་ཡོད་པ་ལགས། ལགས། ཏེ་ཐོན་ཚུགས་པར་ལཱ་ཁག་འདུག། ཏེ་ཚིག་ཚོགས་ཀྱིས་མི་ལང་པས། ཏེ་ཚིག་ཚོགས་ཀྱིས་མ་ལང་ཟེརཝ་ད་ལུ་ཏེ་དོ་རུང་རང་གིས་དམ་བཅའ་ཅིག་འདི་རང་གིས་མ་ཤེས་པར་ཡང་འོང་། ཏེ་གཉིས་པ་ཟེརཝ་ད་ལུ་དེ་གི་ཚིག་གིས་ལང་ཡང་མི་ཚུགས་པས་ཟེར་ཞུ་ནི། ཏེ་ང་བཅས་རྫོང་ཁ་ནང་ལུ་འབྲིཝ་ད་ལུ་ཨ་ཙི་ཅིག་མང་ཆེ་བ་ཅིག་ཏེ་སྐད་སྒྱུར་ཕར་ལས་ཆོས་སྐད་ནང་ལས་རྐྱབ་སྦེ་འབདཝ་ད་ལུ་ཨ་ཙི་ཅིག་ཀྲག་ཀྲོག་འཐབ་སུ་ཅིག་སྦེ་འགྱོཝ་མས་པ་ལགས། ལགས་ལགས། ཏེ་ཨ་ནི་འདི་ཚུ་ད་ག་དེམ་ཅིག་ཞིབ་ཆ་འབྲི་ཚུགས་ཚུགས་ཅིག་ཧ་གོ་ཏོག་ཏོ་བཟོ་ཚུགས་ཚུགས་ཅིག་ད་ཨ་ནི་སྦེ་བཟོ་སྦེ་ཏེ་ཨ་ནེམ་ཅིག་བྲིས་ཏེ་ཡོད་ཟེར་ཞུ་གེ་ལགས། ལགས་ལགས། ཅིག་འདི་གཙང་མཁན་ཆེན་གྱིས་མཛད་མི་འདི་ཞབས་དྲུང་རྣམ་ཐར་རྒྱས་པ་འདི་ར་ཨིན་པའི་ལོ་རྒྱུས་འདི་སྦེ་ར་དེ་སྦེ་ར་སླབ་ཨིན་སྨོ་ལགས། ཨ་ནི་འབདཝ་ད་ད་རིས་འདི་ནང་ཡོད་མི་འདི་ཞབས་དྲུང་སྐུ་འཁྲུངས་པའི་གི་འཁྲུངས་གཞིས་ནང་ལས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་མཛད་བརྒྱ་བསམ་གྱིས་མི་ཁྱབ་པ་ཅིག་ཡོད་སྨོ་ལགས། མཛད་རྣམ་ཨ་ནི་འདི་ཚུ་ཡང་ག་ར་ཡོངས་སུ་རྫོགས་པའི་འདི་ནང་ཚང་སྦེ་ཡོད་ག་ཟེར་ལགས། ལགས། ད་འདི་འདི་ཐད་རི་བ་རི་ར་ཨིན་ཟེར་ཞུ་ནི། ཏེ་གཙང་མཁན་ཆེན་གྱིས་རུང་ཏེ་གནམ་མེད་ས་མེད་བཀའ་དྲིན་ཆེ་དྲགས་ཅིག་ཨིན་པས། ད་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་རའི་འབྲུག་རྒྱལ་ཁབ་ནང་འབད་བ་ཅིན་ཡིག་ཆ་འགོ་དང་པ་དཔལ་ལྡན་འབྲུག་པའི་གི་རིང་ལུགས་ཐོན་པའི་གི་ཉིན་མ་ལས་འགོ་བཙུགས་ཏེ་ཡིག་ཆ་རྙིང་ཤོས་ཅིག་ད་རུང་གཙང་མཁན་ཆེན་གྱིས་མཛད་བཞག་ནུག། ཏེ་གནམ་མེད་ས་མེད་བཀའ་དྲིན་ཆེ་དྲགས་ཨིན་པས་ཟེར་ཞུ་ནི། ཏེ་ང་བཅས་ར་ད་གཙང་མཁན་ཆེན་ཁོ་ར་ཏེ་འཁྲུངས་ཡུལ་རུང་རྒྱལ་ཁབ་གཞན་མི་གི་མི་ངོམ་ཅིག་སྦེ། དེ་ལས་ཁོ་ནཱ་ལུ་བྱོན་པའི་གི་སྐབས་ལུ་ཏེ་ཧ་ལམ་ཅིག་ཁོ་ར་སྐུ་བགྲེས་བྱོན་སོངམ་སྦེ་འབད་ནི་དེ་གིས་ཏེ་ང་བཅས་ར་དཔལ་ལྡན་འབྲུག་པའི་གི་ཕྱག་ལཱ་མཛད་ཐངས་འདི་ཚུ་དང་དེ་ལས་ང་བཅས་ར་འབྲུག་རྒྱལ་ཁབ་ཀྱི་ཨ་ནི་རྒྱུ་ཆ་གནམ་མེད་ས་མེད་ཅིག་ར་མིན་འདུག་པ་ལགས། ཏེ་ཨིན་དེ་གིས་ར་འབད་རུང་གཙང་མཁན་ཆེན་ཟེར་མི་འདི་ཁོ་ར་ཧེ་མ་ལས་ད་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་གྱི་ཕ་མེས་ཀྱི་སྐབས་ལས་ར་ཏེ་ཨ་ནཱ་ལས་མར་ར་འབྲེལ་བ་ཡོད་པའི་གི་མི་ངོམ་ཅིག་འབད་ནི་དེ་གིས་སྤྱིར་བཏང་གི་འདི་རུང་ཧ་མ་གོ་འདི་དང་རྒྱུ་ཆ་མེདཔ་དང་ཐུགས་རྒྱུས་མེདཔ་འདི་ག་ནི་ཡང་མེན་པས་ཟེར་ཞུ་ནི། ཏེ་ཨིན་དེ་གིས་ར་འབད་རུང་ང་བཅས་ནཱ་འབྲུག་ལུ་ལྷོདཔ་ད་ལུ་ཏེ་གནམ་མེད་ས་མེད་ཡིག་ཆ་ཁག་ཐེག་ཆེ་ཏོག་ཏོ་ཏེ་ཨ་ནེ་སྦེ་མཛད་བཞག་འདུག། ཏེ་ཨ་ནེ་འབདཝ་ད་ལུ་ད་གཙང་མཁན་ཆེན་གྱིས་མཛད་མི་གི་རྣམ་ཐར་འདི་རུང་ཏེ་འདི་རྣམ་ཐར་གྱི་མཚན་བྱང་འདི་རུང་རྣམ་ཐར་རྒྱས་པ་ཆོས་ཀྱི་སྤྲིན་ཟེར་མི་ཅིག་ཨིན་མས་པ་ལགས། ཏེ་རྣམ་ཐར་རྒྱས་པ་འདི་ཨིན་ཟེར་མས་པ་ལགས། ཏེ་ཞབས་དྲུང་རིན་པོ་ཆེ་གིས་ཟེར་ཏེ་གོང་ལས་ད་ཅི་ང་གིས་ཨ་ནེ་སྦེ་ཞུ་ཡི། ཏེ་བླ་མ་ངག་དབང་རྣམ་རྒྱལ་གྱི་རྣམ་ཐར་ལེ་ཤ་ཡོད་པའི་གི་ནང་ལས་ཆ་བཞག་ཞུ། ཏེ་རྒྱས་པ་འདི་འདི་ཨིནམ་ལས་བརྟེན་ཏེ་གིས་ཏེ་འདི་ནང་ལུ་མཛད་བྱ་ཆ་ཚང་ཅིག་འདི་ནང་ལུ་ཚུད་དེ་ཡོད་ཟེར་ཞུ་ནི། ཏེ་རེམ་ཉིནམ་ཅིག་མ་ཚུད། ཏེ་ག་ཅི་མ་ཚུད་ཟེར་བ་ཅིན་ང་བཅས་ར་ནཱ་ལུ་ངག་ཤེས་གུ་བཤད་མི་ཏེ་འདི་སྒང་ལས་གཙང་མཁན་ཆེན་ཁོ་ར་མ་བྱོན་པའི་གི་ཧེ་མ་ལས་དཔལ་ལྡན་འབྲུག་པ་གིས་ནཱ་ལུ་ཕྱག་ལཱ་མཛདཔ་ད་ལུ་རེམ་ཉིནམ་ཡིག་ཐོག་གུ་བཀོད་མ་ཚུགས་པར་སྦེ་ཏེ་ངག་ཤེས་གུ་ཨ་ནི་བཤད་མི་ཅིག་འདུག་པ་ལགས། ཏེ་ཨ་ནི་འདི་ཚུ་དུམ་གྲ་རེ་མ་ཚུད་པས་ཟེར་ཞུ་ནི་ལགས། ལགས། ད་ཅི་ང་བཅས་ར་ཨ་ནེ་སྦེ་བཟོ་ཨ་ནེ་སྦེ་སྐད་སྒྱུར་གནང་སྦེ་ཀི་དེབ་སྦེ་བཟོ་བཞག་པ་ཡང་མི་བཏུབ་སྨོ་ལགས། མ་འོངས་པའི་གི་མི་རབས་ཚུ་ལུ་ཕན་ཐོགས་དགོ་པ་ཅིན་འདི་བཀྲམ་སྤེལ་ཅིག་གནང་དགོ་པས་ཟེར། ད་བཀྲམ་སྤེལ་གྱི་ཐད་ཁར་ལྷོདཔ་ད་ལུ་ནཱ་སྒེར་གྱི་མི་ངོམ་ཅིག་གིས་སྐད་སྒྱུར་གནང་མི་འབདཝ་ད་འདི་རིན་མེད་སྟོང་པ་སྦེ་བཀྲམ་ནི་ཨིན་ན་ཡང་ཅིན་ཚོང་འབྲེལ་གྱི་དོན་ལུ་སྦེ་ཐུགས་བཞེད་ཅིག་ག་དེ་སྦེ་གནངམ་སྨོ་ལགས་འདི་གུ། ལགས་སོ། ཏེ་མ་པ་མ་གཞི་གི་ད་ང་བཅས་ར་མི་མནོ་རིག་མ་གཅིག་པའི་སྒང་ལས་ཏེ་ཐུགས་བཞེད་གནང་མི་ཏེ་འདྲཝ་མ་འདྲཝ་མནོ་བསམ་བཏང་མི་འདྲཝ་མ་འདྲཝ་ལེ་ཤ་ཨིན། ཏེ་ཨིན་དེ་གིས་ར་འབད་རུང་ཧེ་མ་དང་ང་ར་གིས་མནོ་བསམ་བཏང་སྦེ་ཏེ་འདི་སྐད་སྒྱུར་འབད་བའི་གི་ནམ་དུས་ལུ་ཏེ་ང་བཅས་ར་དཔལ་ལྡན་འབྲུག་པ་ཟེར་མི་འདི་ད་ཅི་གོང་ལས་ཞུ་དོ་བཟུམ་སྦེ་འབྲུག་རྒྱལ་ཁབ་ནང་བཀའ་དྲིན་ཅན་ཨིན་པས། ཏེ་ཁོ་ར་གི་མཛད་བྱ་བཟང་པོ་འདི་ཚུ་མ་ཉམས་པར་གནའ་རབས་ཀྱི་གཏམ་ལོ་རྒྱུས་འདི་ཚུ་མ་ཉམས་པར་རང་གི་འབྲུག་པའི་གི་ལམ་སྲོལ་འདི་མ་ཉམས་པར་བཞག་ནི་གི་དོན་ལུ་ཏེ་ང་གིས་ད་སློབ་གྲྭ་ཆ་མཉམ་ནང་དེ་ལས་གཙུག་སྡེ་ལྷན་ཁག་ཡོད་ཚད་ཅིག་དེ་ལས་འདི་གིས་མ་དོ་བར་འབད་ཞིན་ན་ང་བཅས་ར་ཆོས་སྡེ་དང་དགོན་སྡེ་ཆ་ཁྱབ་ཀྱི་ནང་ལས་ཕར་ཡང་ཏེ་རིན་མེད་སྟོང་པ་སྦེ་ཕུལ་ནི་སྦེ་ཏེ་ཨ་ནེ་སྦེ་མནོ་བསམ་བཏང་ཡི་ཟེར་ཞུ་ནི། ཏེ་འདི་མནོ་བསམ་བཏངམ་དང་གཅིག་ཁར་ལུ་ཏེ་ཕྱི་རྒྱལ་ཁབ་ལས་མར་ང་ར་གིས་ཏེ་ལྟོ་ཚང་ཆ་རོགས་འཆམ་མཐུན་ཏེ་རེམ་གཉིས་ལུ་བསྟུན་གྲོས་རྐྱབ་སྦེ་འབད་ཞིན་ན་ཏེ་ཁོང་གིས་མ་དངུལ་རྒྱབ་སྐྱོར་མཛད་ནི་སྦེ་ཏེ་ཞལ་གྱིས་བཞེས་སྦེ་འབདཝ་ད་ཏེ་ཨ་ནེམ་ཅིག་ཡར་སོ་ཡི། ཏེ་ཨིན་དེ་གིས་ར་འབད་རུང་མཇུག་མཐའ་མཇུག་ལུ་ཏེ་ཁོང་གི་ནང་ལས་མ་དངུལ་ཅིག་ཐོན་ནི་མེད། དེ་ལས་ནཱ་རིན་མེད་སྟོང་པ་སྦེ་ཕུལ་གེ་ཟེར་ད་པར་སྐྲུན་ཞུ་དགོ་པས། པར་སྐྲུན་ཞུཝ་ད་ལུ་ད་རེས་ནངས་པ་དུས་ཚོད་ཀྱི་གནས་སྟངས་དང་འཁྲིལཝ་ད་ལུ་ག་ཅི་གི་ཐད་ལས་འབད་རུང་གོང་འདི་ཚུ་ཡར་འཛེགས་ཡར་སོང་སྦེ་སྦེ་ཏེ་པར་སྐྲུན་ཞུ་ནི་གི་མ་དངུལ་མེད་པས་འབདཝ་ད་ལུ་རིན་མེད་སྟོང་པ་སྦེ་ཕུལ་མ་ཚུགས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་ཨིན་དེ་གིས་ར་འབད་རུང་ད་ང་ར་སྒེར་གྱི་ཁ་ཐུག་ལས་སྦེ་འབད་ཞིན་ན་ཏེ་ཡར་ལུ་པར་སྐྲུན་ཅིག་ཞུ། ཏེ་པར་སྐྲུན་ཞུ་བའི་མཐའ་མ་ལུ་ད་དེ་སྦེ་བཞག་པ་ཏེ་ནཱ་གིས་གསུང་དོ་བཟུམ་སྦེ་ཏེ་དཔེ་ཆ་སྦེ་ཀི་དེབ་སྦེ་བཟོ་བཞག་པ་ཅིན་མི་བཏུབ་པས། ཕན་མི་ཐོགས་པས། གཙོ་བོ་ར་ང་བཅས་ར་འབྲུག་མི་ཆ་ཁྱབ་ཀྱི་སེམས་ལུ་འབྲུག་མི་ཆ་ཁྱབ་ལུ་ཕན་ཐོགས་ཅིག་དགོ་པས། ཏེ་ཨ་ནི་འབདཝ་ད་ལུ་ད་ང་གིས་ད་ཤེས་རིག་ལྷན་ཁག་ལུ་ཏེ་ཡི་གུ་ཅིག་ཏེ་ཞུ་ཚིག་ཅིག་བཞེངས་ཏེ་སྦེ་ཕུལ། ཏེ་ཕུལ་སྦེ་འབདཝ་ད་ལུ་རོགས་ཡར་ལས་ད་ང་བཅས་ར་སློབ་གྲྭ་ནང་ལས་ཕར་ཏེ་ཁོང་ར་གི་དང་འདོད་དང་འཁྲིལ་ཏེ་གིས་སྦེ་ཏེ་ག་དེ་རེ་བཞེས་ནི་ཨིན་ན་ཏེ་ཁོང་ར་དང་འདོད་ཨིན། ཏེ་ཁོང་ར་གི་བློ་འདོད་དང་འཁྲིལ་ཏེ་སྦེ་འབད་ཞིན་ན་རེམ་ཉིནམ་རེ་ཉོ་བ་ཅིན་ཟེར་བའི་གི་ཏེ་རོགས་ཕྱག་ཡིག་འདི་ཚུ་ཡང་གནང་། ཏེ་ཨ་ནེམ་ཅིག་རྒྱབ་སྐྱོར་མཛད་གནང་སྟེ་ཡོད། ཏེ་ཨ་ནི་འབདཝ་ད་ལུ་ཏེ་ནངས་པ་གནངས་ཚེ་ད་ལྟོ་འདི་ད་དགུན་གྱི་ངལ་གསོ་ཨིན་པས། ཏེ་ནངས་པ་གནངས་ཚེ་ཏེ་དུས་དེ་ཁོམ་ཅིག་སློབ་གྲྭ་འདི་ཚུ་ལོག་བཀུག་སྦེ་འབདཝ་ད་ལུ་ཏེ་ཨ་ནེམ་ཅིག་བཀྲམ་སྤེལ་ཅིག་དང་དེ་ལས་འདི་བཀྲམ་སྤེལ་ཟེརཝ་ད་ལུ་རིན་མེད་སྟོང་པ་སྦེ་མེན་པར་འབད་ཞིན་ན་འདི་གི་དུམ་གྲ་རེ་ཁོ་ར་པར་སྐྲུན་གྱི་མ་དངུལ་ལོག་ནི་གི་དོན་ལུ་ཏེ་དུམ་གྲ་རེ་སྦེ་ལེན་སྦེ་སྦེ་ཏེ་ཨ་ནེམ་ཅིག་ཕུལ་ནི་སྦེ་སྦེ་འདུག་ཟེར་ཞུ་ནི་ལགས། ལགས་ལགས། ད་ད་རེས་ལས་འགུལ་ཨ་ནི་བཟུམ་ཅིག་འགོ་བརྩམས་སྦེ་ད་རེས་འབདཝ་ད་མཇུག་བསྡུ་ནི་གི་གདོང་ཁ་གུ་ཨིན་པས། མཇུག་བསྡུ་ནི་གི་གདོང་ཁ་མེན་པར་མཇུག་ཡང་བསྡུ་ནུག་སྨོ་ལགས། ཨ་ནི་འབདཝ་ད་བཀྲམ་སྤེལ་འབད་ནི་གི་གདོང་ཁ་ལྷོདཔ་འབདཝ་ད་ལུ་ཏེ་འགོ་མ་བརྩམས་པའི་གི་ཧེ་མ་ལུ་ང་བཅས་ར་འབྲེལ་བ་ཡོད་པའི་གི་གཙུག་སྡེ་ལེ་ཤ་ཡོད་སྨོ་ལགས། ཆོས་སྡེ་ལེ་ཤ་ཡོད། དེ་ཚུ་ཏེ་མཉམ་འབྲེལ་ཅིག་དང་བསྟུན་གྲོས་ཅིག་ག་དེ་སྦེ་ར་ཞུ་ཡི་ག་ཟེར་ལགས། ལགས། ཏེ་མ་པ་མ་གཞི་གི་ང་བཅས་ར་ཀི་དེབ་ག་ཅི་ར་བྲིས་ཏེ་གི་ར་འབད་རུང་སྐད་སྒྱུར་རྐྱབ་རུང་འདྲ་གསར་རྩོམ་འབད་དེ་གི་འབད་རུང་འདྲ་ ཏེ་སྤྱིར་བཏང་གི་ཏེ་གཞུང་ལས་གནང་བ་ཅིག་ཞུ་དང་དེ་ལས་འདི་འབད་ཆོག་མ་ཆོག་འདི་ཚུ་གི་ལོ་རྒྱུས་འདི་ཚུ་སྦེ་ཏེ་འདི་ནང་དོན་ཉིད་ལས་ཡང་ད་ང་བཅས་ར་འདི་དང་གཅིག་ཁར་འབྲེལ་བ་ཡོད་པའི་གི་མི་ཆ་ཁྱབ་ལུ་བསྟུན་གྲོས་རྐྱབ། ཨ་ནེམ་ཅིག་འབད་ཡར་སོང་པ་ཅིན་ཕན་ཐོགས་ག་དེ་སྦེ་འོང་ག། དེ་ལས་མི་གི་ངོས་ལེན་དང་དང་ལེན་ག་དེ་སྦེ་འོང་ག། འདི་ཚུ་ག་ར་ཏེ་བསྟུན་གྲོས་རྐྱབ་སྦེ་ཏེ་ཨ་ནེམ་ཅིག་འབད་ཡི་ཟེར་ཞུ་ནི། དེ་ནང་དོན་ཉིད་ལས་ད་དཔལ་ལྡན་འབྲུག་པ་འདི་གཙོ་བོ་ང་བཅས་ར་འབྲུག་ལུ་ཏེ་བཀའ་དྲིན་ཅན་ཨིན་པའི་གི་གུ་ལུ་དེ་ནང་དོན་ཉིད་ལས་འབྲེལ་གཏོགས་སྦོམ་ཤོས་འདི་ཆོས་དང་སྲིད་ཟེརཝ་ད་ལུ་ཏེ་ཁོ་ར་བླམ་ཅིག་འབད་ནི་དེ་གིས་ཏེ་ཆོས་ཀྱི་ནང་ལུ་ཤུགས་སྦེ་འཐོན་ཡར་སོ་ཡི། ཏེ་ཨ་ནི་འབདཝ་ད་ལུ་ང་བཅས་ར་གྲྭ་ཚང་གི་སློབ་དཔོན་ལྷན་རྒྱས་ཟེར་ཞུཝ་མས། ཏེ་ཨ་ནི་ཆ་ཁྱབ་ཀྱི་སྐུ་མདུན་ལས་བཅར། དེ་ལས་འདི་པར་སྐྲུན་ཞུ་ནི་གི་དོན་ལུ་བསྟུན་གྲོས་ར་ཞུ། ཏེ་ཨ་ནི་སྦེ་འབད་ཡི་ཟེར་ཞུ་ནི། ཏེ་འདི་གིས་མ་དོ་བར་འབད་ཞིན་ན་ཏེ་ང་བཅས་ར་མཁས་མཆོག་རྫོང་ཁ་གི་མཁས་མཆོག་ཨིན་མི་དེ་ལས་ཁོང་ཆ་ཁྱབ་ལུ་ཞུན་དག་རྐྱབ་ནི་གི་དོན་ལུ་ཚིག་བཙུགས་པ་ཅིན་ག་དེ་སྦེ་བཙུགསཔ་དྲག་ག། མི་སྡེ་ལུ་ཕན་ག་དེ་སྦེ་ཐོགས་ག། སློབ་ཕྲུག་ཆ་ཁྱབ་ལུ་ག་དེ་སྦེ་ཐོགས་ག་ཟེར་བའི་གི་དེ་ལས་གཅིག་གིས་གཅིག་ལུ་གོ་བསྡུར་རིག་པ་གོ་བསྡུར་རྐྱབ། གཅིག་གིས་གཅིག་ལུ་གྲོས་བསྟུན་འབད་འབད་ཏེ་ཨ་ནེམ་ཅིག་སྦེ་འབད་ཡི་ཟེར་ཞུ་ནི། ལགས་ལགས། ད་མཇུག་ཅིག་ང་གོ་སྐབས་ཨ་ནི་ཕུལ་གེ་ལགས། ད་རེས་འདི་བཟུམ་མའི་གི་ལས་འགུལ་ཅིག་འགོ་བརྩམས་སྦེ་ད་རེས་འབདཝ་ད་མཇུག་ཡང་བསྡུ་སྦེ་བཀྲམ་སྤེལ་འབད་ནི་གི་གདོང་ཁར་ལྷོད་སྦེ་ད་ནཱ་ལས་ཕར་གྱི་མ་འོངས་པའི་གི་མི་རབས་ཚུ་གི་དོན་ལུ་ལས་འགུལ་འདི་ལས་བརྟེན་ཏེ་གིས་སྦེ་ཀི་དེབ་འདི་ལས་བརྟེན་ཏེ་གིས་སྦེ་ཕན་ཐོགས་ཅིག་ག་ཅི་འབྱུང་ནི་བཟུམ་སྦེ་གཟིགསཔ་མས་ག་ཟེར། ལགས། ཏེ་མ་པ་མང་ཤོས་ཅིག་ང་བཅས་ར་མནོ་བསམ་བཏང་ཐངས་མ་འདྲཝ་ད་ཅི་གོང་ལས་ཞུ་དོ་བཟུམ་ཨིན་པས། ཏེ་གཞན་དེ་ཅིག་འདི་ད་ཨ་ནི་སྦེ་བལྟ་སྦེ་འབདཝ་ད་འབད་ས་ཏེ་ང་བཅས་ར་ཏེ་ཡང་དཔེ་ཆ་ཅིག་བྲིས་ད་ནུག་རྣམ་ཐར་ཅིག་ཨིན་པས་ཟེར་ཏེ་མང་ཤོས་ཡང་ཨ་ནི་སྦེ་ཐུགས་བཞེད་གནང་མས་པ་ལགས། སྤྱིར་བཏང་གི་བླམ་སྤྱིར་བཏང་གི་རྣམ་ཐར་དང་འདྲ་བའི་གུ་ལུ་ཁྱད་ཆོས་ཐུན་མོང་མ་ཡིན་པ་འདི་ག་ཅི་ཡོད་ཟེར་བ་ཅིན་ད་ཁོ་ར་སློབ་དཔོན་དང་འབྲེལ་མ་འབད་ནི་དེ་གིས་སྲིད་དང་འབྲེལ་བ་ཡོད་པའི་གི་ཀི་དེབ། ང་བཅས་ར་ཆོས་འབྱུང་དང་རྒྱལ་རབས་ཆ་མཉམ་གྱི་ཆ་བཞག་ས་གི་གཞི་རྟེན་ངོ་མ་ཡིག་ཆ་རྙིང་ཤོས་ཅིག་ཨ་ནི་སྦེ་ཨ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གི་ཀི་དེབ་ཅིག་ཨིན་པས་རྣམ་ཐར་ཅིག་ཨིན་པས་རྒྱལ་རབས་ཅིག་ཨིན་པས་ཟེར་ཨ་ནི་སྦེ་དང་མེད་སྦེ་བཀོ་མ་བཞག་པར་འབད་ཞིན་ན་ཨ་ནི་ཡིག་ཆ་རྙིངམ་འདི་བདག་འཛིན་འཐབ་པ་ཅིན་ནམ་ཅིག་གི་ཚེ་ནང་འདོགས་ས་ལུ་ནམ་ཅིག་གི་ཚེ་དགོ་ས་ལུ་ནམ་ཅིག་གི་ཚེ་ཕན་ཐོགས་ར་ཐོགས། ཨ་ནི་འདི་ག་ཅི་ཐོབ་ཟེར་བ་ཅིན་དང་པ་ར་ང་བཅས་ར་འབྲུག་རྒྱལ་ཁབ་འདི་རང་དབང་རང་བཙན་གནས་ནི་གི་དོན་ལུ་ཡིག་ཆ་རྙིང་ཤོས་ཅིག་ཁུངས་ཐུབ་ཀྱི་ཡིག་ཆ་འདི་སྟོན་བཏུབ་ཀྱི་ཡིག་ཆ་འདི་འདི་གིས་བཏུབ་ཟེར་ཞུ་ནི། དེ་ལས་འདི་གིས་མ་དོ་བར་ད་ང་བཅས་ར་སློབ་ཕྲུག་ཆ་ཁྱབ་འབད་བ་ཅིན་ད་ད་རེས་ནངས་པའི་གི་དུས་ཚོད་དང་འཁྲིལཝ་ད་ལུ་ཕྱི་གླིང་པའི་ལུགས་སྲོལ་མས་རིག་རྩལ་བཞི་ཚང་དགོ་པའི་ལོ་རྒྱུས་འདུག། ཧ་ནི་གི་རིག་རྩལ་འབྲི་ནི་གི་རིག་རྩལ་སྨོ། ཏེ་ཨ་ནི་འདི་ཚུ་ག་ར་འདི་ནང་ལུ་ཚང་ཟེར་ཞུ་ནི། དེ་ལས་རྩོམ་ཅིག་རྐྱབ་དགོ་རུང་དང་ཕུ་གི་མཁས་པ་ཆ་ཁྱབ་ཀྱིས་ག་དེ་སྦེ་བྲིས་བཞག་འདུག། ཏེ་ཨ་ནི་དང་འཁྲིལ་ཏེ་གིས་སྦེ་ཕན་ཐོགས་ཡོད། དེ་ལས་འདི་ནང་དོན་ཉིད་ལས་ཧ་ནི་གི་ནང་ལུ་རྣམ་ཐར་གུ་ལས་མཇུག་ཐག་ཐག་ཧ་ད་པ་ཅིན་དེ་ཡང་ཧ་ནི་གི་རིག་རྩལ་ག་ར་འདི་ནང་ལུ་ཚང་ཚུགས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་གཙོ་བོ་ར་ད་ང་གི་དམིགས་ཡུལ་ངོ་མ་འདི་ཏེ་ཨ་ནི་སྐད་སྒྱུར་རྐྱབ་དགོ་པའི་དམིགས་ཡུལ་ངོ་མ་འདི་ག་ཅི་སྨོ་ཟེརཝ་ད་ལུ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་འདི་སྔར་ལས་ད་ཚུན་གྱི་ནང་འཁོད་ནང་ལུ་དཔལ་ལྡན་འབྲུག་པ་ཁོ་ར་ཞལ་བཞུགས་པའི་གི་ཨ་ནཱ་ལས་མར་འགོ་བཟུང་སྟེ་འབད་ཞིན་ན་ད་རེས་ང་བཅས་ར་ཆོས་སྲིད་གཉིས་ཀྱི་ཏེ་སྤྱི་གཙུག་གི་ཉི་ཟླ་ཏེ་མི་དབང་མངའ་བདག་རིམ་བྱོན་ཆ་ཁྱབ་ཀྱི་སྐུ་ཡི་ངོ་ཐོག་སྐུ་ཐོག་ཚུན་ཚོད་ལུ་ག་ར་དགའ་ཏོག་ཏོ་སྐྱིད་ཏོང་ཏོ་ཡོད་མི་འདི་ཏེ་ང་བཅས་ར་གིས་མནོ་བསམ་བཏང་བལྟ་བ་ཅིན་རྩ་བ་ངོ་མ་འདི་རང་བཙན་ཡོད་པའི་གི་བརྡ་མཚོན་མས་པ་ལགས། ཨ་ནི་རང་བཙན་ཡོད་ནི་འདི་གིས་དགའ་ཏོག་ཏོ་སྐྱིད་ཏོང་ཏོ་འདུག། ཨ་ནི་འབདཝ་ད་ལུ་རང་གི་རང་བཙན་འདི་སྔར་བ་ལྷག་སྟེ་སྒྲིང་སྒྲིང་བཞག་ཐབས་ཀྱི་དོན་ལུ་སྦེ་འབད་ཞིན་ན་ཏེ་ང་གིས་སྐད་སྒྱུར་ཅིག་དེ་སྦེ་འབདཝ་ཨིན། ཏེ་ཨ་ནི་འབདཝ་ད་ལུ་གཙོ་བོ་ར་ཨ་ནི་ཀི་དེབ་འདི་གིས་རྒྱལ་ཁབ་རང་བཙན་གནས་ཐབས་ཀྱི་དོན་ལུ་ཨིན་ཟེར་ཞུ་ནི་ཨིན་ལགས། ད་ཀི་དེབ་འདི་ཨིན་པ་ཅིན་ཡོདཔ་ཅིག་ཤོག་གྲངས་ཀྱི་དབང་ལུ་བཏང་ད་པ་ཅིན་ཡོདཔ་ཅིག་500ལྷགཔ་ཅིག་ཨིན་པས་སྨོ་ལགས། ཏེ་འདི་ག་དེམ་ཅིག་སྦེ་མཁོ་སྒྲུབ་འབད་ནི་གི་དོན་ལུ་རང་གིས་འཐུས་སྤྲོད་དེ་གིས་སྦེ་ཉོ་དགོཔ་འདྲཝ་ཅིག་འབད་བ་ཅིན་ཏི་རུ་800དེ་ཅིག་གི་རྩིས་ཨིན་པས་ཟེར། ཨིནམ་ད་ལུ་འདི་ལས་བརྟེན་ཏེ་གིས་སྦེ་ཁེ་ཕན་འདི་ག་ཅི་འབྱུང་ནི་ཨིན་པས་ཟེར་བ་ཅིན་དང་པ་ཅིག་ང་བཅས་ར་དཔལ་ལྡན་འབྲུག་པ་རིན་པོ་ཆེ་འདི་སེམས་ཁ་ལུ་དྲན་ཏེ་གིས་སྦེ་གོང་མའི་གི་བཀའ་དྲིན་སེམས་ཁར་དྲན་ཏེ་གིས་སྦེ་བཀའ་དྲིན་རྗེས་དྲན་ཞུ་ནི་གི་དོན་ལུ་ཁེ་ཕན་འབྱུང་ནི་ཨིན་པས་ཟེར། ཏེ་གཉིས་པ་ཅིག་ཀི་དེབ་འདི་ལས་བརྟེན་ཏེ་གིས་སྦེ་མ་འོངས་པ་ང་བཅས་ར་རྒྱལ་ཁབ་ཀྱི་ཆོས་སྲིད་ཀྱི་བསྟན་པ་ལུ་ཡང་ཕན་སྦོམ་སྦེ་ར་ཐོགས་ནི་ཨིན་པས་ཟེར། ད་རེས་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་མ་ཚད་གསལ་པོ་སྦེ་གསུངས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། དེ་དང་གཅིག་ཁར་སྐད་སྒྱུར་དེ་སྦེ་གནང་མི་འདི་གིས་སྤྱིར་ང་བཅས་ར་གི་སངས་རྒྱས་ཀྱི་བསྟན་པ་འདི་གོང་ནས་གོང་དུ་འཕེལ་བའི་གི་ཁར་དཔལ་ལྡན་འབྲུག་པ་རིན་པོ་ཆེའི་བཀའ་དྲིན་སེམས་ལུ་དྲན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་འདི་སྔར་ཡང་དཔལ་ལྡན་འབྲུག་པ་དང་ད་ཡང་ཕྱོགས་ལས་རྣམ་རྒྱལ་སྦེ་ར་གནས་བཅུག་ཟེར་བའི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཡ་རབས་ཨིམ་པོརཊསི་གིས་སྤྱི་ཟླ་དང་པའི་སྤྱི་ཚེས་8ལས་ཀལ་ཀི་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་ཁྱིམ་ནང་ལུ་ཉེ་བར་མཁོ་བའི་ཅ་ཆས་ཚུ་བརྒྱ་ཆ་50དེ་ཅིག་མར་ཕབ་སྦེ་བཙོང་ནི་ཨིནམ་ལས་བཞེད་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཞུ་ནི་དང་། ཁ་གསལ་གྱི་དོན་ལུ་77160099 གི་ནང་ལུ་འབྲེལ་བ་འཐབ་གནང་། རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་བསམ་རྩེ་ཕུན་ཚོགས་དཔལ་རི་ཉུན་པ་གླིང་ཆུ་ནའི་ཁོ་ལ་ལས་གཏེར་ཁའི་ཐོན་སྐྱེད་སྐྱེལ་འདྲེན་གྱི་དོན་ལུ་སྣུམ་འཁོར་ཊི་པར་15་དེ་ཅིག་དགོཔ་སྦེ་ཡོད་ཟེར་མས། འབྲེལ་ཡོད་སྣུམ་འཁོར་གྱི་སྦྱིན་བདག་ཚུ་གིས་སྤྱི་ཟླ་དང་པའི་སྤྱི་ཚེས་11་གི་དྲོ་པ་ཆུ་ཚོད་9་ལས་སྤྱི་ཚེས་13་གྱི་ཕྱི་རུ་ཆུ་ཚོད་5་ཚུན་ཐོ་བཀོད་འབད་གནང་ཟེར་ཨིནམ་ད་ཐོ་བཀོད་འདི་ཡང་ཧེ་མ་ག་འོང་མི་འདི་ལུ་གོ་སྐབས་བྱིན་ནི་ཨིནམ་ལས་དང་འདོད་ཡི་གུ་ཚུ་ tender@smcl.bt ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་17244144དང་77244144 དེ་ལས་ཀླད་ཀོར་5365887 དང་17743273གྱི་ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་གྱི་ཡིག་ཚང་ལྟེ་བའི་ནང་ལུ་འགོ་འདྲེན་འཐབ་ནི་ཨིན་མི་སྣུམ་འཁོར་མི་མང་གོང་ཚད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་གི་སྤྱི་ཚེས་21་ཉིནམ་ཆུ་ཚོད་1་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30་ལུ་ཁ་ཕྱེ་ནི་ཟེར་མས། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ www.bt.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ USB-C 6-in-1 Multiport Adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་6་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt གི་ནང་ལུ་གཟིགས་ནི་དང་ཡང་ན་གློག་འཕྲིན་ཁ་བྱང་ procurement@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ནོར་སེམས་ཅན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིན་ཟེར་མས། ཁ་གསལ་གྱི་དོན་ལུ་ www.cnr.edu.bt གི་ནང་ལུ་གཟིགས་གནང་ཟེར་མས། AB Travel གིས་སྤྱི་ཟླ་དང་པའི་གི་སྤྱི་ཚེས་15་ལས་24་ཚུན་ཉིན་གྲངས་10གི་རིང་སྤ་རོ་ཨུཏྤལ་ཇུ་ནི་ཡར་ནང་ལུ་སྦེ་སྐྱེས་ལོ་10་ལས་16་འབད་མི་ཚུ་གི་དོན་ལུ་Camp Green Horn ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ནང་ལུ་མི་མང་ལུ་གསལ་བཤད་འབད་ཐངས་གཡོག་གི་དོན་ལུ་ལམ་སྟོན་དང་བསླབ་བྱ་རྩེད་རིགས་ཞབས་ཁྲ་བཞེས་སྒོ་གི་སྐོར་ལས་དང་གཞན་ཡང་སྐད་ཅན་མིང་ཅན་གྱི་མི་ངོམ་ཚུ་དང་གཅིག་ཁར་འབྲེལ་བ་འཐབ་ནི་ཚུ་འགོ་འདྲེན་འཐབ་འོང་ཟེར་མས། ལས་རིམ་འདི་གི་དོན་ལུ་སློབ་སྟོན་པ་ཚུ་ཡང་མཁས་མཆོག་ཚུ་ངོས་འཛིན་འབད་དེ་ཡོདཔ་ལས་ཨ་ལོ་རེ་ལུ་ཉིནམ་རེའི་ནང་ལུ་འཐུས་དངུལ་ཀྲམ་600་རེ་སྤྲོད་དེ་གིས་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17675555གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ File Server Dell HP Rack Mount Server བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་ རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་དེ་ཚུ་གིས་ཧུམ་རིལ་ཟེར་བའི་གི་བྱག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་གདུང་ཐུང་རྒྱལ་ཟེར་མི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་གི་ཧུམ་རིལ་རྫོང་ཟེར་མི་འདི་བཞེངས་གནང་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རིལ་གྱི་མི་སེར་འབྱོར་པ་དང་ལྡན་མི་དེ་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་སྤྱི་ལོ་1644ལུ་ཞབས་དྲུང་རིན་པོ་ཆེ་གིས་རྫོང་འདི་དེ་ཞིནམ་ལས་ལོག་བཞེངས་ནི་གི་གཞི་འགྱམ་བཙུགས་གནང་སྟེ་སྦེ་ཡོདཔ་ད་སྤྱི་ལོ་1646ལུ་རྫོང་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་སྟེ་སྦེ་ཡོད་མི་འདི་ད་རེས་ནངས་པ་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་དེ་ལས་རྒེད་འོག་10གྱི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོད་པའི་ཁར་ལུ་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་མཇལ་ནི་ཡོདཔ་ཨིན། ཡ་རབས་ཨིམ་པོརཊསི་གིས་སྤྱི་ཟླ་དང་པའི་སྤྱི་ཚེས་8ལས་སྐྱེལ་སྐྱེལ་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་ཁྱིམ་ནང་ལུ་ཉེ་བར་མཁོ་བའི་ཅ་ཆས་ཚུ་བརྒྱ་ཆ་50དེ་ཅིག་མར་ཕབ་སྦེ་བཙོང་ནི་ཨིནམ་ལས་བཞེད་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་། རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་བསམ་རྩེ་ཕུན་ཚོགས་དཔལ་རི་ཉོན་པ་གླིང་ཆུ་ནའི་ཁོ་ལ་ལས་གཏེར་ཁའི་ཐོན་སྐྱེད་སྐྱེལ་འདྲེན་གྱི་དོན་ལུ་སྣུམ་འཁོར་ཊི་པར་15དེ་ཅིག་དགོཔ་སྦེ་ཡོད་ཟེར་མས། དེ་ལས་སྣུམ་འཁོར་གྱི་སྦྱིན་བདག་ཚུ་གིས་སྤྱི་ཟླ་དང་པའི་སྤྱི་ཚེས་11གི་དྲོ་པ་ཆུ་ཚོད་9ལས་སྤྱི་ཚེས་13གྱི་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་ཐོ་བཀོད་དེ་ཡང་ཧེ་མ་ག་འོང་མི་དེ་ལུ་གོ་སྐབས་བྱིན་ནི་ཨིནམ་ལས་དང་འདོད་ཡི་གུ་ཚུ་ tender@smcl.bt ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་17244144དང་77244144དེ་ལས་ཀླད་ཀོར་5365887 དང་17143273གྱི་ནང་ལུ་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་ གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་གྱི་ཡིག་ཚང་ལྟེ་བའི་ནང་ལུ་འགོ་འདྲེན་འཐབ་ནི་ཨིན་མི་སྣུམ་འཁོར་མི་མང་གོང་ཚད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་གི་སྤྱི་ཚེས་21ཉིནམ་ཆུ་ཚོད་1གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་མས། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་www.bt.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་USB-C 6-in-1 multi-port adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.btགི་ནང་ལུ་གཟིགས་ནི་དང་ཡང་ན་གློག་འཕྲིན་ཁ་བྱང་procurement@bt.btགི་ནང་ལུ་འབྲེལ་བ་འཐབ་གནང་ཟེར་མས། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ནོར་སེམས་ཅན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིན་ཟེར་མས། ཁ་གསལ་གྱི་དོན་ལུ་www.cnr.edu.btགི་ནང་ལུ་གཟིགས་གནང་ཟེར་མས། ཨེ་བི་ཊེ་རེ་ཝེལ་གྱིས་སྤྱི་ཟླ་དང་པའི་གི་སྤྱི་ཚེས་15ལས་24ཚུན་ཉིན་གྲངས་10གི་རིང་སྤ་རོ་ཨུཏ་པལ་ཇུ་ནི་ཡར་ནང་ལུ་སྦེ་སྐྱེས་ལོ་10ལས་16འབད་མི་ཚུ་གི་དོན་ལུ་ཀེམཔ་གི་རིན་ཧོརན་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ནང་ལུ་མི་མང་ལུ་གསལ་བཤད་འབད་ཐངས་གཡོག་གི་དོན་ལུ་ལམ་སྟོན་དང་བསླབ་བྱ་རྩེད་རིགས་ཞབས་ཁྲ་བཞེས་སྒོ་གི་སྐོར་ལས་དང་གཞན་ཡང་སྐད་ཅན་མིང་ཅན་གྱི་མི་ངོམ་ཚུ་དང་གཅིག་ཁར་འབྲེལ་བ་འཐབ་ནི་ཚུ་འགོ་འདྲེན་འཐབ་འོང་ཟེར་མས། ལས་རིམ་འདི་གི་དོན་ལུ་སློབ་སྟོན་པ་ཚུ་ཡང་མཁས་མཆོག་ཚུ་ངོས་འཛིན་འབད་དེ་ཡོདཔ་ལས་ཨ་ལོ་རེ་ལུ་ཉིནམ་རེའི་ནང་ལུ་ཏི་རུ་དངུལ་ཀྲམ་600རེ་སྤྲོད་དེ་གིས་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17675555གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའིལ་སར་ཝར་ཌེལ་ HP rack mount server བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo, welcome to BBS News. I'm Sonam Pem. Our top stories. Local leaders in Pemagatshel discuss ways to ensure 100% access to improved toilets. Bhutan Chess Federation organizes first FIDE rated chess tournament. And China opens its borders for the first time since COVID outbreak. The country achieved the title of being open defecation free last year, which means all homes and families have access to improved toilets and sanitation. The challenge now is to uphold this status. In Pemagatshel, the local leaders are already at it and have identified a few ways to do so. Today, all households in Pemagatshel have access to toilet facilities. Even in the rural parts of the district, you will find that every home will have a toilet with flush facilities. Pemagatshel achieved the target of improved toilet and sanitation last year, along with 11 other districts. During a recent meeting, local leaders and health officials discussed and identified three ways to ensure the people have access to improved toilets. When people make plans to construct a new house, the drawings will need to include the toilets as well. The local leaders will have to inform the people about it. Then, if there are people who genuinely cannot afford to construct toilets, the Gewog office will help them out. དེ་ཚུ་ཐོན་པ་ཅིན་ང་བཅས་ར་རྒེད་འོག་བདག་སྐྱོང་གི་ཁ་ཐུག་ལས་སྦེ་ད་ཁོང་ལུ་རྒྱབ་སྐྱོར་ཕུལ་ཏེ་གི་སྦེ། ད་ཆབ་གསང་འདི་ནང་ལུ་ཆུ་མེད་པ་ཅིན་ད་སྟབས་མ་བདེ་ཐོན་འོང་ཟེར་ཞུ་ནི་ལགས། If a toilet does not have water supply, it will be very problematic. So, to handle issues like this, we will form a committee that will look into addressing the problems. The committee will also provide any construction materials that are needed. མཁོ་སྒྲུབ་སྦེ་བཟོ་བཅུག་ནི་ང་བཅས་ཀྱིས་ད་རེས་དེ་སྦེ་ཞལ་འཆམ་བྱུང་ཡི་ཟེར་ཞུ་ནི་ལགས། The committee will consist of three members, consisting of the Gewog Gup or Mangmi, a health staff, and the Chiwog Tshogpa. There are close to 6,000 households in the district. For Thinley Dorji in Pemagatshel, Namgay Dema, BBS News. Old, injured and abandoned animals in Paro as well as other districts have found themselves a new home at the Barnyard Bhutan Animal Rescue and Sanctuary. Close to seven animals are rescued each week by the animal shelter located at Langgu Gewog in Paro. And with the numbers only increasing, the sanctuary is challenged with a space crunch. Today, there are more than 550 animals at the shelter. Located about 30 minutes drive towards Sangchekor from Paro town, the 2-acre shelter houses scores of animals. Most of these animals are sick, injured or old. Common rescues include animals hit by cars, bitten by larger animals, stabbed and abandoned, among others. Now that it's cold, they like to snuggle up in something dry. And for the animals, Barnyard Bhutan is a haven. If we're talking about all species of animals, I would say very minimum six to seven a week. Sometimes it can be 20 or 30. It depends on the week, and especially when there's holidays, there's more car accidents. So then more. We ask people to bring here. Sometimes the police or drivers that see the accident will bring the animals here. So really, all the animals we reach, it's not just our effort, it's really a community effort. Started 15 years ago, the shelter home was founded to provide rescue, care, treatment and sanctuary to all animals in need. Running the facility has not been easy. After an arduous process, Barnyard Bhutan finally became an official civil society organization in 2021. From feeding to housing the ever-increasing number of dwellers, the facility faces a host of challenges. Now the primary challenge is lack of space. We've been trying for about 4 years now to get leased land, and unfortunately that hasn't happened yet. So right now it's, even though you can see we're completely overcrowded, either we take the animal or they're left to die. So we're just trying to accommodate everybody as best as we can. Despite the challenges, the sanctuary hopes to keep the shelter afloat as animals continue to come in. They accept donations such as worn-out clothes, blankets, and mattresses for the animals. For Namgay Wangchuk in Paro, Sonam Pem for BBS News. When you suffer a dislocated joint, you panic and rush to the hospital. In Bumthang, it's a different story. People go and see Rinchen Pelden, a 54-year-old traditional healer who has become a popular go-to person when suffering a dislocated joint. Rinchen claims she has treated thousands of patients and a dozen cattle, all for free. Rinchen, who's from Chumi, lives with her family in Dickyiling. Almost every other day, she gets visitors from all across Bumthang seeking her help. She's been in the business for almost 30 years now and learned the craft on her own. ང་གིས་འདི་ཧེ་མ་ལས་ར་ ཨ་ནི་སྦེ་ང་བཅས་ར་ཕེ་མ་ལས། I started it by treating my family members. Then I helped a few of my friends, and then the word spread about me. Nobody taught me how to do it, nor have I seen anyone doing it. I've treated tourists here at home as well as in guest houses. I feel I'm destined to do this, so I try my best to help everyone. ཕྱི་གླིངཔ་འདི་ཚུ་ནཱ་ཁྱིམ་ནང་འོང་སྦེ་ཡང་གསོ་ཡི། Today, a young man whose right hand has been dislocated around the elbow comes to see her. Rinchen only uses a pinch of salt mixed with butter to apply on the joint. She says that is to heat the nerves so that the patient doesn't get hurt too much while fixing it. She rubs it for a while, reassuring the patient is fine before the actual treatment begins. On comes her school-going daughter, who always gives her a helping hand. She climbs on the patient's hand to apply pressure to help put the joint back in place. The man felt relieved soon afterwards. གསོ་བའི་ལྷན་ཁག་ལས་ར་ཏེ་ནཱ་ཕར་ལས་ར་ཨ་ནི་དྲི་བ་དྲི། Official from the health ministry asked the hospital staff to observe my procedures, and they came to my house. They concluded that I don't use anything unhealthy, nor is my procedure risky. ད་སྦེ་དེ་ལས་ང་གིས་ཏེ་ཨ་ནི་ཉེན་ཁ་ག་ཅི་མིན་འདུག་ཟེར་ཨ་ནི་སྦེ་གསུངས་མི་ལགས། Doctors recommend visiting hospitals during a fracture or when suffering broken bone. However, they think the role played by lay practitioners like Rinchen is equally important, especially for non-invasive procedures like the one practiced by Rinchen, which doesn't require surgeries. Appropriately, Rinchen only sticks to fixing dislocated body parts, and she says she will continue to do it for the rest of her life. Kipchu, BBS News, Bumthang. The Bhutan Chess Federation has organized its first FIDE rated tournament. FIDE stands for the International Chess Federation, and the tournaments are crucial for rating players. 27-year-old Karma Sonam is the winner of the first FIDE rated tournament in the country. The three-day competition organized in Thimphu ended today. 12 players took part in the first ever FIDE rated tournament in the country. Of this, five are rated players while seven are non-rated. The competition was played on a round-robin system, meaning each player faced the other players at least once. According to the Bhutan Chess Federation, the tournament is expected to help two or three non-rated players get ratings. A chess rating is the estimate of a player's strength based on results. He added, ratings are important not just for the player, but for the federation as well to be eligible to organize international tournaments. Once they get the ratings, the non-rated players get the rating, they will further enhance their ratings and participate into international tournaments. And on top of that, the federation's target, main target is to increase the rated players in the country. Ugyen says the country needs at least 50 FIDE rated players to be eligible to organize an international tournament. And we want to increase it to around 60 to 70 in 1 to 2 years' time. So where we will be able to host the international tournaments as well as more competitive for the international tournaments. Because currently we have only 15, and even if you want to go to tournaments in international level, we are very limited. He added, international rules require each non-rated player to play against a minimum of five rated players in a tournament to get rated. The Bhutan Chess Federation will henceforth organize such tournaments every month. However, it is expected to take at least 3 years for the federation to become eligible to hold international tournaments. For Karma Wangdi, Devika Pradhan, BBS News. Once in a century flood has cut off communities in northwestern Australia. Military helicopters have airlifted hundreds of people from communities cut off by flood in Australia's northwest. The crisis in the Kimberley, a sparsely populated area in Western Australia state, was sparked last week by severe weather system Eli, a former tropical cyclone that brought heavy rain. An official told reporters that it was the worst flooding Western Australia has had in its history. The emergency comes after frequent flooding in Australia's east over the last 2 years due to a multi-year La Niña weather event. Some eastern regions have endured four major flood crises since last year caused by the La Niña system, which is typically associated with increased rainfall. The town of Fitzroy Crossing, a community of around 1,300 people, has been among the worst hit, with supplies having to be airlifted in due to flooded roads. Across the Kimberley, where around 50% of residents are Aboriginal, 233 people had so far been evacuated due to flooding, authorities said. State emergency authorities have warned residents in other small communities of rising water in the region. While the extent of flood damage was difficult to assess, authorities expected the recovery effort to take months. Devika Pradhan, BBS News. In some more international news, as China fully opened its borders for the first time today since the coronavirus pandemic began, the country welcomed visitors without strict quarantine requirements. It also allowed its citizens to go overseas once again, just as the travel period for the Lunar New Year begins. Many of the city's border checkpoints were reopened, empty transportation halls filled up with groups of people, and shuttered storefronts were open once again. The first flight under China's new no quarantine rules for international travelers landed at airport in the southern province today morning, as per state-run CGTN TV. The Chinese government yesterday also ordered the release of people detained over a host of coronavirus-related incidents. The scrapping of the travel rules comes at a time when the country is grappling with a sudden surge in coronavirus infections fueled by the Omicron variants after the government relaxed its stringent zero-COVID policy last month. And in light of this, dozens of countries worldwide have started to require COVID testing and health monitoring of travelers coming from China. According to media reports, Australia, Canada, India, Israel, Malaysia, Morocco, Qatar, South Korea, Taiwan, Japan, the USA, and several EU countries have asked travelers from China to show PCR tests taken 48 hours before, while Morocco even banned Chinese travelers from entering the country, fearing the spread of COVID-19. Namgay Dema for BBS News. A reminder of the headlines. Local leaders in Pemagatshel discuss ways to ensure 100% access to improved toilets. Bhutan Chess Federation organizes first FIDE rated chess tournament. And China opens its borders for the first time since COVID outbreak. In weather forecast from the NCHM, the next three days will be mostly sunny across the country. Gusty wind is likely over northern and western parts of the country. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. The Bhutan Broadcasting Service would like to invite sealed quotations from eligible firms for the supply of file server, Dell or HP rack mount server. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The State Mining Corporation Limited in Samtse invites 15 numbers of tipper or dumpers from the interested owners for carrying mine products and waste in Chunekhola Dolomite Mine at Nyonpaling, Phuentshobalri in Samtse. The registration of the tipper or dumpers, which shall be on the first come first served basis, will be opened at 9 a.m. on 11th of January 2023 and will be closed at 5 p.m. on 13th of January 2023. The expression of interest with a copy of vehicle registration certificate must be emailed at tender@smcl.bt. For more details, please contact the General Manager for Operation Division at 17244144 or 77244144 or 05365887 or 17743273. The Bhutan Telecom Limited invites e-bids from eligible firms for the supply of BT office furniture 2023. Tender documents must be submitted on 6th of February 2023 before 5 p.m. and it will be opened on 7th of February 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The College of Natural Resources in Lobesa announces the sale of cattle through public auction at College of Natural Resources via sealed quotation. For more details, please log on to www.cnr.edu.bt. The Bhutan Telecom Limited invites sealed bids for the sale of vehicles that will be held at headquarter Bhutan Telecom Limited in Thimphu on actus reus basis. The tender documents for the auction must be submitted to the Finance and Accounts Division within 20th of January 2023 before 1 p.m. and it will be opened on the same day at 2:30 p.m. For item list and auction terms and conditions, please log on to www.bt.bt. The AB Travel will be conducting 10 days Camp Greenhorn for children aged 10 to 16 at Utpal Junior in Paro from 15th till 24th of January 2023. The activities includes public speaking, career counseling, games and sports, songs and dances, nutrition and diet, outdoor survival, interaction with renowned public figures. The fee structure is Ngultrum 600 per day per child. For more details, please call 17965350 or 17675555. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The Bhutan Broadcasting Service would like to invite sealed quotations from eligible firms for the supply of USB-C 6-in-1 multi-port adapter. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The His Majesty's Khedut Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. རྒྱལ་ཁབ་རྐྱངམ་ཅིག་མེན་པར་འཛམ་གླིང་ཏེ་ Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. The Bhutan Broadcasting Service would like to invite sealed quotations from eligible firms for the supply of file server, Dell or HP rack mount server. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The State Mining Corporation Limited in Samtse invites 15 numbers of tipper or dumpers from the interested owners for carrying mine products and waste in Chunekhola Dolomite Mine at Nyonpaling, Principality in Samtse. The registration of the tipper or dumpers, which shall be on the first come first served basis, will be opened at 9 a.m. on 11th of January 2023 and will be closed at 5 p.m. on 13th of January 2023. The expression of interest with a copy of vehicle registration certificate must be emailed at tender@smcl.bt. For more details, please contact the General Manager for Operation Division at 17244144 or 77244144 or 05365887 or 17743273. The Bhutan Telecom Limited invites e-bids from eligible firms for the supply of BT office furniture 2023. Tender documents must be submitted on 6th of February 2023 before 5 p.m. and it will be opened on 7th of February 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The College of Natural Resources in Lobesa announces the sale of cattle through public auction at College of Natural Resources via sealed quotation. For more details, please log on to www.cnr.edu.bt. The Bhutan Telecom Limited invites sealed bids for the sale of vehicles that will be held at headquarter Bhutan Telecom Limited in Thimphu on actus reus basis. The tender documents for the auction must be submitted to the Finance and Accounts Division within 20th of January 2023 before 1 p.m. and it will be opened on the same day at 2:30 p.m. For item list and auction terms and conditions, please log on to www.bt.bt. The AB Travel will be conducting 10 days Camp Greenhorn for children aged 10 to 16 at Utpal Junior in Paro from 15th till 24th of January 2023. The activities includes public speaking, career counseling, games and sports, songs and dances, nutrition and diet, outdoor survival, interaction with renowned public figures. The fee structure is Ngultrum 600 per day per child. For more details, please call 17965350 or 17675555. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The Bhutan Broadcasting Service would like to invite sealed quotations from eligible firms for the supply of USB-C 6-in-1 multi-port adapter. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. Kuzuzangpo, welcome to Bhutan This Week, our weekly news magazine program with me, Sonam Pem. Our top stories this week. Children recite Lole to His Majesty the King at the Lingkana Palace. Almost one in every two Bhutanese does not own a home, according to Bhutan Living Standards Survey report. And the country saw a decrease in inward remittance last year. As is tradition for many years now, a group of children were welcomed to the Lingkana Palace to recite Lole, wishes for a good year on Nilo. Nilo is observed in parts of Bhutan as the new year and marks the return of longer days. Traditionally, children from Wa and other western valleys of Bhutan would visit homesteads to sing Lole, wishes for a happy and prosperous new year in verses that wishes for plenty in each component of the traditional Bhutanese homestead. It is believed to have originated from Wa, the present-day Thimphu. Nilo, according to the Bhutanese calendar based on Buddhist astrology, is the first day of winter and the shortest, after which the days start getting longer until the summer solstice. The children are presented with gifts of food with which to enjoy a picnic. Pupki, BBS News. Dorji Lopen of the Central Monastic Body has presided over the three-day Yidam Pel Gewa Dorji Bumde at Wangdue Phodrang Dzong. Lam Nete and more than 100 monks of Wangdue Phodrang Rabdey took part in the religious ceremony. It was performed for the first time in Wangdue Phodrang district and will be conducted annually hereafter. དགྱེས་རྡོར་འདི་ཏེ་ཉམས་སུ་སྦེ་ལེན་ནི་ཡོདཔ་མ་གཏོགས་ཏེ་འབུམ་སྡེ་སྦེ་དེ་སྦེ་བཏང་ནི་གི་སྲོལ་འདི་ད་ལྟོ་ང་བཅས་ཀྱི་དགོན་སྡེ་ཁག་ལས་ཨ་ཙི་ཙི་མ་གཏོགས་ཏེ་ང་བཅས་རྫོང་གཞིས་ཚུ་ནང་ལུ་དགྱེས་རྡོར་གྱི་འབུམ་སྡེ་འདི་ཏེ་བཏང་ནི་གི་སྲོལ་ཏེ་སྔོན་མ་དར་ཁྱབ་ཅིག་མ་འགྱོ་ཟེར་ཞུ་ནི་ཨིན་ལགས། དར་ཁྱབ་མ་འགྱོ་ཟེར་ད་འབུམ་སྡེ་བཏང་ནི་འདི་མ་གཏོགས་ཅིག་ལས་གཞན་དེ་གི་རྒྱུད་སྡེ་དེ་གི་དོན་ཉམས་སུ་ལེན་ནི་སྒྲུབ་པ་རྐྱབ་ནི་སྒོམ་རྐྱབ་ནི་དེ་ཚུ་འདི་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་ད་རིས་ཏེ་ང་བཅས་ནཱ་དབང་འདུས་ཕོ་བྲང་ལུ་ཏེ་ཨ་ནི་དགྱེས་རྡོར་གྱི་ཏེ་འབུམ་སྡེ་ཏེ་ལོ་ལྟར་གནང་ནི་གི་སྲོལ་འདི་ཏེ་ད་རིས་ལས་འགོ་བཙུགས་ཏེ་གི་གནངམ་ཨིན་ཟེར་ཞུ་ནི་ཨིན་ལགས། Lum Kinley Dorji and Khenpo Tshering of the Central Monastic Body, along with their friends, offered 3 million ngultrum to the Wangdue Phodrang Rabdey as seed money. The seed money will be used to conduct the Gyedor Bumde. It is being conducted for the well-being of His Majesty the King and the royal family, and to bring peace and prosperity in the country. གསང་སྔགས་རྣལ་འབྱོར་བླ་ན་མེད་པའི་རྒྱུད་འདི་ཏེ་ང་བཅས་ཀྱིས་ཉམས་སུ་ལེན་ཏེ་ཏེ་འབུམ་སྡེ་སྦེ་དང་ཏེ་སྒྲུབ་པ་གནང་ཉམས་སུ་ལེན་པ་ཅིན་ཏེ་ང་བཅས་ཚེ་གཅིག་ལུས་གཅིག་སངས་རྒྱས་ཚུགས་པའི་གི་ཆོས་འདི་ཨ་ནི་ཏེ་རྣལ་འབྱོར་བླ་ན་མེད་པའི་རྒྱུད་འདི་འབད་ནི་འདི་གིས་དགྱེས་རྡོར་ཏེ་རྣལ་འབྱོར་བླ་ན་མེད་པའི་རྒྱུད་འབད་ནི་འདི་གིས་ཏེ་གནང་ནི་འདི་དེ་ལས་བརྟེན་ཏེ་གིས་སྦེ་ཏེ་ཁག་ཆེ་དྲགས་ཨིན་ཟེར་ཞུ་ནི་ལགས། The Bumde will end tomorrow. For Changa Dorji in Wangdue Phodrang, Karma Samten Wangda, BBS News. Trashiyangtse and Haa can now expect a decrease in the stray dog population and rabies cases. The two districts have successfully achieved 100% sterilization of free-roaming dogs. More than 1,800 free-roaming dogs were sterilized in the two districts. The sterilization campaigns were initiated under the National Accelerated Dog Population Management and Rabies Control Program. Sterilization programs were rapidly carried out in these two districts until they achieved 100% sterilization of all dogs. More than 1,000 dogs were sterilized in Trashiyangtse, of which only about 20 were pet dogs. In addition, 370 pet dogs were microchipped. In microchipping, officials register the microchip number in your pet registration card. This is to feed details of pet dogs along with the owner's information into the Central Pet Registry database with a photo of the pet dog. The sterilization campaign in Trashiyangtse started in April last year. The Desuups, along with the livestock officials, carried out the campaigns. And in Haa, close to 800 free roaming dogs were sterilized and nearly 700 pet dogs were microchipped and registered for digital identification. The district livestock sector, in collaboration with the district administration and district Desuup coordinator, gathered more than 120 Desuups and about 20 technical staff for the campaign. The Department of Livestock started implementing Livestock Rules and Regulations 2022 to achieve 100% dog sterilization. The officials are penalizing individuals who feed stray dogs in public places and roadsides and pet owners failing to register their pet dogs. In Paro, officials from the district veterinary hospital are visiting animal shelters, villages, gewogs and town areas to advocate on the laws before they start imposing penalty. མ་རོ་ཁྱི་འདི་ད་ང་དགོ་པས་ང་དགའ་ཡི་ད་བཞག་ཡི་ཟེར་ཏེ་ག་ར་གསོ་མོ་བ་ལགས། People start adopting puppies as pets as they find them cute. But as they grow old, people disown them. First, they leave the pets outside and then feed as per their convenience. In the meantime, the dogs go around looking for food. This is how dogs become stray animals, leading to increase in the population. འཐོན་ཏེ་འགྱོ་མོ་བ་ལགས། འཐོན་འགྱོཝ་ད་ར་དེ་ལས་རོ་ཁྱི་འདི་མར་སྤྱང་ཁྱི་གུ་འགྱོ་མས་ཟེར་ཞུ་ནི་ཨིན་ལགས། The Dog Population Control Flagship Program intends to achieve 100% sterilization of free roaming dogs, register and vaccinate all pet dogs, and control feral dogs by this year. Kinzang Lhaden, BBS News. As one of its cost-cutting measures, the Election Commission of Bhutan will discontinue issuing voter cards hereafter. Voters will now be required to bring their citizenship identity cards to the polling stations. The move is expected to reduce voters' hassle of producing more than one voter identification at the polling stations. For the upcoming National Council election, the ECB urges voters who have lost their ID cards or have not processed to process new ones immediately so as to avoid inconveniences. Likewise, those with expired ID cards have been urged to apply for new cards at the earliest. We will not continue providing new vote cards, la. But the people who are in possession of the vote cards issued earlier will still be honored. However, the vote cards that were issued long before, in maybe 2008, the vote card with the white color, that will not be honored, sir. From reporting corruption to tracking the status of complaints, the Anti-Corruption Commission has made it easier. The Commission has launched a mobile application called My ACC app. It will soon be available for iOS and Android mobile phones. Until now, to report corruption, people had to either visit the ACC office or lodge the complaint via email, WhatsApp, WeChat, website, and using postal services. According to the Deputy Chief Complaint Management Officer, there was a lack of details when it came to complaints while using the platforms. But once people start using this app, ACC officials will have detailed information about a particular complaint. After reporting a complaint, the individual will receive a registration number to check the status. The status includes qualifying for investigation or not, sharing with agencies for action and sensitization, and information enrichment. Namgay Dema for BBS News. Almost one in every two Bhutanese does not own a dwelling. This is as per the 2022 Bhutan Living Standards Survey report, which was released by the National Statistics Bureau recently. The report also states that about 54% of Bhutanese live in houses, while about 40% live in separate apartments and about 4% in shared houses or apartments. The survey reveals that more people in rural areas own homes as opposed to those in urban areas. More than 77% of total households in rural areas own homes, whereas in the urban areas, more than two-thirds, 68% of the population live in rented dwellings. Among the districts, Mongar and Dagana have the highest number of people who own homes at over 79%, whereas Thimphu has the lowest ownership of dwellings with just over 12%. The report also reveals that the average monthly house rent in the country is 6,073 ngultrum. The average monthly house rent in urban areas is 6,996 ngultrum and 3,710 in rural areas. Thimphu was found to have the highest average monthly house rent at around 9,100 ngultrum. As per the latest Bhutan Living Standards Survey report, the average monthly household expenditure for the country is at over 52,800 ngultrum. It is over 62,400 ngultrum in urban areas and about 46,000 ngultrum in rural areas. And about 42% of total households in the country have loans. Among the loans, bank loan is the most common, constituting almost 36%. About 92% of households have savings accounts. The total number of estimated households in the country is 164,331. Of that, 33% are in urban areas and 67% in rural. The average household size is four for the country, 3.8 in the urban areas and 4.1 in the rural areas. The overall sex ratio is 95 males per 100 females. The survey also found that the literacy rate among the population aged 5 and above is slightly over 70%. It is over 82% in urban areas and almost 63% are in rural. As per a news release, the Bhutan Living Standards Survey for the year 2022 was conducted in the months of April, May and June of last year. The survey involved more than 13,300 households with almost 53,000 people. Tashi Yangden, BBS News. Zhemgang has the highest poverty rate in the country, with more than 41% of its people below the poverty line. Meanwhile, Thimphu has the lowest poverty rate at less than 2%. This is according to the latest poverty analysis report released by the National Statistics Bureau. The estimated poverty line for 2022 is 6,204 ngultrum per person per month. The report reveals that more than 80,000 people in the country are living below the poverty line. The Bhutan Poverty Analysis Report states that Bhutan's poverty rate for 2022 is estimated at 12.4%. The poverty rate is derived using the poverty line, which is the minimum level of income needed to secure the necessities of life. As per the report, poverty in rural areas is more than 17%, which is significantly higher than in urban areas where it is just over 4%. Less than 1% of the population is subsistence poor, meaning they are unable to afford even the necessary food requirements. The report also found the poor households to be larger, with 5.5 individuals on average. Further, the report states that poverty rates are slightly higher in households led by a man in both urban and rural areas. The poverty rate of households led by a man in urban areas is 4.6%, while female-led households have a poverty rate of 3%. Similarly, in rural areas, families led by male and female has a poverty rate of 17.8 and 17% respectively. According to the report, poverty varies strongly with the educational attainment of the household head. Households with heads who have 12th grade or higher education saw only 1% poverty rate. But households whose head did not attend school saw a high poverty rate of nearly 19%. Meanwhile, the Gini index, which measures inequality, is 0.29% at the national level. The share of expenditure by the richest 20% of the population is four times more than that of the poorest 20%. Kinley Dem for BBS News. The country's inward remittances have dropped by more than 11% from January to August last year, compared to the same period in the previous year. According to the figures from the Royal Monetary Authority, over 4 billion ngultrum was remitted between January and August. The latest figures from the Royal Monetary Authority, or RMA, show that the trend has slowed down last year. In 2021, from January to August, RMA recorded more than 5 billion ngultrum. This indicates a drop of more than 11% last year. According to Finance Minister Namgyal Tsering, the possible reason could be because of global economic uncertainty, due to which Bhutanese living abroad might have kept the hard cash instead of remitting. However, compared to 2019, the remittance has been on the rise until 2021. Last year, as of August, the majority of inward remittances in convertible currencies were from the United States and Australia. The US dollar stood at 2.3 billion ngultrum and Australian dollars at 1.8 billion ngultrum respectively. It was followed by Singaporean dollars and Canadian dollars. As per the figures from RMA, the lowest inward remittance was in February with more than 290 million ngultrum last year. Remittance helps improve foreign exchange reserves and stabilizes the country's balance of payment. Kinzang Lhaden, BBS News. If you are a building owner and have yet to paint the roof of the building, you better speed up. The Thimphu Thromde will penalize owners and institutions beginning this month if the roofs are not painted. Thromde will impose a penalty of 50,000 ngultrum. At the moment, while most building owners have completed the painting works, some are still in the process of painting their roofs. For residential and commercial buildings, the roof should be painted green, while the government and institutional buildings' roofs will be red. According to the Thromde, the initiative is for beautification and classification. Regarding the penalty and site inspection, in January month, we are carrying out general site inspection and observing the progress. And we review the detail. After that, the action will be taken accordingly. But there is an exception when it comes to buildings under renovation, temporary structures, single-story houses, new constructions, and those wishing to add more stories to their buildings. Thromde officials said that they have received proposals from some government and public institutions requesting for consideration. Based on their request, some are considered, like, but this case, like labor shortage, cold season, or like budget and all this cannot be entertained henceforth because this announcement was made around 5 to 6 months before. So there is adequate time to plan it and do it. It is not known how many building owners have painted their roofs, but as per a few of the roof painting service providers BBS talked to, they have painted roofs of more than 100 buildings so far. They used a spray machine and charged a minimum of 5,000 ngultrum. Tsering Deki, BBS News. People visiting Ajane in Mongar, a sacred pilgrimage site, will now have a better experience. This is because the monastery, guest houses and villages are electrified with an 80 kilowatt solar photovoltaic system which converts sunlight into electricity. Ajane is a sacred pilgrimage site which sees over 1,000 visitors every year. The solar PV system will benefit some 34 households in Ajane in Sherimung Gewog. Visitors have to walk about 6 hours from the nearest road point to reach the sacred site. Until now, without electricity, the villagers and visitors have been using firewood and lamps for cooking and lighting purpose. Till now, we have been doing all the work in the dark. Now, with the electricity, we felt like the sun has risen for us. We are deeply thankful to everyone who made this possible for us. Without electricity, we had to cook outside using firewood. It is not very good for health because of the smoke. This solar PV plant is used for lighting, cooking, heating, and also charging the electronic gadgets. Therefore, the communities of Ajane and also the pilgrimage who visits Ajane will benefit through this solar PV plant. Solar panels were installed in three areas, which will supply electricity to whole village. Such a system is the first of its kind in the country. Department of Renewable Energy and Bhutan Ecological Society implemented the project as it is located within the core zone of the Bumdeling Wildlife Sanctuary. Being a protected area, the officers constructed solar plants to reduce the impact on the forest as it does not require electric poles. Through this project, it will not only reduce the dependency on firewood and traditional lamps, but will also create employment opportunities through ecotourism in the community. The construction of the solar PV system, which started in 2021, was completed a few months ago. Bhutan for Life, Bhutan Foundation and Global Environment Facility Small Grants Program under UNDP funded the project with over 31 million ngultrum. Namgay Dema for BBS News. That's all for this week. Thank you for joining us. The Bhutan Broadcasting Service would like to invite sealed quotations from eligible firms for the supply of file server, Dell or HP rack mount server. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02-322600 or email at procurementbbs.bt@gmail.com during office hours. The State Mining Corporation Limited in Samtse invites 15 numbers of tipper or dumpers from the interested owners for carrying mine products and waste in Junikhola Dolomite Mine at Nyonpaling, Phuentshobalri in Samtse. The registration of the tipper or dumpers, which shall be on the first come first served basis, will be opened at 9 a.m. on 11th of January 2023 and will be closed at 5 p.m. on 13th of January 2023. The expression of interest with a copy of vehicle registration certificate must be emailed at tender@smcl.bt. For more details, please contact the General Manager for Operation Division at 17244144 or 77244144 or 05-365887 or 17743273. The Bhutan Telecom Limited invites e-bids from eligible firms for the supply of BT office furniture 2023. Tender documents must be submitted on 6th of February 2023 before 5 p.m. and it will be opened on 7th of February 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The College of Natural Resources in Lobesa announces the sale of cattle through public auction at College of Natural Resources via sealed quotation. For more details, please log on to www.cnr.edu.bt. The Bhutan Telecom Limited invites sealed bids for the sale of vehicles that will be held at headquarter Bhutan Telecom Limited in Thimphu on actus reus basis. The tender documents for the auction must be submitted to the Finance and Accounts Division within 20th of January 2023 before 1 p.m. and it will be opened on the same day at 2:30 p.m. For item list and auction terms and conditions, please log on to www.bt.bt. The AB Travel will be conducting 10 days Camp Greenhorn for children aged 10 to 16 at Utpal Junior in Paro from 15th till 24th of January 2023. The activities includes public speaking, career counseling, games and sports, songs and dances, nutrition and diet, outdoor survival, interaction with renowned public figures. The fee structure is Ngultrum 600 per day per child. For more details, please call 17965350 or 17675555. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The Bhutan Broadcasting Service would like to invite sealed quotations from eligible firms for the supply of USB-C 6-in-1 multi-port adapter. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02-322600 or email at procurementbbs.bt@gmail.com during office hours. The His Majesty's Gye Dhor Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, welcome to BBS News. I'm Sonam Pem. Our top stories. Local leaders in Pemagatshel discuss ways to ensure 100% access to improved toilets. Bhutan Chess Federation organizes first FIDE rated chess tournament. And China opens its borders for the first time since COVID outbreak. The country achieved the title of being open defecation free last year, which means all homes and families have access to improved toilets and sanitation. The challenge now is to uphold this status. In Pemagatshel, the local leaders are already at it and have identified a few ways to do so. Today, all households in Pemagatshel have access to toilet facilities. Even in the rural parts of the district, you will find that every home will have a toilet with flush facilities. Pemagatshel achieved the target of improved toilet and sanitation last year, along with 11 other districts. During a recent meeting, local leaders and health officials discussed and identified three ways to ensure the people have access to improved toilets. When people make plans to construct a new house, the drawings will need to include the toilets as well. The local leaders will have to inform the people about it. Then, if there are people who genuinely cannot afford to construct toilets, the Gewog office will help them out. If a toilet does not have water supply, it will be very problematic. So, to handle issues like this, we will form a committee that will look into addressing the problems. The committee will also provide any construction materials that are needed. The committee will consist of three members, consisting of the Gewog Gup or Mangmi, a health staff, and the Chiwog Tshogpa. There are close to 6,000 households in the district. For Thinley Dorji in Pemagatshel, Namgay Dema, BBS News. Old, injured and abandoned animals in Paro as well as other districts have found themselves a new home at the Barnyard Bhutan Animal Rescue and Sanctuary. Close to seven animals are rescued each week by the animal shelter located at Langgu Gewog in Paro. And with the numbers only increasing, the sanctuary is challenged with a space crunch. Today, there are more than 550 animals at the shelter. Located about 30 minutes drive towards Sangchekor from Paro town, the 2-acre shelter houses scores of animals. Most of these animals are sick, injured or old. Common rescues include animals hit by cars, bitten by larger animals, stabbed and abandoned, among others. Now that it's cold, they like to snuggle up in something dry. And for the animals, Barnyard Bhutan is a haven. If we're talking about all species of animals, I would say very minimum six to seven a week. Sometimes it can be 20 or 30. It depends on the week, and especially when there's holidays, there's more car accidents. So then more. We ask people to bring here. Sometimes the police or drivers that see the accident will bring the animals here. So really, all the animals we reach, it's not just our effort, it's really a community effort. Started 15 years ago, the shelter home was founded to provide rescue, care, treatment and sanctuary to all animals in need. Running the facility has not been easy. After an arduous process, Barnyard Bhutan finally became an official civil society organization in 2021. From feeding to housing the ever-increasing number of dwellers, the facility faces a host of challenges. Now the primary challenge is lack of space. We've been trying for about 4 years now to get leased land, and unfortunately that hasn't happened yet. So right now it's, even though you can see we're completely overcrowded, either we take the animal or they're left to die. So we're just trying to accommodate everybody as best as we can. Despite the challenges, the sanctuary hopes to keep the shelter afloat as animals continue to come in. They accept donations such as worn-out clothes, blankets, and mattresses for the animals. For Namgay Wangchuk in Paro, Sonam Pem for BBS News. When you suffer a dislocated joint, you panic and rush to the hospital. In Bumthang, it's a different story. People go and see Rinchen Pelden, a 54-year-old traditional healer who has become a popular go-to person when suffering a dislocated joint. Rinchen claims she has treated thousands of patients and a dozen cattle, all for free. Rinchen, who's from Chumi, lives with her family in Dekeling. Almost every other day, she gets visitors from all across Bumthang seeking her help. She's been in the business for almost 30 years now and learned the craft on her own. I started it by treating my family members. Then I helped a few of my friends, and then the word spread about me. Nobody taught me how to do it, nor have I seen anyone doing it. I've treated tourists here at home as well as in guest houses. I feel I'm destined to do this, so I try my best to help everyone. Today, a young man whose right hand has been dislocated around the elbow comes to see her. Rinchen only uses a pinch of salt mixed with butter to apply on the joint. She says that is to heat the nerves so that the patient doesn't get hurt too much while fixing it. She rubs it for a while, reassuring the patient is fine before the actual treatment begins. On comes her school-going daughter, who always gives her a helping hand. She climbs on the patient's hand to apply pressure to help put the joint back in place. The man felt relieved soon afterwards. Official from the health ministry asked the hospital staff to observe my procedures, and they came to my house. They concluded that I don't use anything unhealthy, nor is my procedure risky. དེ་ལས་ང་གིས་ཏེ་ཨ་ནི་ཉེན་ཁ་ག་ཅི་མིན་འདུག་ཟེར་ཨ་ནི་སྦེ་གསུངས་མི་ལགས། Doctors recommend visiting hospitals during a fracture or when suffering broken bone. However, they think the role played by lay practitioners like Rinchen is equally important, especially for non-invasive procedures like the one practiced by Rinchen, which doesn't require surgeries. Appropriately, Rinchen only sticks to fixing dislocated body parts. And she says she will continue to do it for the rest of her life. Kipchu, BBS News, Bumthang. The Bhutan Chess Federation has organized its first FIDE rated tournament. FIDE stands for the International Chess Federation, and the tournaments are crucial for rating players. 27-year-old Karma Sonam is the winner of the first FIDE rated tournament in the country. The three-day competition organized in Thimphu ended today. 12 players took part in the first ever FIDE rated tournament in the country. Of this, five are rated players while seven are non-rated. The competition was played on a round-robin system, meaning each player faced the other players at least once. According to the Bhutan Chess Federation, the tournament is expected to help two or three non-rated players get ratings. A chess rating is the estimate of a player's strength based on results. He added, ratings are important not just for the player, but for the federation as well to be eligible to organize international tournaments. Once they get the ratings, the non-rated players get the rating, they will further enhance their ratings and participate into international tournaments. And on top of that, the federation's target, main target is to increase the rated players in the country. Ugyen says the country needs at least 50 FIDE rated players to be eligible to organize an international tournament. And we want to increase it to around 60 to 70 in 1 to 2 years' time. So where we will be able to host the international tournaments as well as more competitive for the international tournaments. Because currently we have only 15, and even if you want to go to tournaments in international levels, we are very limited. He added, international rules require each non-rated player to play against a minimum of five rated players in a tournament to get rated. The Bhutan Chess Federation will henceforth organize such tournaments every month. However, it is expected to take at least 3 years for the federation to become eligible to hold international tournaments. For Karma Wangdi, Devika Pradhan, BBS News. Once in a century flood has cut off communities in northwestern Australia. Military helicopters have airlifted hundreds of people from communities cut off by flood in Australia's northwest. The crisis in the Kimberley, a sparsely populated area in Western Australia state, was sparked last week by severe weather system LE, a former tropical cyclone that brought heavy rain. An official told reporters that it was the worst flooding Western Australia has had in its history. The emergency comes after frequent flooding in Australia's east over the last 2 years due to a multi-year La Niña weather event. Some eastern regions have endured four major flood crises since last year caused by the La Niña system, which is typically associated with increased rainfall. The town of Fitzroy Crossing, a community of around 1,300 people, has been among the worst hit, with supplies having to be airlifted in due to flooded roads. Across the Kimberley, where around 50% of residents are Aboriginal, 233 people had so far been evacuated due to flooding, authorities said. State emergency authorities have warned residents in other small communities of rising water in the region. While the extent of flood damage was difficult to assess, authorities expected the recovery effort to take months. Devika Pradhan, BBS News. In some more international news, as China fully opened its borders for the first time today since the coronavirus pandemic began, the country welcomed visitors without strict quarantine requirements. It also allowed its citizens to go overseas once again, just as the travel period for the Lunar New Year begins. Many of the city's border checkpoints were reopened, empty transportation halls filled up with groups of people, and shuttered storefronts were open once again. The first flight under China's new no-quarantine rules for international travelers landed at airport in the southern province today morning, as per state-run CGTN TV. The Chinese government yesterday also ordered the release of people detained over a host of coronavirus-related incidents. The scrapping of the travel rules comes at a time when the country is grappling with a sudden surge in coronavirus infections fueled by the Omicron variants after the government relaxed its stringent zero-COVID policy last month. And in light of this, dozens of countries worldwide have started to require COVID testing and health monitoring of travelers coming from China. According to media reports, Australia, Canada, India, Israel, Malaysia, Morocco, Qatar, South Korea, Taiwan, Japan, the USA, and several EU countries have asked travelers from China to show PCR tests taken 48 hours before, while Morocco even banned Chinese travelers from entering the country, fearing the spread of COVID-19. Namgay Dema for BBS News. A reminder of the headlines. Local leaders in Pemagatshel discuss ways to ensure 100% access to improved toilets. Bhutan Chess Federation organizes first FIDE rated chess tournament. And China opens its borders for the first time since COVID outbreak. In weather forecast from the NCHM, the next 3 days will be mostly sunny across the country. Gusty wind is likely over northern and western parts of the country. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. The Bhutan Broadcasting Service would like to invite sealed quotations from eligible firms for the supply of file server, Dell or HP rack mount server. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The State Mining Corporation Limited in Samtse invites 15 numbers of tipper or dumpers from the interested owners for carrying mine products and waste in Chunikhola Dolomite Mine at Nyonpaling, Phuentshobalri in Samtse. The registration of the tipper or dumpers, which shall be on the first come first served basis, will be opened at 9 a.m. on 11th of January 2023 and will be closed at 5 p.m. on 13th of January 2023. The expression of interest with a copy of vehicle registration certificate must be emailed at tender@smcl.bt. For more details, please contact the General Manager for Operation Division at 17244144 or 77244144 or 05365887 or 17743273. The Bhutan Telecom Limited invites e-bids from eligible firms for the supply of BT office furniture 2023. Tender documents must be submitted on 6th of February 2023 before 5 p.m. and it will be opened on 7th of February 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The College of Natural Resources in Lobesa announces the sale of cattle through public auction at College of Natural Resources via sealed quotation. For more details, please log on to www.cnr.edu.bt. The Bhutan Telecom Limited invites sealed bids for the sale of vehicles that will be held at headquarter Bhutan Telecom Limited in Thimphu on actus reus basis. The tender documents for the auction must be submitted to the Finance and Accounts Division within 20th of January 2023 before 1 p.m. and it will be opened on the same day at 2:30 p.m. For item list and auction terms and conditions, please log on to www.bt.bt. The AB Travel will be conducting 10 days Camp Greenhorn for children aged 10 to 16 at Utpal Junior in Paro from 15th till 24th of January 2023. The activities includes public speaking, career counseling, games and sports, songs and dances, nutrition and diet, outdoor survival, interaction with renowned public figures. The fee structure is Ngultrum 600 per day per child. For more details, please call 17965350 or 17675555. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The Bhutan Broadcasting Service would like to invite sealed quotations from eligible firms for the supply of USB-C 6-in-1 multi-port adapter. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The His Majesty's Khedut Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 009408740 or pharmacy at 00919279401187. Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, welcome to Bhutan This Week, our weekly news magazine program with me, Sonam Pem. Our top stories this week. Children recite Lole to His Majesty the King at the Lingkana Palace. Almost one in every two Bhutanese does not own a home, according to Bhutan Living Standards Survey report. And the country saw a decrease in inward remittance last year. As is tradition for many years now, a group of children were welcomed to the Lingkana Palace to recite Lole, wishes for a good year on Nyilo. Nyilo is observed in parts of Bhutan as the new year and marks the return of longer days. Traditionally, children from Wa and other western valleys of Bhutan would visit homesteads to sing Lole, wishes for a happy and prosperous new year in verses that wishes for plenty in each component of the traditional Bhutanese homestead. It is believed to have originated from Wa, the present-day Thimphu. Nyilo, according to the Bhutanese calendar based on Buddhist astrology, is the first day of winter and the shortest, after which the days start getting longer until the summer solstice. The children are presented with gifts of food with which to enjoy a picnic. Pupki, BBS News. Dorji Lopen of the Central Monastic Body has presided over the three-day Yidam Pel Gewa Dorji Bumde at Wangdue Phodrang Dzong. Lam Nete and more than 100 monks of Wangdue Phodrang Rabdey took part in the religious ceremony. It was performed for the first time in Wangdue Phodrang district and will be conducted annually hereafter. དགྱེས་རྡོར་འདི་ཏེ་ཉམས་སུ་སྦེ་ལེན་ནི་ཡོདཔ་མ་གཏོགས་ཏེ་འབུམ་སྡེ་སྦེ་དེ་སྦེ་བཏང་ནི་གི་སྲོལ་འདི་ད་ལྟོ་ང་བཅས་ཀྱི་དགོན་སྡེ་ཁ་ལས་ཨ་ཙི་ཙི་མ་གཏོགས་ཏེ་ང་བཅས་རྫོང་གཞིས་ཚུ་ནང་ལུ་དགྱེས་རྡོར་གྱི་འབུམ་སྡེ་འདི་ཏེ་བཏང་ནི་གི་སྲོལ་ཏེ་སྔོན་མ་དར་ཁྱབ་ཅིག་མ་འགྱོ་ཟེར་ཞུ་ནི་ཨིན་ལགས། དར་ཁྱབ་མ་འགྱོ་ཟེར་ད་འབུམ་སྡེ་བཏང་ནི་འདི་མ་གཏོགས་ཅིག་ལས་གཞན་དེ་གི་རྒྱུད་སྡེ་དེ་གི་དོན་ཉམས་སུ་ལེན་ནི་སྒྲུབ་པ་རྐྱབ་ནི་སྒོམ་རྐྱབ་ནི་དེ་ཚུ་འདི་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་ད་རིས་ཏེ་ང་བཅས་ནཱ་དབང་འདུས་ཕོ་བྲང་ལུ་ཏེ་ཨ་ནི་དགྱེས་རྡོར་གྱི་ཏེ་འབུམ་སྡེ་ཏེ་ལོ་ལྟར་གནང་ནི་གི་སྲོལ་འདི་ཏེ་ད་རིས་ལས་འགོ་བཙུགས་ཏེ་གི་གནངམ་ཨིན་ཟེར་ཞུ་ནི་ཨིན་ལགས། Lum Kinley Dorji and Khenpo Tshering of the Central Monastic Body, along with their friends, offered 3 million ngultrum to the Wangdue Phodrang Rabdey as seed money. The seed money will be used to conduct the Gyedor Bumde. It is being conducted for the well-being of His Majesty the King and the royal family, and to bring peace and prosperity in the country. གསང་སྔགས་རྣལ་འབྱོར་བླ་ན་མེད་པའི་རྒྱུད་འདི་ཏེ་ང་བཅས་ཀྱིས་ཉམས་སུ་ལེན་ཏེ་ཏེ་འབུམ་སྡེ་སྦེ་དང་ཏེ་སྒྲུབ་པ་གནང་ཉམས་སུ་ལེན་པ་ཅིན་ཏེ་ང་བཅས་ཚེ་གཅིག་ལུས་གཅིག་སངས་རྒྱས་ཚུགས་པའི་གི་ཆོས་འདི་ཨ་ནི་ཏེ་རྣལ་འབྱོར་བླ་ན་མེད་པའི་རྒྱུད་འདི་འབད་ནི་འདི་གིས་དགྱེས་རྡོར་ཏེ་རྣལ་འབྱོར་བླ་ན་མེད་པའི་རྒྱུད་འབད་ནི་འདི་གིས་ཏེ་གནང་ནི་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ཁག་ཆེ་དྲགས་ཨིན་ཟེར་ཞུ་ནི་ལགས། The Bumde will end tomorrow. For Changa Dorji in Wangdue Phodrang, Karma Samten Wangda, BBS News. Trashiyangtse and Haa can now expect a decrease in the stray dog population and rabies cases. The two districts have successfully achieved 100% sterilization of free-roaming dogs. More than 1,800 free-roaming dogs were sterilized in the two districts. The sterilization campaigns were initiated under the National Accelerated Dog Population Management and Rabies Control Program. Sterilization programs were rapidly carried out in these two districts until they achieved 100% sterilization of all dogs. More than 1,000 dogs were sterilized in Trashiyangtse, of which only about 20 were pet dogs. In addition, 370 pet dogs were microchipped. In microchipping, officials register the microchip number in your pet registration card. This is to feed details of pet dogs along with the owner's information into the Central Pet Registry database with a photo of the pet dog. The sterilization campaign in Trashiyangtse started in April last year. The Desuups, along with the livestock officials, carried out the campaigns. And in Haa, close to 800 free-roaming dogs were sterilized and nearly 700 pet dogs were microchipped and registered for digital identification. The district livestock sector, in collaboration with the district administration and district Desuup coordinator, gathered more than 120 Desuups and about 20 technical staff for the campaign. The Department of Livestock started implementing Livestock Rules and Regulations 2022 to achieve 100% dog sterilization. The officials are penalizing individuals who feed stray dogs in public places and roadsides and pet owners failing to register their pet dogs. In Paro, officials from the district veterinary hospital are visiting animal shelters, villages, gewogs and town areas to advocate on the laws before they start imposing penalty. མ་རོ་ཁྱི་འདི་ད་ང་དགོ་པས་ང་དགའ་ཡི་ད་བཞག་ཡི་ཟེར་ཏེ་ག་ར་གསོ་མས་པ་ལགས། People start adopting puppies as pets as they find them cute. But as they grow old, people disown them. First, they leave the pets outside and then feed as per their convenience. In the meantime, the dogs go around looking for food. This is how dogs become stray animals, leading to increase in the population. འཐོན་ཏེ་འགྱོཝ་མས་པ་ལགས། འཐོན་འགྱོཝ་ད་ར་དེ་ལས་རོ་ཁྱི་འདི་མར་སྤྱང་ཁྱི་གུ་འགྱོཝ་མས་ཟེར་ཞུ་ནི་ལགས། The Dog Population Control Flagship Program intends to achieve 100% sterilization of free-roaming dogs, register and vaccinate all pet dogs, and control feral dogs by this year. Kinzang Lhaden, BBS News. As one of its cost-cutting measures, the Election Commission of Bhutan will discontinue issuing voter cards hereafter. Voters will now be required to bring their citizenship identity cards to the polling stations. The move is expected to reduce voters' hassle of producing more than one voter identification at the polling stations. For the upcoming National Council election, the ECB urges voters who have lost their ID cards or have not processed to process new ones immediately so as to avoid inconveniences. Likewise, those with expired ID cards have been urged to apply for new cards at the earliest. We will not continue providing new vote cards, la. But the people who are in possession of the vote cards issued earlier will still be honored. However, the vote cards that were issued long before, in maybe 2008, the vote card with the white color, that will not be honored, sir. From reporting corruption to tracking the status of complaints, the Anti-Corruption Commission has made it easier. The Commission has launched a mobile application called My ACC app. It will soon be available for iOS and Android mobile phones. Until now, to report corruption, people had to either visit the ACC office or lodge the complaint via email, WhatsApp, WeChat, website, and using postal services. According to the Deputy Chief Complaint Management Officer, there was a lack of details when it came to complaints while using the platforms. But once people start using this app, ACC officials will have detailed information about a particular complaint. After reporting a complaint, the individual will receive a registration number to check the status. The status includes qualifying for investigation or not, sharing with agencies for action and sensitization, and information enrichment. Namgay Dema for BBS News. Almost one in every two Bhutanese does not own a dwelling. This is as per the 2022 Bhutan Living Standards Survey report, which was released by the National Statistics Bureau recently. The report also states that about 54% of Bhutanese live in houses, while about 40% live in separate apartments and about 4% in shared houses or apartments. The survey reveals that more people in rural areas own homes as opposed to those in urban areas. More than 77% of total households in rural areas own homes, whereas in the urban areas, more than two-thirds, 68% of the population live in rented dwellings. Among the districts, Mongar and Dagana have the highest number of people who own homes at over 79%, whereas Thimphu has the lowest ownership of dwellings with just over 12%. The report also reveals that the average monthly house rent in the country is 6,073 ngultrum. The average monthly house rent in urban areas is 6,996 ngultrum and 3,710 in rural areas. Thimphu was found to have the highest average monthly house rent at around 9,100 ngultrum. As per the latest Bhutan Living Standards Survey report, the average monthly household expenditure for the country is at over 52,800 ngultrum. It is over 62,400 ngultrum in urban areas and about 46,000 ngultrum in rural areas. And about 42% of total households in the country have loans. Among the loans, bank loan is the most common, constituting almost 36%. About 92% of households have savings accounts. The total number of estimated households in the country is 164,331. Of that, 33% are in urban areas and 67% in rural. The average household size is four for the country, 3.8 in the urban areas and 4.1 in the rural areas. The overall sex ratio is 95 males per 100 females. The survey also found that the literacy rate among the population aged 5 and above is slightly over 70%. it is over 82% in urban areas and almost 63% are in rural. As per a news release, the Bhutan Living Standard Survey for the year 2022 was conducted in the months of April, May and June of last year. The survey involved more than 13,300 households with almost 53,000 people. Tashi Yangden, BBS News. Zhemgang has the highest poverty rate in the country, with more than 41% of its people below the poverty line. Meanwhile, Thimphu has the lowest poverty rate at less than 2%. This is according to the latest poverty analysis report released by the National Statistics Bureau. The estimated poverty line for 2022 is 6,204 ngultrum per person per month. The report reveals that more than 80,000 people in the country are living below the poverty line. The Bhutan Poverty Analysis Report states that Bhutan's poverty rate for 2022 is estimated at 12.4%. The poverty rate is derived using the poverty line, which is the minimum level of income needed to secure the necessities of life. As per the report, poverty in rural areas is more than 17%, which is significantly higher than in urban areas where it is just over 4%. Less than 1% of the population is subsistence poor, meaning they are unable to afford even the necessary food requirements. The report also found the poor households to be larger, with 5.5 individuals on average. Further, the report states that poverty rates are slightly higher in households led by a man in both urban and rural areas. The poverty rate of households led by a man in urban areas is 4.6%, while female-led households have a poverty rate of 3%. Similarly, in rural areas, families led by male and female has a poverty rate of 17.8 and 17% respectively. According to the report, poverty varies strongly with the educational attainment of the household head. Households with heads who have 12th grade or higher education saw only 1% poverty rate. But households whose head did not attend school saw a high poverty rate of nearly 19%. Meanwhile, the Gini index, which measures inequality, is 0.29% at the national level. The share of expenditure by the richest 20% of the population is four times more than that of the poorest 20%. Kinley Dem for BBS News. The country's inward remittances have dropped by more than 11% from January to August last year, compared to the same period in the previous year. According to the figures from the Royal Monetary Authority, over 4 billion ngultrum was remitted between January and August. The latest figures from the Royal Monetary Authority, or RMA, show that the trend has slowed down last year. In 2021, from January to August, RMA recorded more than 5 billion ngultrum. This indicates a drop of more than 11% last year. According to Finance Minister Namgyal Tsering, the possible reason could be because of global economic uncertainty, due to which Bhutanese living abroad might have kept the hard cash instead of remitting. However, compared to 2019, the remittance has been on the rise until 2021. Last year, as of August, the majority of inward remittances in convertible currencies were from the United States and Australia. The US dollar stood at 2.3 billion ngultrum and Australian dollars at 1.8 billion ngultrum respectively. It was followed by Singaporean dollars and Canadian dollars. As per the figures from RMA, the lowest inward remittance was in February with more than 290 million ngultrum last year. Remittance helps improve foreign exchange reserves and stabilizes the country's balance of payment. Kinzang Lhaden, BBS News. If you are a building owner and have yet to paint the roof of the building, you better speed up. The Thimphu Thromde will penalize owners and institutions beginning this month if the roofs are not painted. Thromde will impose a penalty of 50,000 ngultrum. At the moment, while most building owners have completed the painting works, some are still in the process of painting their roofs. For residential and commercial buildings, the roof should be painted green, while the government and institutional buildings' roofs will be red. According to the Thromde, the initiative is for beautification and classification. Regarding the penalty and site inspection, the In January month, we are carrying out general site inspection and observing the progress. And we review the detail. After that, the action will be taken accordingly. But there is an exception when it comes to buildings under renovation, temporary structures, single-story houses, new constructions, and those wishing to add more stories to their buildings. Thromde officials said that they have received proposals from some government and public institutions requesting for consideration. Based on their request, some are considered, like, but this case, like labor shortage, cold season, or like budget and all this cannot be entertained henceforth because this announcement was made around 5 to 6 months before. So there is adequate time to plan it and do it. It is not known how many building owners have painted their roofs, but as per a few of the roof painting service providers BBS talked to, they have painted roofs of more than 100 buildings so far. They used a spray machine and charged a minimum of 5,000 ngultrum. Tsering Deki, BBS News. People visiting Ajane in Mongar, a sacred pilgrimage site, will now have a better experience. This is because the monastery, guest houses and villages are electrified with an 80 kilowatt solar photovoltaic system which converts sunlight into electricity. Ajane is a sacred pilgrimage site which sees over 1,000 visitors every year. The solar PV system will benefit some 34 households in Ajane in Sherimung Gewog. Visitors have to walk about 6 hours from the nearest road point to reach the sacred site. Until now, without electricity, the villagers and visitors have been using firewood and lamps for cooking and lighting purpose. Till now, we have been doing all the work in the dark. Now, with the electricity, we felt like the sun has risen for us. We are deeply thankful to everyone who made this possible for us. Without electricity, we had to cook outside using firewood. It is not very good for health because of the smoke. This solar PV plant is used for lighting, cooking, heating, and also charging the electronic gadgets. Therefore, the communities of Ajane and also the pilgrimage who visit Ajane will benefit through this solar PV plant. Solar panels were installed in three areas, which will supply electricity to whole village. Such a system is the first of its kind in the country. Department of Renewable Energy and Bhutan Ecological Society implemented the project as it is located within the core zone of the Bumdeling Wildlife Sanctuary. Being a protected area, the officers constructed solar plants to reduce the impact on the forest as it does not require electric poles. Through this project, it will not only reduce the dependency on firewood and traditional lamps, but will also create employment opportunities through ecotourism in the community. The construction of the solar PV system, which started in 2021, was completed a few months ago. Bhutan for Life, Bhutan Foundation and Global Environment Facility Small Grants Program under UNDP funded the project with over 31 million ngultrum. Namgay Dema for BBS News. That's all for this week. Thank you for joining us. The Bhutan Broadcasting Service would like to invite sealed quotations from eligible firms for the supply of file server, Dell or HP rack mount server. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The State Mining Corporation Limited in Samtse invites 15 numbers of tipper or dumpers from the interested owners for carrying mine products and waste in Chunikhola Dolomite Mine at Nyonpaling, Phuentshobalri in Samtse. The registration of the tipper or dumpers, which shall be on the first come first served basis, will be opened at 9 a.m. on 11th of January 2023 and will be closed at 5 p.m. on 13th of January 2023. The expression of interest with a copy of vehicle registration certificate must be emailed at tender@smcl.bt. For more details, please contact the General Manager for Operation Division at 17244144 or 77244144 or 05365887 or 17743273. The Bhutan Telecom Limited invites e-bids from eligible firms for the supply of BT office furniture 2023. Tender documents must be submitted on 6th of February 2023 before 5 p.m. and it will be opened on 7th of February 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The College of Natural Resources in Labasa announces the sale of cattle through public auction at College of Natural Resources via sealed quotation. For more details, please log on to www.cnr.edu.bt. The Bhutan Telecom Limited invites sealed bids for the sale of vehicles that will be held at headquarter Bhutan Telecom Limited in Thimphu on as-is where-is basis. The tender documents for the auction must be submitted to the Finance and Accounts Division within 20th of January 2023 before 1 p.m. and it will be opened on the same day at 2:30 p.m. For item list and auction terms and conditions, please log on to www.bt.bt. The AB Travel will be conducting 10 days Camp Greenhorn for children aged 10 to 16 at Utpal Junior in Paro from 15th till 24th of January 2023. The activities includes public speaking, career counseling, games and sports, songs and dances, nutrition and diet, outdoor survival, interaction with renowned public figures. The fee structure is Ngultrum 600 per day per child. For more details, please call 17965350 or 17675555. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The Bhutan Broadcasting Service would like to invite sealed quotations from eligible firms for the supply of USB-C 6-in-1 multi-port adapter. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The His Majesty's Gedu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Bhutan Broadcasting Service would like to invite sealed quotations from eligible firms for the supply of file server, Dell or HP rack mount server. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The State Mining Corporation Limited in Samtse invites 15 numbers of tipper or dumpers from the interested owners for carrying mine products and waste in Junikhola Dolomite Mine at Nyonpaling, Phuentshokhang in Samtse. The registration of the tipper or dumpers, which shall be on the first come first served basis, will be opened at 9 a.m. on 11th of January 2023 and will be closed at 5 p.m. on 13th of January 2023. The expression of interest with a copy of vehicle registration certificate must be emailed at tender@smcl.bt. For more details, please contact the General Manager for Operation Division at 17244144 or 77244144 or 05365887 or 17743273. The Bhutan Telecom Limited invites e-bids from eligible firms for the supply of BT office furniture 2023. Tender documents must be submitted on 6th of February 2023 before 5 p.m. and it will be opened on 7th of February 2023 at 2 p.m. Tender documents must be submitted online and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The College of Natural Resources in Lobesa announces the sale of cattle through public auction at College of Natural Resources via sealed quotation. For more details, please log on to www.cnr.edu.bt. The Bhutan Telecom Limited invites sealed bids for the sale of vehicles that will be held at headquarter Bhutan Telecom Limited in Thimphu on actus reus basis. The tender documents for the auction must be submitted to the Finance and Accounts Division within 20th of January 2023 before 1 p.m. and it will be opened on the same day at 2:30 p.m. For item list and auction terms and conditions, please log on to www.bt.bt. The AB Travel will be conducting 10 days Camp Greenhorn for children aged 10 to 16 at Utpal Junior in Paro from 15th till 24th of January 2023. The activities includes public speaking, career counseling, games and sports, songs and dances, nutrition and diet, outdoor survival, interaction with renowned public figures. The fee structure is Ngultrum 600 per day per child. For more details, please call 17965350 or 17675555. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The Bhutan Broadcasting Service would like to invite sealed quotations from eligible firms for the supply of USB-C 6-in-1 multi-port adapter. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The His Majesty's Gedu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 00919408740 or pharmacy at 0091-927-940-1187. Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Mongar Dzongkhag is one of the biggest dzongkhags in terms of number of gewogs. It has 17 gewogs and a dungkhag. The office of the Gyaltsab and the Gyalpozhing College of Information and Technology, the Kurichhu Hydropower Plant, and the Eastern Regional Referral Hospital are all located in Mongar. The socio-economic development in the dzongkhag is progressing well, and so is the health and well-being of the people here. For latest news and updates from Mongar, follow me, Sonam Tshering, on BBS News.